བྱཱར་ལུ་ཡལ་འགྱོ་ཡི། ཆརཔ་རྐྱབ་ད་ལུ་ང་ཆརཔ་མིག་གིས་མི་མཐོང་མས་ཟེར་ང་ལུ་བློ་འགྱོད་མེད་ཟེར་སླབ་མས་ལགས། ཨ་ནི་བཟུམ་སྦེ་ད་ལས་མར་དཔེ་ལེ་ཤ་འདུག། ད་ཨ་ནི་བཟུམ་སྦེ་ཨིན་པས། ག་ཅི་ར་ཨིན་ཟེར་ཅི་རུང་ར་རང་གི་ལས་དང་འཁྲིལ་དགོ་པས་ཟེར་སླབ་པའི་ལོ་རྒྱུས་ཨིན་པས་ལགས། རང་གི་ལས་དང་འཁྲིལ་དགོ་པས་ཟེར། རང་གི་ལས་དང་མ་འཁྲིལ་བར་རང་གི་བཀོད་པའི་གི་ཚེ་ཧེ་མ་གི་རི་མོ་འདི་དང་མ་འཁྲིལ་བར་ག་དགོ་པས་འགྱོ་མི་བཏུབ་པས་ཟེར་སླབ་མས་ལགས། ད་ནཱ་ལས་མར་དཔེ་ལེ་ཤ་འདུག། ད་གཞན་མི་ཚུ་བཀོ་བཞག། དོན་དག་འདི་ད་བདུད་ཀླུ་བཙན་རྒྱལ་པོའི་གི་དཔྱལ་བ་ལུ་ཐོད་དང་མདའ་རྐྱབ་སྟེ་གི་སྦེ་འབད་དགོ་མི་འདི་བཀའ་གོང་མ་ལྷ་ལས་ཡར་ལྷ་གི་ཡུལ་ལུ་སྡོད་པའི་སྐབས་སུ་ལུ་གོང་མ་གིས་ལྷ་ལས་བསྐུལ་བསྐུལ་བའི་གི་གོང་མ་གིས་ལྷ་གི་ནང་ལས་ར་ལས་གནམ་གྱི་གི་བཀོད་ལཱ་འབདཝ་ཅིག་ཨིན་ཟེར་མས། དེ་བཏུལ་ནི་གི་བདུད་རྒྱལ་འདི་གེ་སར་རྒྱལཔོ་ཁྱོད་ལུ་བབས་ཨིན་ཟེར། ད་ཨ་ནི་གི་སྐབས་ལུ་ང་མེ་བཟའ་འབུམ་སྐྱིད་འདི་གིས་ཁས་ལེན་འབདཝ་ཨིན་ཟེར། ནམ་ཅིག་གེ་སར་རྒྱལཔོ་འདི་གིས་ཨ་ནི་བདུད་ཀླུ་བཙན་འདི་བཏུལ་བར་འོངམ་ད་ལུ་དེ་གི་ཆ་རོགས་འདི་ཨ་ནི་མེ་བཟའ་འབུམ་སྐྱིད་ང་གིས་འབད་ནི་ཨིན་ཟེར། ད་ཨ་ནི་སྦེ་ཁས་ལེན་འབདཝ་ཨིན་ཟེར། དེ་འབད་ནི་འདི་གིས་ད་ང་བདུད་ཀླུ་བཙན་རྒྱལཔོ་འདི་མགུ་སྐོར་རྐྱབ། བདུད་ཀླུ་བཙན་རྒྱལཔོ་གིས་ང་ལུ་གནམ་མེད་ས་མེད་བྱམས་པ་དང་བརྩེ་བ་ག་དེ་སྦེ་བསྐྱེད་ཟེར་ཅི་རུང་ར་ང་ཁོ་མགུ་སྐོར་རྐྱབ། དེ་ལས་ཏེ་ཁོ་གི་གསང་གཏམ་འདི་ཚུ་ག་ར་ང་ཤེས་སོངམ་ད་ལུ་ཁོ་སྲོག་ལུ་ཐུག་ཆི་ནི་ལཱ་འབདཝ་མས་ཟེར་མནོ་བསམ་བཏང་ཟེར་ཅི་རུང་ང་ལུ་འགྱོད་པ་ག་ནི་མེད་ཨིན་ཟེར། ད་འདི་ར་ང་ར་སོ་སོ་གི་ལས་ཨིན་ཟེར་མས། བུམོ་ང་ལུ་འགྱོད་པ་ག་ནི་མེད་ཨིན་ཟེར་མས། དེ་དཔེ་ཅིག་ཨིན་ཟེར་ཨིན་པས་ལགས། ད་ད་རེས་ཁྱོད་སྐུ་བ་རྒྱལ་གྱི་འོང་ཟེར། ངེ་གི་ད་ང་གི་ལག་པ་ཨི་ལགཔ་གཡསཔ་ལུ་བཤེད་མི་གི་ཏེ་དེ་ནང་གི་ཏེ་ད་ཇ་ཨིན་པས། ཨ་ནི་གསེར་མཚོ་ནང་གི་ཇ་འདྲེན་ཟེར། ལགཔ་གཡོན་མ་ལུ་བཤེད་མི་གི་དངུལ་མཚོ་ནང་གི་ཆང་། ད་ཇ་གང་ཇ་བཞེས་ཆང་གང་ཆང་བཞེས་ཟེར་མས། ལགཔ་གཡསཔ་ལུ་ཇ་ཡོད། ལགཔ་གཡསཔ་ལུ་ཇ་ཡོད། ལགཔ་གཡོན་མ་ལུ་ཆང་ཡོད་ཟེར་ཨིན་པས་ལགས། ཨ་ནི་བཞེས་ཟེར་མས། ཀོང་སྐུ་འབུམ་སྐུ་བ་རྒྱལ་གྱི་འོང་ཟེར་མས། ད་དེ་ལས་ཏེ་གེ་སར་རྒྱལ་པོ་གི་ཏེ་སྐུ་གཟུགས་ལུ་བཞེས་མི་གི་དེ་ལས་ཏེ་དགྲ་ལྷ་གི་གོ་མཚོན་སྣ་དགུ་ཟེར་འདུག། ད་ཨ་ནི་འདི་ཚུ་གི་བཤད་པ་རྐྱབ་ཞིནམ་སྦེ་ད་འདི་ཚུ་དེ་ལས་ཏེ་སྟོབས་དང་ནུས་པ་འདི་ཚུ་སྔར་ལས་ལྷག་སྦེ་ཐོན་བཅུག་ཟེར་ཨ་ནི་བཟུམ་གྱི་སྨོན་ལམ་འདི་ཚུ་བཏབ་ཨིན་མས་ལགས། ད་འདི་ཚུ་རེ་རེ་བཞིན་དུ་ཞུ་དགོཔ་མིན་འདུག། ད་དོ་རུང་མོ་གིས་ཅིག་ཞུཝ་མས། གེ་སར་རྒྱལ་པོ་ལུ། ད་གེ་སར་རྒྱལ་པོ་ནཱ་གསན་ཟེར་མས། ཐུགས་གཞན་ལུ་མ་ཡེངས་པར་ཕོ་བདུད་ཀླུ་བཙན་རྒྱལཔོ་འདི་ལུ་སྲོག་གི་ཁུ་བ་18་ཡོད་ཟེར་དེ་སྦེ་སླབ་ཨིན་པས་ཟེར་ཁོ་གིས། ད་ཨ་ནི་སྲོག་གི་ཁུ་བ་18་འདི་ད་ཡར་ལས་ཁོ་སླབ་དོ་བཟུམ་སྦེ་ལགས། ཧེ་མ་ཨ་ནི་གླིང་ཇོ་རུ་གི་སྐབས་ལུ་ཏེ་དཔྲལ་བ་ལུ་འུར་རྡོ་འཕངས་ཏེ་གི་སྦེ་ཏེ་སྲོག་གི་ཁུ་བ་18་ལས་གཅིག་མ་གཏོགས་གཅིག་ལུ་ད་ག་ར་ཨ་ནི་སྐབས་ལུ་བཅད་བཏང་ད་ལོ་ཟེར། ད་སྲོག་གི་ཁུ་བ་18་ཀྱི་གྲས་ཁ་ལས་གཅིག་ལྷག་འགྱོ་ལུས་ནུག། ད་ཨ་ནི་འདི་ཀླུ་བཙན་རྒྱལཔོ་ཁོ་ར་གིས་སླབ་དོ་བཟུམ་སྦེ་འབད་བ་ཅིན་ལུས་ཀྱི་སྟོད་དང་སྨད་ལུ་ཨ་ནི་སྦེ་ཡར་དང་མར་འགྱོ་སྡོད་པའི་གི་ལོ་རྒྱུས་འདི་ཚུ་མོ་གིས་ཆ་ཚང་སྦེ་ནཱ་ཞུཝ་ཨིན་པས། ད་ཨ་ནི་གི་སྐབས་ལུ་ནམ་སྟོད་ལུ་དེ་ལུ་ཁོ་གི་སྲོག་འདི་དེ་ལས་ཏེ་གཟུགས་ལུ་ར་གནས་ནི་ཨིན་མས་སྨོ་ཤིག་ལགས། ཏེ་དེ་གནམ་ནུབ་མོ་སྦེ་ཁོ་འདི་ནུབ་མོ་སྦེ་ཙང་ད་ཨ་ནི་སྦེ་བསད་དགོ་མས། ག་ཅི་སྨོ་ཟེར་བ་ཅིན་ཁོ་གི་སྲོག་འདི་ཏེ་ནུབ་མོ་འབདཝ་ད་ལུ་དཔྲལ་བ་ལུ་གནསཔ་ཨིན་མས་པ། ཏེ་སྨོ་གནམ་ཉིན་མ་འབད་བ་ཅིན་ལགཔ་ཨམ་ཐེ་བམ་གུ་གནས་ནི་མས་ཏེ། ཏེ་ཁོ་གི་ཨམ་ཐེ་བམ་འདི་བཟུང་ཚུགས་པས་ལགས་ཧ་ཅང་། ད་ཨ་ནི་འབད་ནི་འདི་གིས་ད་ཆ་ཚང་སྦེ་ཞུཝ་མས། ཏེ་ནམ་ཨིན་ཅི་མིན་ཅི་ར་ནམ་གྱི་སྟོད་ལུ་ར་ཁོ་མི་མ་ཚོགས་ལས་ར་ཁོ་ཨ་ནི་སྦེ་བསྒྲལ་དགོ་པས་ཟེར། དེ་མེན་པ་ཅིན་ནམ་གྱི་སྨད་ལས་ཁོ་གི་གཟུགས་འདི་ཁ་ལུ་སྲོག་ཡང་མི་གནས་པས་སེམས་ཡང་མི་གནས་པས། ད་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་མོ་གིས་ཆ་ཚང་སྦེ་དེ་ལས་ཏེ་གེ་སར་རྒྱལཔོ་ལུ་དེ་ལས་ཏེ་ཞུཝ་ཨིན་པས། ད་ཀླུ་བཙན་རྒྱལཔོ་ཁོ་ལུ་ད་ཨ་ནི་ཐོད་དང་སྤྲོད་དེ་གི་སྦེ་ད་དམ་ལུ་བཏགས་ནི་གི་དུས་ཚོད་འདི་རན་ཆི་སྨ་རེ་ཟེར། ད་ང་གིས་ཞུ་མི་གི་གླུ་འདི་ད་ཨ་ནི་གེ་སར་རྒྱལཔོ་ཁྱོད་ཀྱི་ཐུགས་ལུ་བཞག་ཟེར་ཨ་ནི་སྦེ་ཞུཝ་ད་ལུ་དེ་ལས་ཏེ་གེ་སར་རྒྱལཔོ་འདི་འཛམ་གླིང་སྤྱི་ཡི་ཉི་མ་གེ་སར་རྒྱལཔོ་འདི་དེ་ལས་གནམ་མེད་ས་མེད་ཐུགས་མཉེས་ཏེ་གི་སྦེ་འབད་ཞིནམ་ཏེ་མེ་བཟའ་འབུམ་སྐྱིད་ལུ་ཏེ་དེ་སྦེ་གསུངས་ཡི་ཟེར་ཨིན་མས་ལགས། ཡ་མེ་བཟའ་འབུམ་སྐྱིད་ཟེར། ཁྱོད་ཀྱིས་སླབ་མི་གི་བློ་འདི་བདེན་ར་བདེན་མས་ཟེར། ཁྱོད་ཀྱིས་འབད་བའི་གི་ལཱ་འདི་བདེན་ར་བདེན་མས། ཁྱོད་ལུ་དོགས་པ་སྤུ་ཙམ་ཡང་མེད་ཟེར། ཧེ་མ་ང་གླིང་ལས་འོང་མི་གི་སྐབས་ལུ་ལྷ་ཡི་ཡུལ་ལས་མར་འོང་མི་གི་སྐབས་ལུ་གོང་མ་གི་ལུང་བསྟན་ནང་དེ་སྦེ་ཡོད་ཟེར། ང་གེ་སར་རྒྱལཔོ་གིས་བཏུལ་དགོ་མི་གི་ཕྱོགས་ཀྱི་རྫོང་ཆེན་18་ཡོད་ཟེར། ཨ་ནི་ནང་ལུ་དེ་ལས་ཏེ་ངེའི་ཕྲིན་ལས་སྒྲུབ་པའི་གི་བུམོ་རེ་རེ་བུམོ་རོ་རེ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 ་ཡོད་ཟེར། ད་ཨ་ནི་མི་ལུ་ཏེ་སྨན་ཆུང་བུམོ་མ་འདྲཝ་18་ཡོད་ཟེར། དེ་ལས་ཨ་ནི་ལ་ལུ་ཅིག་ནང་ལུ་ཏེ་ཨ་ནི་ཁྱོད་བཟུམ་སྦེ་ལ་ལུ་ཅིག་ནང་ལུ་ཏེ་བུམོ་འདི་ཚུ་གིས་ང་གེ་སར་རྒྱལ་པོའི་གི་ཕྲིན་ལས་ཀྱི་གྲོགས་སྒྲུབ་ནི་གི་དོན་དུ་ལུ་རང་གི་སྲོག་ཡང་རང་གི་སྲོག་དང་དེ་ལས་ཨ་ནི་སྦེ་བརྗེ་དགོ་མི་གི་ཡོད་ཟེར་ལུང་བསྟན་འོང་ཡི་ཟེར་མས། དེ་ར་མ་ཚད་བྱང་སྟེ་ལུ་དེ་ལས་ཏེ་ལྷ་མོ་མཛེས་ལྡན་ཟེར་མི་ཡོད་ཟེར། ཨ་ནི་དེ་ལས་ཏེ་ཧོར་གྱི་གཡུས་ཁ་ལུ་ཕྲིན་ལས་སྒྲུབ་མི་ལུ་སྟོང་ཉིད་མགར་བཟའ་ཆོས་སྒྲོན་ཟེར། ཨ་ནི་གེ་སར་རྒྱལ་པོའི་གི་ཨ་རོགས་ཁ་རོགས་ད་ཕྲིན་ལས་སྒྲུབ་པའི་གི་གྲོགས་བཟའ་ཨ་ནི་འདི་ཚུ་ཡོད་ཟེར། དེ་ལས་ཏེ་བདུད་ཀྱི་ཡུལ་ལུ་ངེ་གི་ཆ་རོགས་འབད་མི་གི་བདུད་མོ་མེ་བཟའ་འབུམ་སྐྱིད་ཡོད་ཟེར་མི་གི་ལུང་བསྟན་ཡོད་མི་འདི་ལུང་བསྟན་འཁྲུལ་པ་ག་ནི་མིན་འདུག། ལུང་བསྟན་ངོ་མ་ར་ཨིན་མས་ཟེར། ད་ཁྱོད་ ལྷ་གོང་མའི་གི་ལུང་བསྟན་དང་འཁྲིལ་ཏེ་གི་སྦེ་ཕྱག་ལཱ་གནངམ་ཨིན་པས། ལཱ་འབདཝ་ཨིན་པས། ང་ཡང་དེ་དང་འཁྲིལ་ཏེ་གི་སྦེ་ལཱ་འབད་དགོ་ཟེར། ད་ང་བཅས་གཉིས་ཀྱིས་ཡུན་མ་རིངམ་པར་བདུད་ཀླུ་བཙན་འདི་བཏུལ་དགོ་ཟེར། དང་པ་ར་ང་གེ་སར་རྒྱལཔོ་འདི་རྒྱལཔོ་འབད་ཚར་བའི་ཤུལ་མ་ལུ་བདུད་ཀྱི་སྡེ་གི་གྲལ་ཁ་ལས་དང་པ་ར་ཨ་ནི་བཏུལ་དགོ་མི་འདི་ཀླུ་བཙན་རྒྱལཔོ་འདི་ཨིན་ཟེར། ད་ང་བཅས་གཉིས་ཡུན་རིང་དེ་སྦེ་སྡོད་པ་ཅིན་ལེགས་ཤོམ་མེད། ཚ་ཉེན་བཏོན་ཏེ་གི་ར་དེ་ལས་ཏེ་བདུད་ཀྱི་རིགས་འདི་ག་ར་ཆམ་ལ་ཕབ་དམ་ལ་བཏགས་ཏེ་གི་སྦེ་བོད་ཀྱི་ཆོས་ལུ་འགྱུར་བ་ཅིན་དགའ་ཟེར་གསུངས་ཞིནམ་ལས་དེ་ལས་ཏེ་དགྲ་ལྷ་གི་གོ་མཚོན་སྣ་དགུ་འདི་ཚུ་ག་ར་སྐུ་གཟུགས་ལུ་གསོལ། དེ་ལས་ཕྱག་ལུ་དེ་ལས་ཏེ་གེ་སར་རྒྱལ་པོའི་གི་གཞུ་ར་གི་འཁྱིལ་བ་ཟེར་མི་འདི་ཁ་ལུ་ཏེ་མདའ་ཆང་མདའ་གློ་ཆེ་ཁྲག་འཐུང་མ་ཟེར་མི་འདི་ཨ་ནི་བཞག་སྦེ་འབད་ཞིནམ་དེ་ལས་ཏེ་ཁོང་གཉིས་ཙང་ཙང་བཏང་སྦེ་ཏེ་ཀླུ་བཙན་རྒྱལཔོ་འདི་ཏེ་གཉིད་ལོག་སྡོདཔ་ད་ལུ་གཉིད་ཐལཝ་ད་ལུ་ཏེ་ཨ་ནི་མེ་བཟའ་འབུམ་སྐྱིད་འདི་གིས་དེ་ལས་ཏེ་གེ་སར་རྒྱལཔོ་ཏེ་ཨ་ནི་ཀཝ་གི་རྒྱབ་ཁ་ལས་སྦེ་ཙང་ཙང་ཙང་བཏང་སྟེ་ཡིབ་ཁྱི་ཅིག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 ་སྦེ་ད་ཨ་ནི་སྦེ་འགྱོཝ་ད་ལུ་དེ་ལས་ཏེ་མེ་བཟའ་འབུམ་སྐྱིད་འདི་གིས་ལམ་སྟོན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 ་སྦེ་བྱོནམ་ད་ལུ་ད་ཨའི་ཕོ་བྲང་ནང་ལྷོདཔ་ད་ལྟཝ་ད་འབད་བ་ཅིན་པ་ཀླུ་བཙན་རྒྱལཔོ་འདི་ཏེ་ལྟཝ་མིག་གིས་མ་བཟོད་བསམ་པ་བསམ་གྱིས་མི་ཁྱབ་ཟེར། མིག་ཏོ་གིས་བལྟ་རུང་བལྟ་མ་ཚུགས། ཁོ་གི་འཇིགས་སྐྲག་ཁོ་གི་བཟོ་ལྟ་འདྲོག་སི་སི་སྦེ་མནོ་བསམ་གྱིས་བཏང་རུང་དྲན་མེད་བརྒྱལ་ས་ས་རང་གི་སེམས་ཡང་འཚབ་འཚུབ་ཐལ་ཏེ་གི་སྦེ་དེ་ནང་ལུ་སེམས་ཀྱིས་རྩ་དང་པོ་ལས་མནོ་བསམ་བཏང་མི་དགོ་པའི་གི་འཇིགས་སྐྲག་དང་བཅས་པའི་གི་ཐོག་ལས་སྦེ་དེ་ལས་ཧ་སྒྲ་དང་ཧུ་སྒྲ་ཟེར་དེ་ལས་ཙག་དང་ཙིག་ཟེར་གནམ་མེད་ས་མེད་སོ་འདི་ཚུ་བསྡམས་ཨ་ནི་སྦེ་སྡོད་མི་ཅིག་འདུག་ཟེར་མི་ད་ལྟོ་ར་མཆོང་ས་ས་ད་ལྟོ་ར་བཟུང་ས་མི་ད་ག་ནོ། ཨ་ནི་སྡོདཔ་ད་ལུ་གེ་སར་རྒྱལཔོ་འདི་སངས་རྒྱས་ཀྱི་སྤྲུལ་པ་ཨིན་ཟེར་སླབ་ས་ཅི་རུང་ར་ད་ཅི་སྐད་ཟིང་པ་ཨིན་ཟེར་སླབ་མས། ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཨ་ཙ་ཡི་ཟེར་སླབ་དོ་བཟུམ་ཅིག་ཨིན་མས། ཨ་ཙ་ཡི་ཝ་ཟེར། དེ་བཟུམ་གྱི་ལས་ངན་བདུད་ཀྱི་རྔམ་ཤུགས་ཟེར། དེ་བཟུམ་གྱི་ལས་ངན་བདུད་ངོ་མ་ར་ཨིན་མས་སྨ་རེ་ཟེར། གནམ་མེད་ས་མེད་བཟོ་ལྟ་འདྲོག་པས་ཟེར་སླབ་སོང་བའི་གི་ཞག་གཉིས་ཉལ་ཐང་ངེ་ཨ་ནི་ཚུན་ཚོད་ནང་འཁོད་ལུ་དེ་ལས་འཇིགས་ཤིང་རྔམ་པའི་གི་རང་བཞིན་གནམ་མེད་ས་མེད་འདྲོག་སི་སི་ཅིག་འདུག་ཟེར། ད་དེ་ལས་ཏེ་ཨ་ནི་འདི་ཚ་ཉེན་བཏོན་ཏེ་གི་སྦེ་ཁོ་གི་དཔྱལ་བ་ལུ་ཐོག་མདའ་འདི་ཐོག་མདའ་འདི་མ་རྐྱབ་པར་རྐྱབ་སྟེ་གི་སྦེ་ཁོ་བཏུལ་མ་བཏང་བ་ཅིན་ཏེ་འཛམ་བུ་གླིང་ལུ་བདུད་དེ་བཟུམ་འདི་ལུས་སོང་པ་ཅིན་འཛམ་བུ་གླིང་ནང་ལུ་བདུད་ཨ་ནི་བཟུམ་འདི་བཞག་ད་པ་ཅིན་གཅིག་གིས་ར་ཏེ་འཛམ་བུ་གླིང་གི་ས་ཆ་འདི་སྟོངམ་སྟོན་ནི་ཨིན་པས་ཟེར། ད་ཁོ་དང་པ་ར་ཁོ་མ་བཏུལ་བ་ཅིན་ཏེ་གི་སངས་རྒྱས་དང་བྱང་ཆུབ་སེམས་དཔའ་གི་ལུང་བསྟན་བཀའ་གོང་མའི་གི་བསྟན་པའི་གི་དོན་དག་འདི་སྒྲུབ་ཚུགས་པར་ལཱ་ཁག་འོང་ནི་ཨིན་པས་ཟེར་མནོ་ཡི་ཐུགས་བཞེད་གནང་སྟེ་གི་སྦེ་འབད་ཞིནམ་ད་དེ་ལས་ཏེ་གེ་སར་རྒྱལཔོ་གིས་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཏེ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་བསྐུལ་བའི་གི་དེ་ལས་ཏེ་གླུ་ཅིག་དེ་སྦེ་བཏང་ཡི་ཟེར་མས། གླུ་ཅིག་ཏེ་ཨ་ནི་དེ་ལས་ཏེ་གཞུ་འདི་མདའ་འདི་གཞུ་འདི་ཁར་བཀལ་སྦེ་འབད་ཞིནམ་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར་མི་ད་ནཱ་ལས་མར་ལེ་ཤ་འདུག་ལགས། ད་བླ་མ་ཡི་དམ་མཁའ་འགྲོ་ཨ་ནི་འདི་ཚུ་ལུ་རེ་རེ་བཞིན་དུ་དེ་ལས་ཏེ་དམིགས་བསལ་སྦེ་ཁོ་ར་ལུ་ཁོ་ཡི་གི་དགྲ་ལྷ་དེ་ལས་ཏེ་སྟེང་ཕྱོགས་ལྷ་ཡི་དབང་པོ་ལྷ་ཡི་དམག་འཁོར་དང་བཅས་པ་དེ་ལས་འོག་ཕྱོགས་ཀླུ་ཡི་རྒྱལ་པོའི་གི་དམག་འཁོར་དང་བཅས་པ་ཨ་རིག་གི་བཙན་གྱི་དམག་འཁོར་དང་བཅས་པ་ད་མདོར་བསྡུ་བ་ཅིན་འཇིག་རྟེན་དང་འཇིག་རྟེན་ལས་འདས་པའི་གི་ལྷ་དང་སྲུང་མ་དཀར་ཕྱོགས་སྐྱོང་ཡི་གི་ལྷ་དང་སྲུང་མ་འདི་ཚུ་ལུ་དེ་ལས་ཏེ་གསོལཝ་བཏབ་ཨིན་མས་ལགས། ཁྱེད་ཆ་ཁྱབ་ལུ་མཐུ་དང་རྩལ་ཡོད་པ་ཅིན་ད་རིས་ངེ་གི་གྲོགས་ལུ་བྱོན་ཟེར། གེ་སར་རྒྱལཔོ་ང་གིས་ང་དལཝ་སྦེ་སྡོད། སྟབས་བདེ་བའི་སྐབས་ལུ་ཁྱེད་ཆ་ཁྱབ་ལུ་མཆོད་པ་ཕུལ་གསོལ་མཆོད་འདི་ཚུ་ཕུལ་སྦེ་ཨ་ནི་མ་འབད་བ་ཅིན་ང་གེ་སར་མེད་པའི་རྟགས་ཨིན་ཟེར། ང་གིས་དེ་ལུ་དེ་སྦེ་མཆོད་ཅི་ཟེར། ད་རིས་ང་ལུ་གནམ་མེད་ས་མེད་བྲེལ་འཚུབ་གནམ་མེད་ས་མེད་ག་དྲག་གནམ་མེད་ས་མེད་ཁག་ཆེ་བའི་དུས་ཚོད་ནང་ལུ་ཁྱེད་ཆ་ཁྱབ་ཀྱིས་ང་ལུ་སྐྱབས་མ་མཛད་པ་ཅིན་ཁྱེད་ཆ་ཁྱབ་སྦེ་སྲུང་མ་མེད་པའི་གི་རྟགས་ཨིན་ཟེར། ཨ་ནི་བཟུམ་སྦེ་ཏེ་ལྷ་འདི་ཚུ་ལུ་ད་ཨ་ནི་བཟུམ་སྦེ་ཞུཝ་མས། ད་ཁྱེད་སྣང་སྲིད་ལྷ་སྲིན་སྡེ་བརྒྱད་དང་ང་གླིང་གི་གེ་སར་རྒྱལཔོ་གཉིས་འདི་བསྟན་པ་དང་སེམས་ཅན་གྱི་དོན་དག་ལུ་ངོ་བོ་འདྲ་འདྲ་ཨིན་ཟེར་མས། དཀར་ཕྱོགས་འདྲེན་མི་གི་ལྕགས་ཀྱུ་ཨིན་ཟེར་མས། ང་བཅས་ཆ་ཁྱབ་ནག་ཕྱོགས་བདུད་ཀྱི་སྡེ་འདི་ཚུ་ཕར་འཇོམས་བཏང་མི་གི་བཅོམ་བཏང་མི་གི་རལ་གྲི་ཨིན་ཟེར་མས། ཁག་ཆེ་བའི་དུས་སུ་དགོ་པའི་གི་དུས་ལུ་ང་གིས་ཁྱེད་འབོ་དོ་ཟེར་མས། ད་ཆོས་སྐྱོང་སྲུང་མ་ལྷ་ཨ་ནི་ཆ་ཁྱབ་ཀྱིས་ཁྱེད་ཀྱི་ཕྲིན་ལས་སྒྲུབ་ནི་འདི་ལུ་མ་ཡེངས་སྨ་རེ་ཟེར། ད་ལྷ་འདི་ཚུ་ཁཝ་བབས་དོ་བཟུམ་སྦེ་བསྟན་ནས་ལྷ་ཡི་གི་དམག་འདི་ཚུ་ཁཝ་བབས་དོ་བཟུམ་སྦེ་བབས་ཤིག་ཟེར། དེ་ལས་ཏེ་ལྷ་ཡི་གི་བུ་ཆུང་འདི་ཚུ་བར་ན་ཀོ་ལུ་བུ་ཡུག་ཁཝ་འཚུབ་སྟེ་འཚུབ་ཤིག་ཟེར། དེ་ལས་ལྷ་ཆེ་ཆུང་མེད་པར་རང་རང་སོ་སོ་གི་ས་གོ་ནང་ལས་ལྷ་ཡི་དམག་འདི་ཚུ་བྱོན་ཤིག་ཟེར་ཨ་ནི་ཚུ་ལུ་མས་ལགས། དྲག་པོའི་ཐོག་གིས་ཡར་ཡར་མཛོད་ཟེར། ཆོས་སྐྱོང་ཟེར་ར་འཚུབ་འཚུབ་མཛོད་ཟེར། མཁའ་འགྲོ་དགྱེས་ཆུ་ལྡིང་ལྡིང་མཛོད་ཟེར། ད་ཕ་འདྲེ་ཀླུ་བཙན་རྒྱལ་པོ་འདི་རྐྱེན་ངན་གྲོགས་དང་འཕྲད་པར་ཤོག་ཟེར། ད་ཀླུ་བཙན་རྒྱལཔོ་འདི་ད་རེས་ལས་སྡོད་པའི་གི་དུས་མིན་འདུག། ད་ཨ་ནི་གེ་སར་རྒྱལཔོ་ངེ་གི་མཐུ་དང་ནུས་པ་དང་ཁྱེད་ཆོས་སྐྱོང་སྲུང་མའི་གི་ཕྲིན་ལས་གཅིག་ཁར་སྦེ་ད་ཀླུ་བཙན་རྒྱལཔོ་འདི་ད་ ད་གནས་སྐབས་ཅིག་ཁོ་ར་གི་ལས་ངན་པའི་དབང་གིས་སྦེ་ཨ་ནི་སྦེ་ཤ་ཟ་ཁྲག་འཐུང་སེམས་ཅན་ལུ་སྡུག་བཅོས་ཏེ་གི་སྦེ་ཁོ་ར་གནམ་མེད་ས་མེད་ངན་སྡིག་པའི་གི་ལཱ་བསགས་ཏེ་གི་སྦེ་སྐྱེ་བ་ཕྱི་མ་ཡང་དམྱལ་བ་ལས་ཡར་ལོང་མེདཔ་འགྱོ་ནི་ཨིན་པས་ཟེར། ད་རེས་ལས་ཁོ་ཡང་ད་རྐྱེན་ངན་པ་གྲོགས་དང་འཕྲད་དེ་གི་སྦེ་ཐེངས་མ་ཅིག་ཁོ་རའི་གི་སྲོག་འདི་བཏང་དགོ་ཟེར་ཅི་རུང་ར་ཨ་ནི་སྲོག་དང་བྲལ་ངང་ལས་དེ་ལས་འདི་རྐྱེན་ངན་པ་འདི་ཚུ་རྐྱེན་བཟང་པོ་ལུ་ཤར་ཏེ་གི་སྦེ་ད་ཨ་ནི་གི་ལེགས་ཤོམ་སྦེ་འགྱོ་བཅུག་ཅིག་ཟེར་མི་གི་སྨོན་ལམ། ཁོ་རའི་ལས་ངན་སྤང་བར་ཤོག་ཟེར། ཁོ་ར་ནང་ཁོ་རའི་གི་ལས་ངན་པ་འདི་ཚུ་སྤང་བཅུག་ཅིག་ཟེར། དེ་ལས་ཚེ་འཕོས་མ་ཐག་ཏུ་དག་པའི་གི་ལམ་སྣ་འདི་ཚུ་ཁོ་གིས་ཟིན་བཅུག་ཅིག་ཟེར། ཏེ་ལས་ངན་པའི་ཀླུ་བཙན་ཨ་ནི་གི་ཀླུ་བཙན་རྒྱལཔོ་འདི་བདུད་ཀྱི་ཁྱིམ་ཤ་རུ་གནམ་རྫོང་དང་དེ་ལས་འདི་བདུད་ཀྱི་ཏེ་བང་མཛོད་དེ་ལས་འདི་ཨ་ནི་དེ་ལས་འདི་ལུ་ཁོ་ར་གི་སེམས་ཆགས་སི་གི་དེ་ལས་འདི་བདུད་མོ་མེ་བཟའ་འབུམ་སྐྱིད་གསུམ་ད་ཨ་ནི་སེམས་ཨ་ནི་གསུམ་སེམས་མ་ཆགས་པར་ཏེ་ཁྱོད་ར་གིས་ཁྱོད་རའི་ལམ་འཚོལ་འགྱོ་བ་ཅིན་ད་རེས་ཁྱོད་ཀྱི་ལམ་སྣ་འདྲེན་མི་འདི་གེ་སར་རྒྱལཔོ་ང་ཨིན། ཁྱོད་ཀྱིས་ང་ཁྱོད་ཀྱི་བསད་མི་ཤན་པ་བཟུམ་སྦེ་མཐོང་སྡོད་པས། ང་ཁྱོད་ཀྱི་བསད་མི་གི་ཤན་པ་མེན་པར་ང་ཁྱོད་འདྲེན་མི་གི་བླ་མ་ཨིན་གསུངས་མས། ད་ཁྱོད་ར་མནོ་བསམ་བཏང་ཤེས་པ་ཅིན་ཟེར་ཏེ་ཀླུ་བཙན་རྒྱལཔོ་འདི་ལུ་ཁྱོད་ཀྱིས་ཁྱོད་ར་གི་སྡོད་སའི་གི་ཁྱིམ་ཁྱོད་ར་གི་ཕོ་བྲང་ཤ་རུ་གནམ་རྫོང་འདི་དེ་ལས་ཁྱོད་ར་གི་ཁྱིམ་ནང་ཡོད་མི་གི་བང་མཛོད་སེམས་ཆགས་སི་གི་ཨ་ནི་མེ་བཟའ་འབུམ་སྐྱིད་གསུམ་ལུ་ཆགས་པ་དང་ཞེན་ཆགས་མ་སྐྱེ་བ་ཅིན་ང་ཁྱོད་བདུད་ཀླུ་བཙན་རྒྱལཔོ་འདི་ཐར་པའི་ལམ་དུ་འདྲེན་མི་གི་སྐལ་བ་འདི་ང་གེ་སར་རྒྱལཔོ་ལུ་ཡོད་སྨ་རེ་ཟེར། དེ་ལས་ཁྱོད་ར་གི་བློན་པོ་ག་དར་ཆོས་ཉིད་ཟེར་མི་འདི་གིས་གཅིག། དེ་ལས་ཁྱོད་ར་གི་རྟ་ཡོད་ན་མེད་ན་བདུད་རྟ་ནཱ་ལ་ཧུབ་ཤིན་ཟེར་མི་འདི་གིས་གཉིས། དེ་ལས་ཁྱོད་ར་གི་འོག་ལས་མར་གྱི་བདུད་ཀྱི་ཁྱོད་ར་གི་བློན་པོ་ཨིན་རུང་ག་ཅི་ཨིན་རུང་ཨ་ནི་སྦེ་གི་བདུད་ཀྱི་བུ་ཚུ་དང་བུམོ་ཨ་ནི་གསུམ་ལུ་ཆགས་པ་དང་ཞེན་པ་སྐྱེ་མ་འབད་བ་ཅིན་ཁྱོད་ཐར་པའི་ལམ་ལུ་འདྲེན་མི་གི་སྐལ་བ་འདི་གེ་སར་རྒྱལཔོ་ང་ལུ་ཡོད་ཟེར། དེ་ཚུ་ཞེན་ཆགས་འབད་སྡོད་པ་ཅིན་ཏེ་ལཱ་ཁག་འོང་ཟེར་སླབ་མས། ད་མདོར་བསྡུ་བ་ཅིན་ད་ཁྱོད་ར་ཁྱོད་ར་གི་གཉེན་ཉེཝ་རྟ་སྟོབས་འཆམ་མཐུན་བསམ་ས་གཞི་སྡོད་སའི་གི་ཨ་ནི་འདི་ཚུ་ལུ་ཆགས་པ་དང་ཞེན་ཆགས་མ་སྐྱེ་བར་དེ་ལས་འབད་བ་ཅིན་ང་གིས་ཁྱོད་ཐར་པའི་ལམ་ལུ་འདྲེན་ཚུགས་ཟེར་མས། དེ་མེན་ད་ལྟོ་ཚུན་ཚོད་ཁྱོད་ར་གིས་སེམས་ཅན་བསད་ཤ་ཟ་ཁྲག་འཐུང་གང་མེད་གོང་མེད་སྦེ་ཨ་ནི་སྡོད་དེ་གི་ལས་ངན་འདུག་ས། དོ་རུང་ཨ་ནི་བཟུམ་ལུ་ཞེན་ཆགས་སྐྱེ་སྡོད་པ་ཅིན་འགྱོ་ས་དམྱལ་བ་མ་གཏོགས་གཞན་ཁར་མེད་ཟེར། ད་ཨ་ནི་ཚུ་ལུ་ཆགས་པ་མ་སྐྱེ་ཟེར་སླབ་མས། ད་ཁྱོད་ཨ་ནི་བྱང་གི་བདུད་ཀླུ་བཙན་རྒྱལཔོ་འདི་འདྲེན་པའི་གི་སྐལ་བ་འདི་གེ་སར་རྒྱལཔོ་ང་ལུ་ཡོད་སྨ་རེ་ཟེར། ད་ཁྱོད་ར་གི་རང་ལུས་ཉོན་མོངས་པའི་གི་གཞི་རང་གི་སེམས་དུག་ལྔ་གི་རྩ་བ་ད་ཨ་ནི་དེ་ལས་རེ་བ་དང་དོགས་པ་སྐྱེ་སའི་གི་བདུད་ཀྱི་སོ་པ་ཁྱིམ་ཨ་ནི་གསུམ་འདི་ལུ་ཞེན་ཆགས་མ་འབད་ཟེར། ཨ་ནི་ཞེན་ཆགས་མ་འབད་བར་ཁྱོད་ར་གི་སེམས་ཞེན་ཆགས་སྤང་ཟེར་ལོ་རྒྱུས་ཨིན་པས། ད་ཨ་ནི་སྦེ་འབད་ཞིནམ་ད་དེ་ལས་ཏེ་གེ་སར་རྒྱལཔོ་འདི་གིས་ཏེ་ཁོ་རའི་གི་གཞུ་འདི་གིས་བཤད་པ་ཅིག་རྐྱབ་མས། ད་ཨ་ནི་སྐྱེས་པ་དཔའ་བོ་འདི་ཚུ་གི་ཏེ་དང་ཕུ་གི་ལུགས་སྲོལ་ཨིན་པས། དེ་ཚུ་ལུ་མ་གོ་བས། ད་དེ་ལས་ཁོ་རའི་གི་མདའ་འདི་ལུ་དེ་ལས་བཀའ་གནངམ་ཨིན་པས། ཡ་ངེ་གི་ཕྱག་མདའ་བློ་ཅན་ཁྲག་འཐུང་ཟེར་སླབ་མས། ཁྱོད་ནཱ་ཉན་སྨ་རེ་ཟེར་མས། ཁྱོད་ལྷ་གི་མདའ་འབད་ནི་འདི་གིས་མི་གི་སྐད་གོ་ཟེར་མས། ཁྱོད་ཀྱི་མདའ་འབད་མི་གི་སྐད་གོ་ཟེར་མས། ང་ཡང་ལྷ་འབད་ནི་འདི་གིས་མདའ་གི་སྐད་གོ་ཟེར་མས། ད་ད་རེས་མདའ་ཁྱོད་ཀྱིས་ཟ་ས་ཟུག་ས་འབད་ནི་མི་འོང་ཟེར། ད་རེས་ཁྱོད་ཀྱིས་ཕོག་དགོ་ས་ཕོག་དགོ་སྨ་རེ་ཟེར། བཅག་དགོ་ས་བཅག་དགོ། བཀྲུམ་དགོ་ས་བཀྲུམ་དགོ་སྨ་རེ་ཟེར་སླབ་པའི་ལོ་རྒྱུས་མས། ཕོ་བྲང་ཀླུ་བཙན་རྒྱལཔོ་འདི་གི་དཔྱལ་བ་གི་ཡ་ཐེ་ལུ་ཨ་ནི་ནང་ལུ་དཔྱལ་བ་གི་སྦུག་ལས་ར་འོད་ཟེར་མེ་ལོང་ཙམ་ཅིག་ཡོད་ཟེར། ཨ་ནི་གི་ནང་ན་ལུ་ས་གོ་བཟུམ་སྦེ་ང་བཅས་ལུ་སེ་གོ་རྟ་གི་མཇུག་མ་ཙམ་ཅིག་ཡོད་ཟེར། ཨ་ནི་མདའ་ཁྱོད་ཀྱིས་ཨ་ནི་ནང་ལས་ཕར་ལུ་འཛུལ་འགྱོ་དགོ་སྨ་རེ་ཟེར་སླབ་མས། ཨ་ནི་གི་སྦུག་ལུ་ཕར་འགྱོཝ་ད་ལུ་ཁོ་གི་སྲོག་གི་ཁུ་བ་ཙམ་འདི་དམར་ཚད་ཚད་ཙམ་ཅིག་སྦེ་ཨ་ནེམ་ཅིག་ཡོད་ཟེར། ཨ་ནི་ད་ལུ་ཨ་ནི་ཁ་ལུ་ཐིག་ཕབ་སྟེ་འབག་དགོ་སྨ་རེ་ཟེར། ཕར་ཚུར་སྲོག་གང་ར་ཟུག་ཡར་སོང་རུང་མི་བཏུབ་ཟེར། ཨ་ནི་འདི་ནི་ཕར་ཟུག་ཡར་མ་སོང་སྨ་རེ་ལྷ་མདའ་ཁྱོད་ཀྱིས་ཟེར་སླབ་མས་ལགས། ད་དེ་ལས་མདའ་འདི་ལུ་སླབ་མས། མདའ་འདི་ལུ་དེ་ལས་འདི་མདའ་གི་མདེའུ་མར་ལས་ང་བཅས་བཟུམ་སྦེ་མདའ་ཆ་བཟུམ་འདི་ལུ་ཨ་ནི་ཁྱོད་ཁྲག་འདི་ལས་ཨིན་པས། ཁྱོད་རུ་ཏོ་ལུ་དགའ་ཟེར་སླབ་མས། ཁྱོད་རུ་དགའ་མ་ཟེར་མདའ་ལུ་ཆགས་པའི་གི་ལྷ་ཨིན་མས། ད་མདའ་ལུ་ཡང་ཏེ་ལྷ་ཁོ་འདི་དགྲ་ལྷ་ཚུ་ཁོ་ཡོད་དོ་མས། ཨ་ནི་འབད་ནི་འདི་གིས་གསོད་རུང་ཁྲག་འདི་རུ་ཏོ་དགའ་ཟེར་མས། ཨ་ནི་རུ་ཏོ་དགའ་མི་འདི་གིས་རུ་ཏོ་གིས་སོང་ཞིནམ་ལས་རུ་ཏོ་འདི་ཚུ་ཧང་འགྱུར་མེད་པར་བཅག་བཀྲུམ་བཏང་ཟེར་སླབ་མས་ལགས། དེ་ལས་འདི་ཚ་ཡི་ཚ་ཉུ་ཤ་དགའ་མ་ཟེར་ཏེ་མདའ་གི་འདི་མཇུག་འདི་དེ་ལས་འདི་ཚ་གི་མདའ་ར་ཨིན་དོ་མས། ཨ་ནི་འབདཝ་ད་ལུ་འདི་ནང་ཡོད་མི་འདི་ཤ་ལུ་དགའ་ཟེར་མས། ཤ་ལུ་དགའ་མི་གིས་ཤ་གིས་སོང་ཞིནམ་ལས་བདུད་ཀླུ་བཙན་གྱི་ཤ་ལྷག་འགྱུར་མེད་པར་ཟ་བཏང་ཟེར་མས། ཐ་མ་དེ་བཏང་ཟེར་སླབ་མས་ལགས། དེ་ལས་འདི་མདའ་ཁ་ལུ་ཏེ་ག་ཏེ་ཅིག་ཁ་ལུ་ཚལ་ཅིག་བཏང་དོ་སྨོ་ལགས། ཨ་ནི་ཚལ་གྱི་ལྷ་འདི་ཚི་ལུ་ལུ་དགའ་ཟེར་སླབ་མས། ཚི་ལུ་ལུ་དགའ་མི་ཁྱོད་ཀྱིས་བདུད་ཀླུ་བཙན་གྱི་ཚི་ལུ་གིས་འཇུ་སྟེ་གི་སྦེ་བདུད་ཀླུ་བཙན་གྱི་ཚི་ལུ་དེ་ལྷག་འགྱུར་མེད་པར་ཟ་བཏང་མིད་བཏང་ཟེར་སླབ་མས་ལགས། དེ་ལས་ཏེ་མདའ་གི་སྒྲོ་རྐྱངམ་པོ་ཁྱོད་རླུང་ལུ་དགའ་ཟེར་མས། རླུང་དགའ་མ་ཟེར་མས། རླུང་ལུ་དགའ་བའི་རྒྱུ་མཚན་གྱིས་རླུང་འདི་སོང་ཞིནམ་ལས་བདུད་ཀླུ་བཙན་གྱི་འབྱུང་བ་རླུང་འདི་ཚུ་དབུགས་ཀྱི་ལྷག་འཕྲོ་ར་མེདཔ་སྦེ་བཟོ་བཏང་ཟེར་སླབ་མས། དེ་ལས་ཏེ་མདའ་གི་ལྟོང་དམརཔོ་ཁྱོད་ཁྲག་ལུ་དགའ་ཟེར་མས། ཁྲག་ལུ་དགའ་མི་འདི་གིས་ཁྲག་གིས་འགྱུར་ཞིནམ་ལས་བདུད་ཀླུ་བཙན་གྱི་ཁྲག་སྦེ་གནམ་ལུ་གཏོར་ཏེ་གི་སྦེ་ཁྲག་ལྷག་འཕྲོ་ར་མེདཔ་བཟོ་བཏང་སྨ་རེ་ཟེར། མདོར་བསྡུ་བ་ཅིན་ད་ཨ་ནི་མདའ་ལུ་ཡང་ཏེ་དགྲ་ལྷ་འདི་ཚུ་ཁོང་ནི་འདི་གིས་ཨ་ནི་རེ་རེ་བཞིན་དུ་ཁྲག་དགའ་མི་གིས་ཁྲག་ར་འཐུང་ཟེར་མས། རུ་ཏོ་དགའ་མི་གིས་རུ་ཏོ་ར་བཅག་ཟེར་མས། རྐང་དགའ་མི་གིས་རྐང་ར་འཇིབ་ཟེར་སླབ་མས། ཚི་ལུ་དགའ་མི་གིས་ཚི་ལུ་ར་ཟ་ཟེར་སླབ་མས། དེ་ལས་དེ་བཟུམ་སྦེ་རླུང་ལུ་དགའ་མི་གིས་བདུད་ཀླུ་བཙན་གྱི་དབུགས་ཀྱི་རྒྱུ་བ་རླུང་འདི་ར་བཟུང་ཟ་ཟེར། ཨ་ནི་བཟུམ་སྦེ་ཁྲག་དགའ་མི་གིས་ཁྲག་ར་འཐུང་ཟེར། བདུད་ཀླུ་བཙན་གྱི་རྣམ་ཤེས་འདི་ཡར་འདྲེན་ནི་འདི་གེ་སར་རྒྱལཔོ་ང་ལུ་ཡོད། དེ་ལས་ཤ་ཁྲག་གི་ཕུང་པོ་འདི་ཨ་ནི་ཁོ་གི་མདའ་ལུ་ཁོ་གི་ཨ་ནི་ཆོས་སྐྱོང་སྲུང་མ་ཁྱེད་ཆ་ཁྱབ་ཀྱིས་བཀལཝ་ཨིན་ཟེར་ཨིན་པས་ལགས། ཨ་ནི་འབདཝ་ད་ལུ་རྣམ་ཤེས་བདུད་མེདཔ་སྦེ་ཡར་འདྲེན་བཏང་། ཁོ་གི་ལྷག་འཕྲོ་འདི་ཕུང་པོ་འདི་ཚུ་ལྷག་འཕྲོ་ར་མེད་པར་བསྲེག་བཏང་དགོ་ཟེར་སླབ་པའི་ལོ་རྒྱུས་མས་ལགས། ཨ་ནི་འབདཝ་ད་ཕོ་བྲང་ཀླུ་བཙན་རྒྱལཔོ་འདི་ནང་སེམས་ཀྱི་མར་མེ་གསོད་ལ་ཤོག་ཟེར། ད་ཨ་ནི་ཕྱི་གི་ཤ་ཁྲག་གི་ཕུང་པོ་ཅིག་ལས་ལྷག་འཕྲོ་ར་མེདཔ་བཟོ་ཞིནམ་ལས་ནང་གི་སེམས་ཀྱི་དེ་གི་དེ་དཀར་མེ་བཟུམ་ཅིག་ལུ་དཔེ་བཞག་མས། ཨ་ནི་དེ་ལྷག་འཕྲོ་ར་མེད་པར་བསྲེག་བཏང་ཟེར། ད་འདི་ལུ་དེ་ལས་ཏེ་གེ་སར་རྒྱལཔོ་གིས་བཀའ་གནངམ་མས། ཕྱིའི་བློ་ཡི་སྒང་རྩ་ཆོད་པར་ཤོག། ནང་ན་གི་བློ་ཁྱིམ་ཨ་ནི་འདི་ཚུ་གི་ལྷག་འཕྲོ་ར་མེད་པར་བཏོག་བཏང་བར་ཤོག་ཟེར་སླབ་མས་ལགས། བར་ན་ཁོ་གི་རུས་པ་གི་རུས་གསེབ་འདི་ཚུ་ལྷག་འཕྲོ་ར་མེད་པར་བཤིག་པར་ཤོག་ཟེར། རྣམ་ཤེས་མཐོ་རིས་ཐར་ལམ་དྲོངས་ཟེར། ད་ཨ་ནི་ཤ་ཁྲག་ཕུང་པོ་འདི་ཐལ་བར་བརླག་སོངམ་ད་ལུ་རྣམ་ཤེས་འདི་ཚུ་ཐར་པའི་ལམ་ལུ་དྲངས་པར་ཤོག་ཟེར། ཏེ་ཨ་ནི་སྦེ་བཏངམ་ད་ལུ་ཏེ་ཨ་ནི་གི་སྐབས་ལུ་དེ་ལས་ཏེ་བདུད་གསུངས་ཞིནམ་ལས་དེ་ལས་ཏེ་གེ་སར་རྒྱལཔོ་གིས་ཨ་ནི་སྦེ་ལྷ་བུ་ཀླུ་བཀོད་ཆོས་སྐྱོང་སྲུང་མ་འདི་ཚུ་རྒྱབ་འཚོལ་སྦེ་དེ་ལས་ཏེ་ཁོ་ར་གིས་སྨོན་ལམ་བཏབ་སྟེ་གི་སྦེ་ཡ་ད་སངས་རྒྱས་ཀྱི་བསྟན་པ་སེམས་ཅན་གྱི་བདེ་སྐྱིད་འབྱུང་ནི་གི་དོན་དག་ལུ་ང་ཐེངས་མ་གཅིག་སྦེ་ར་བདུད་ཀླུ་བཙན་འདི་བསྒྲལ་བར་ཤོག་ཅིག་ཟེར་མི་སྨོན་ལམ་དང་གཅིག་ཁར་སྦེ་ཁོ་ར་གི་ཕྱག་མདའ་བློ་ཆེན་ཁྲག་འཐུང་ཟེར་མི་འདི་གཞུང་པོ་ར་རྒྱུད་འདི་ཁར་བཀལ་ཏེ་གི་སྦེ་ནཱ་ལས་ཕར་བཏང་བྱིནམ་ད་ལུ་ཏེ་མདའ་འདི་གི་འུར་སྒྲ་བར་ན་གི་ཁམས་ལས་གློག་འཁྱུག་དོ་བཟུམ་སྦེ་དེ་ལས་ཏེ་འབྲུག་གི་སྐད་རྐྱབ་དོ་བཟུམ་སྦེ་འུར་སྒྲ་དང་བཅས་པ་སྦེ་མདའ་ཁ་ལས་མེ་འབར་ཏེ་གི་སྦེ་ནཱ་ལས་ཕར་འགྱོཝ་ད་ལུ་བདུད་ཀླུ་བཙན་འདི་ཏེ་མེ་ཐལ་སྡོད་སྡོདཔ་འབད་ནི་འདི་གིས་ཁོ་གི་དཔྱལཝ་གི་སྦུག་ཕྲང་སྟེ་ར་མདའ་འདི་གིས་ར་ར་རེ་རེ་དེ་ལས་ཏེ་ཟུག་ཟེར་ཐིག་གང་ར་ཕར་མ་ཟུག་པར་སྦེ་ཨ་ནི་གི་བདུད་ཀླུ་བཙན་གྱི་དཔྱལཝ་གི་སྦུག་ལུ་ཐད་རི་བ་རི་ཕོག་སྟེ་གི་སྦེ་འབད་ཞིནམ་ད་དེ་ལས་ཏེ་བདུད་ཀླུ་བཙན་འདི་དེ་ནང་ལུ་དེ་ལས་ཏེ་མེ་མ་ཚུགས་ལས་ར་དེ་ལས་ཏེ་ཡར་དེ་ནང་ལུ་འགྱེལ་སོ་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་དེ་ལས་ཏེ་ཁོ་འཚོ་བའི་སྒང་ལས་ཏེ་དཔྱལ་བ་ལུ་མདའ་འདི་ཕོག་ཅི་སྦེ་དེ་ལས་ཁོ་ཤི་མ་ཤི་ཅིག་སྦེ་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་ཡར་ལོང་མ་ཐལ། དེ་ལས་ཏེ་ཨ་ནི་སྦེ་སྲོག་འདི་མ་ཤི་ཅིག་སྦེ་ད་ཨ་ནི་སྦེ་སྡོདཔ་ད་ལུ་ད་ཀླུ་བཙན་རྒྱལཔོ་འདི་ཏེ་ང་བཅས་ར་དེ་ལས་ཏེ་ཤི་རནམ་ད་ལུ་ཨ་ནི་ང་བཅས་ར་གི་ད་རུང་བར་དོ་ཐོས་གྲོལ་འདི་ཚུ་ཤེས་ཆོས་བཤད་འདི་ཚུ་འབདཝ་ད་ལུ་སླབ་ནི་འདུག་མེན་ན་སྨོ་ལགས། བླམ་སློབ་དཔོན་འདི་ཚུ་གིས་ང་གིས་ལོག་ཅི་ར་ཞུ་ཡི་ལགས། ཨ་ནི་དཔེ་ཆ་ནང་གསུངས་ཏེ་འདུག་པ་ལགས། ཤི་རན་པའི་སྒང་ལས་བསམ་པ་ངན་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་སྤང་དགོ་ཟེར། དེ་ལས་འདི་དང་བསྟུན་ཏེ་སྦེ་གི་ཧེ་མ་རང་དང་མ་འཆམ་མི་གི་མི་དང་རང་གི་ཕམ་སྤུན་ཆ་བཟུམ་དང་གཅིག་ཁར་ཁ་སླབ་མི་དེ་ནང་སེ་སྐོར་ལས་ཨ་ནི་གཅིག་གིས་གཅིག་ལུ་ཁོང་ཁྲོ་དེ་ལས་གཅིག་གིས་གཅིག་ལུ་འཁོན་འཛིན་ཨ་ནི་ཡོད་མི་འདི་ཚུ་བཤགས་པ་འབད་འབད་ག་ནི་མེདཔ་འབད་དེ་སྦེ་ཤི་དགོ་ཟེར། ག་དེམ་ཅིག་སྦེ་ཏེ་ཨ་ནི་རང་ལུ་དེ་ལས་དམ་ཚིག་ཉམས་ཉམས་དེ་ལས་རང་དང་གཅིག་ཁར་ལུ་ཙིགཔ་ཨ་ནི་འཁོན་འཛིན་ཡོད་མི་ཨ་ནི་འདི་ཚུ་བཟུམ་ཅིག་འབད་བ་ཅིན་ཏེ་བཤགས་པ་ཕུལ་ཏེ་འབད་མ་ཚུགས་པ་ཅིན་ཤི་རནམ་ད་མི་འདི་གི་གདོང་ཁར་ཐོན་ནི་མི་འོང་ཟེར། ད་ཨ་ནི་གདོང་ཁར་ཐོན་མི་ང་ལས་མི་འདི་དེ་མཐོངམ་ད་ཙིགཔ་ཟ་སྦེ་དེ་ལས་ཏེ་ཁོ་ཤི་རནམ་ད་ལུ་ཁོ་སེམས་ཞེ་སྡང་ཁོང་ཁྲོ་ང་རྒྱལ་གྱི་ཐོག་ལུ་ཤི་ང་ལས་དེ་གི་རྐྱེན་འབད་དེ་གིས་སྦེ་ཁོ་ཡང་ཏེ་ལུས་རྟེན་ལེགས་ཤོམ་ལེན་འགྱོ་ནི་དེ་གི་རྐྱེན་གྱིས་སྦེ་ངན་སོང་གསུམ་ལུ་སྐྱེ་དགོཔ་གི་ཤརཝ་མས་པ། ད་ཨ་ནི་འབད་ནི་འདི་གིས་ཤི་རནམ་ད་ལུ་དགེ་བ་གི་སེམས་འདི་གནམ་མེད་ས་མེད་ཁག་ཆེ་ཟེར། ཉམས་ལེན་གཞན་དང་གཞན་འབད་མ་ཚུགས་ཚུགས་ཅི་རུང་ར་ཤིཝ་ད་གི་སེམས་འདི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གི་ཐོག་ལུ་ཤི་བཅུག་ནི་མི་འོང་ཟེར། རང་འབད་རུང་དེ་སྦེ་ཤི་ནི་མི་འོང་། རང་གི་ལྟ་སྟོབས་གཉེན་ཉེ་ག་ཅི་ར་འབད་ཚུགས་ཅི་རུང་ར་དེ་སྦེ་ཤི་བཅུག་ནི་མི་འོང་ཟེར། ཨ་ནི་ཤི་རནམ་ད་གི་མི་འདི་གི་སེམས་འདི་ག་དེ་དྲག་དྲག་དགེ་བ་ལུ་བསྐུལ་ཏེ་གིས་སྦེ་ཤི་བཅུག་དགོ་ཟེར། དེ་ལས་དགེ་བ་ལུ་བསྐུལ་འབད་མ་ཚུགས་ཅི་རུང་ར་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གི་ཐོག་ལུ་འདི་རྩ་དང་པོ་ལས་ཤི་བཅུག་ནི་མི་འོང་ཟེར། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཀླུ་བཙན་རྒྱལཔོ་འདི་ཏེ་ད་གནས་སྐབས་ཅིག་སྦེ་ཨ་ནི་སྦེ་སྡོད་པས། ཏེ་ཁོ་ར་ནཱ་ཏེ་ཤི་རནམ་ད་ལུ་ཏེ་ཁོ་ར་དེ་ལས་ཏེ་ཨ་ནི་སྲོག་འདི་ཚུ་རིམ་པ་བཞིན་དུ་བཅད། དབང་ཐང་རླུང་རྟ་འདི་ཚུ་མར་ཉམས་འགྱོ། དེ་ལས་ཏེ་ཁོ་བཏུལ་ནི་གི་དོན་དག་ལུ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཏེ་ཁོ་ལུ་གནམ་མེད་ས་མེད་འཕྲིན་ལས་མཛད་མཛདཔ་འབད་ནི་འདི་གིས་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་བརྩེ་བ་སྙིང་རྗེ་གི་འཕྲིན་ལས་འདི་ཁོ་ལུ་འཇུག་སྟེ་གིས་སྦེ་ཁོ་ཡང་ནཱ་ཏེ་ཤི་རནམ་ད་ལུ་ཏེ་རོགས་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་འདི་ཚུ་མར་ཉུང་སུ་ཉུང་སུ་ཡར་སོ་ཡི་ཟེར་མས། དེ་ར་མ་ཚད་ཁོ་ཤི་རནམ་ད་ལུ་ཏེ་གེ་སར་འདི་ལུ་ཏེ་ཁོ་རའི་ནང་ན་ལས་ཏེ་དད་པ་ཅིག་འོང་ཡི་ཟེར་ཨིན་མས་པ་ལགས། བློ་གི་ཆུང་ཀུ་ཅིག་སྐྱེས་ཏེ། ད་ཨ་ནི་འབད་ནི་འདི་གིས་ཁོ་ཤི་མ་ཤི་ཅིག་གི་མཚམས་ལུ་ དེ་ལས་ཏེ་ཁོ་བདུད་ཀླུ་བཙན་ཟེར་མི་འདི་ཏེ་སྟོབས་དང་ནུས་པ་འདི་ཏེ་རྒོད་ར་མེན་མས། ད་ཨ་ནི་སྦེ་བལྟཝ་ད་ལུ་ཏེ་ཁོ་གི་དཔྱལ་བ་ལུ་བཅའ་མི་གི་མདའ་འདི་གེ་སར་རྒྱལཔོ་འདི་སྦེ། དེ་ལས་གེ་སར་རྒྱལཔོ་འདི་དེ་ལས་དགྲ་ལྷ་གི་གོ་མཚོན་སྣ་དགུ་འདི་སྐུ་ལུ་བཞེས་སྦེ་དེ་ལས་ཏེ་ངོ་མ་སྦེ་ཁོ་གི་གདོང་ཁར་དེ་ལས་ཁོ་གིས་མཇལ་ནི་འདི་གིས་ཏེ་ཁོ་གི་སེམས་ཁ་ལས་མར་ལུ་ཨ་ཙི་ཙི་ཁོ་ར་གི་དེ་ལས་སྡིག་པའི་ལཱ་འདི་ཚུ་ལུ་འགྱོད་པ་ཅིག། དེ་ལས་ཏེ་ངུ་དེ་ལས་འདོད་ཆགས་ཞེ་སྡང་གཏི་མུག་འདི་ཚུ་ན་ཟུག་གིས་སྦེ་ཏེ་མར་ཤི་འགྱོ་བའི་སྒང་ལས་དེ་ལས་ཏེ་དང་བ་ཅིག་འོང་སྡོད་དེ་ཨིན་ཟེར་མས། ད་ཨ་ནི་གི་སྐབས་ལུ་དེ་འབད་རུང་ར་ཁོ་བདུད་ཀྱི་བུ་ངོ་མ་འབད་ནི་འདི་གིས་ཁོ་གི་འཇིགས་སྐྲག་འདི་གིས་སྦེ་ཏེ་ཁོ་དབུགས་ཚུ་ད་འཐེནམ་ད་ན་ཟུག་གིས་འབད་མ་ཚུགས་པར་དེ་ལས་ཏེ་ན་ཟུག་དང་དེ་ལས་ཨ་ནི་གི་ཟུག་གིས་འབད་མ་ཚུགས་པར་ཏེ་ཁོ་ཧོར་ཧོར་ཟེར་འབདཝ་ད་ལུ་ཨ་ནི་གི་དབུགས་འདི་ཚུ་ད་འཐེན་མི་གི་དབུགས་ཧུབ་ཏེ་ཅིག་ནང་ལུ་དེ་ལས་ཁོ་གི་ཤུགས་ཀྱིས་སྦེ་ཀཝ་གུ་ལུ་མར་བཏགས་བཞག་མི་གི་དེ་ལས་ཏེ་གོ་ཁྲབ་དེ་ལས་གོ་མཚོན་མཚོན་ཆ་ཨ་ནི་འདི་ཚུ་ག་ར་རླུང་མ་གིས་འབག་སྟེ་འབག་སྟེ་གིས་སྦེ་ཁོ་གི་དབུགས་ཚུ་ད་འཐེན་མི་གི་ཤུགས་ཀྱིས་སྦེ་ཁ་བྱང་སྡོད་ད་ལུ་པུ་ར་ཁོ་གི་ཁ་ལས་མར་འཛུལ་ཡར་སོ་ཡི་ཟེར་ཨིན་མས་ལགས། མདའ་མདུང་སྤྲིན་དཀར་དེ་ལས་ཏེ་གྱི་ཅུང་འདྲ་མ་འདྲ་ག་དེམ་ཅིག་འོང་དེ་ལགས། དེ་ལས་དེ་ནང་ཡོད་མི་གི་ཁོ་རའི་གི་གདོང་ཁར་སྤུངས་བཞག་མི་གི་སེམས་ཅན་གྱི་རོ་དེ་ལས་ཏེ་ཤ་དང་ཁྲག་དེ་ལས་ཏེ་ཁྲག་དང་ཆུ་སེར་ཨ་ནི་ཚུ་ག་ར་ཆ་མཉམ་ཁོ་སྐྱོད་མ་ལུ་མར་འཛུལ་སྐྱོད་མ་ལུ་མར་བཏང་ད་ཡི་ཟེར་མས། ད་ཨ་ནི་གི་སྐབས་ལུ་དེ་ལས་ཏེ་དེ་ནང་ལུ་ཏེ་གོ་ཁྲབ་དང་དེ་ལས་ཏེ་སྤྱང་པོ་དེ་ལས་མདའ་མདུང་སྤྲིན་དཀར་ཨ་ནི་ཚུ་ཡོདཔ་ད་ལུ་ཏེ་སྐྱོད་མ་ལུ་མར་ལུ་ཏེ་ཚ་རོ་རོ་སྦེ་སོབ་དོ་མི་འདི་ཚུ་སྦེ་སོབ་ད་ལུ་ཁོ་མནོ་བསམ་བཏང་ཡི་ཟེར་མས། ཨ་ཁ་ཁ་ཟ་འོ་ང་གིས་འཇུས་ཟིན་སྨ་རེ་ཟེར། ཁོ་གེ་སར་རྒྱལཔོ་ལུ་དད་པ་སྐྱེས་སྡོད་སྡོདཔ་ན་ར་ཏེ་དོ་རུང་དེ་ལས་ཏེ་ཁ་ལས་མར་འཛུལ་བའི་སྒང་ལས་དེ་ནང་ཡོད་མི་ག་ར་ཁ་ལས་མར་འཛུལ་སོང་བའི་སྒང་ལས་གེ་སར་རྒྱལཔོ་འདི་ཁོ་སྐྱོད་མ་འཛུལ་སོངམ་འདྲས་ནུག། ཁོ་གི་ཁ་ལས་མར་འཛུལ་སོང་པ་ཅིན་འདི་ཏེ་ཡར་ལོང་མི་འདུག་མས། ཏེ་དུག་གིས་ལགས། ག་ཅི་ར་ཨིན་ཟེར་ཅི་རུང་དུག་གིས་སྦེ་ཚར་གཅིག་གེ་སར་རྒྱལཔོ་འབད་རུང་ཁོ་ར་སངས་རྒྱས་འབད་རུང་ད་ལྟོ་གི་ལུས་འདི་ཏེ་ཚར་གཅིག་བཏང་ར་བཏང་དགོཔ་ཐོན་ནི་མས། ག་ཅི་སྨོ་ཟེར་བ་ཅིན་ཤ་ཁྲག་གི་ཕུང་པོ་འབད་ནི་འདི་གིས་ཏེ་ཤ་ཁྲག་གི་ཕུང་པོ་འདི་གིས་དུག་འདི་གིས་ཟས་ཀྱིས་བཟོད་མི་ཚུགས་ཟེར་མས་པ། ཨ་ནི་འབད་ནི་འདི་གིས་ཁོ་འགྱོད་པ་ཅིག་སྐྱེས་ཅི་ཟེར་མས། ཨ་ངེ་གི་སྐྱབས་གནས་འདི་ང་ཁོ་ལུ་སྐྱབས་ཅིག་འཚོལ་དགོ་པས་མ་ཤིཝ་ཅིག་ཁར་ཟེར་མནོ་སྟེ་གིས་སྦེ་སྡོད་སོང་པ་གིས་ད་ནི་ཁོ་ཡང་ངེ་གི་སྐྱོད་མ་ལུ་མར་འཛུལ་སོང་ཡི་སྨ་རེ་ཟེར་མནོ། ཁོ་ར་ཨ་ནི་སྦེ་ཏེ་བློ་འགྱོད་ཅིག་སྐྱེས་ཅི་ཟེར་མས་ལགས། ཏེ་བློ་འགྱོད་ཅིག་སྐྱེས་སྦེ་འབད་ཟེར་ཅི་རུང་ཁོ་གིས་དེ་སྦེ་སླབ་ཅི་ཟེར་མས། ཏེ་ཁོ་ར་ཨ་ཙི་ཙི་དེ་ལས་ཏེ་རྩ་འགེངས་ཏེ་གིས་སྦེ་ཏེ་བདུད་ཀྱི་བུ་སྐྱེས་བུ་དཔའ་བོ་འབད་ནི་འདི་གིས་དབུགས་ཆད་ནི་ག་ཐུབ་ཟེར་ཅི་རུང་ར་དེ་ལས་ཨ་ནི་སྦེ་ཏེ་ཁོ་གིས་ལོ་རྒྱུས་སླབ་ཅི་ཟེར་མས། ཏེ་ནཱ་ལས་སྦེ་བལྟཝ་ད་ལུ་དེ་ལས་གེ་སར་རྒྱལཔོ་འདི་དེ་ལས་ཁོ་སྐྱོད་མ་མ་འཛུལ་བར་ནཱ་ཁོ་གི་དེ་ལས་གདོང་ཁ་ལས་ཏེ་ཁྲ་ལམ་ལམ་སྦེ་བཞུགས་ནུག་ཟེར་མས། ད་ཨ་ནི་འབད་ནི་འདི་གིས་ཁོ་གིས་འགྱོད་པ་ཅིག་སྐྱེས་སྦེ་དེ་ལས་གེ་སར་རྒྱལཔོ་ལུ་ལས་ངན་ཀླུ་བཙན་རྒྱལ་པོ་ང་ཟེར། ཚེ་འདི་འཁོར་བ་བདུད་ལ་སྐྱེས་ཟེར། མིག་གིས་མཐོང་བའི་སྲོག་ཆགས་རྣམས། རི་མ་ཐག་ནས་བསྔགས་མ་མྱོང་ཟེར། ད་ད་ལྟོ་ཚུན་ཚོད་ནང་འཁོད་ལུ་བདུད་ཀླུ་བཙན་རྒྱལཔོ་ང་ཚེ་འདི་ལུ་འཁོར་བ་ལུ་ཏེ་གནམ་མེད་ས་མེད་འཁོར་བ་འཁྱམས་ཏེ་གི་ལཱ་དེ་ལས་ཏེ་བདུད་ཡུལ་ལུ་སྐྱེཝ་བདུད་སྦེ་ལེན་ཏེ་གི་སྦེ་མིག་གིས་མཐོང་རེ་མཐོང་ཚད་ཅིག་སྦེ་གི་སྲོག་ཆགས་འབུཔ་གྱོག་མོ་ཅིག་ལས་ཡང་མི་ཚུན་ཚོད་ཀྱི་ནང་ན་ལུ་ཕུད་རྡོག་ཅིག་ར་མེད་པར་ཁོ་གིས་ཨ་ནི་སྦེ་བཟུང་ཟ་སྟེ་གི་སྦེ་དེ་ལས་དེ་སྦེ་སྡོདཔ་ཨིན་ཟེར། ད་ད་རེས་བཟུམ་ཅིག་འབད་བ་ཅིན་ད་ཁོ་གིས་ཏེ་མེ་བཟའ་འབུམ་སྐྱིད་འདི་ལུ་ཏེ་ཁོ་གིས་ཙིགཔ་མ་ཟ་མེ་བཟའ་འབུམ་སྐྱིད་ལུ། ད་རེས་དང་པ་ར་མེ་བཟའ་འབུམ་སྐྱིད་ཀྱིས་སྦེ་ཁྱོད་ཀྱི་བཀའ་དྲིན་ལས་བརྟེན་ཏེ་གི་སྦེ་ང་ལས་ངན་པ་སྡིག་པའི་གི་ལཱ་འཕྲོ་འདི་ཁྱོད་ཀྱིས་བཅད་བཏང་ད་ཡི་ཟེར། ཁྱོད་ནཱ་མ་འོངམ་བཟུམ་ཅིག་འབད་བ་ཅིན་གེ་སར་རྒྱལཔོ་འདི་ནཱ་ལུ་མ་ལྷོདཔ་འོང་ཟེར། ད་ཨ་ནི་ཁྱོད་ཀྱིས་སྦེ་དེ་ལས་ཁྱོད་ཀྱི་རྒྱུད་སྐུལ་ལུ་བརྟེན་ཏེ་གི་སྦེ་ཁྱོད་ཀྱི་གྲོགས་རམ་ལུ་བརྟེན་ཏེ་གི་སྦེ་གེ་སར་རྒྱལཔོ་འདི་ནཱ་ལུ་ལྷོད་དེ་གི་སྦེ་ང་སྡིག་པའི་གི་ལཱ་འབད་འཕྲོ་འདི་ཁྱོད་ཀྱིས་བཅད་བཏང་ད་ཡི་ཟེར། ཨ་ནི་བུམོ་ཁྱོད་མེ་བཟའ་འབུམ་སྐྱིད་ཁྱོད་ང་ལུ་དྲིན་ཅན་ངོ་མ་ཨིན་སྨ་རེ་ཟེར། ཁྱོད་ཀྱི་བཀའ་དྲིན་ལུ་བརྟེན་ཏེ་གི་སྦེ་དེ་ར་མ་ཚད་ང་མ་ཤིཝ་ཅིག་ཁར་སྡོདཔ་ད་ལུ་ངེ་གི་སེམས་འདི་ཁྱོད་ཀྱི་སྤྱོད་ལམ་ཁྱོད་ཀྱི་བློ་སླབ་ཐངས་ཁྱོད་ཀྱི་ད་ང་བཅས་བཟུམ་ཅིག་འབད་བ་ཅིན་ཏེ་འཁྲུལ་འཁོར་ཁྱོད་ཀྱི་སྙིང་ཁུ་ཨ་ནི་ལུ་བརྟེན་ཏེ་གི་སྦེ་ཁོ་གི་སེམས་འདི་ཞི་བདེ་ལུ་བཞག་ཅི་མེན་ན། ཏེ་ཁོ་ཙིགཔ་ཟ་ནི་མེན་ད། དེ་ཚུ་མེན་པར་ད་ཨ་ནི་སྦེ་ཁྱོད་ཀྱིས་བཞག་ཅི་ཟེར། ད་ད་ལྟོ་ཡང་འབད་ཟེར་ཅི་རུང་ར་ཁྱོད་ཀྱི་ག་ཅི་སྨོ་ད་ཁྱོད་ཀྱི་གྲོགས་རམ་ཟེར་སླབ་ནི་ཨིན་ན་མ་ཤེས། ད་ཁྱོད་ཀྱི་ཆ་རོགས་ལུ་བརྟེན་ཏེ་གི་སྦེ་ཁྱོད་ལུ་བརྟེན་ཏེ་གི་སྦེ་ང་སྡིག་པའི་གི་ལཱ་འཕྲོ་འདི་ད་ཨ་ནི་སྦེ་བཅད་ཚུགས་ཅི། དེ་འབད་ནི་འདི་གིས་ཁྱོད་ང་ལུ་བཀའ་དྲིན་ཆེ་དྲགས་དྲིན་ཅན་ངོ་མ་ར་ཨིན་སྨ་རེ་ཟེར། ཨ་ནི་ང་ཁྱོད་ལུ་ཙིགཔ་ཟ་སྟེ་གི་སྦེ་ང་བཅས་ར་འབད་བ་ཅིན་ཁྲེལ་གཏམ་ཟེར་ཙིགཔ་ཟ་སྟེ་གི་སྦེ་བློ་འགྱོད་སྐྱེས་ཏེ་གི་སླབ་པའི་ལོ་རྒྱུས་མེན་པར་དོན་དག་ངོ་མ་ཨིན། ངེ་གི་སེམས་ཀྱི་གཏིང་ལས་ར་ཁྱོད་ལུ་བཀའ་དྲིན་ཆེ། ཁྱོད་མེད་པ་ཅིན་ངེ་གི་སྲོག་འདི་མ་ཆོད་པར་ང་གིས་ནཱ་ལས་ཕར་ལོ་སྟོང་ཕྲག་སྟོང་ཕྲག་སྦེ་ཏེ་སྡིག་པའི་ལཱ་འབད་སྡོད་ནི་ཨིན་པས་ཟེར། ཨ་ནི་སྦེ་མོ་ལུ་བཀའ་དྲིན་དགའ་ཚོར་བསམ། ད་དེ་ལས་གེ་སར་རྒྱལཔོ་ལུ་ཏེ་དེ་སྦེ་ཞུ་ཡི་ཟེར་ཨིན་པས་ལགས། ཡ་འཛམ་གླིང་བོད་ཀྱི་སྐྱབས་མགོན་གེ་སར་སེང་ཆེན་ནོར་བུ་དགྲ་འདུལ་འདི་ང་ཀླུ་བཙན་གྱིས་བཀོད་མ་བཏང་ད་ཡི་ཟེར། ཏེ་ཁོ་ར་འུ་སྡུག་པའི་གི་ཤུགས་ཀྱིས་ཧུཤ་ཟེར་ཨ་ནི་སྦེ་སླབ་སྡོདཔ་ད་དེ་ལས་གེ་སར་རྒྱལཔོ་གིས་དེ་ལས་ཏེ་ཁོ་ལུ་གསུངས་ཡི་ཟེར་མས། ཏེ་གེ་སར་རྒྱལཔོ་འདི་གནམ་མེད་ས་མེད་རྗེས་སུ་ཡི་རངས་ཏེ་གི་སྦེ་དེ་མེན་པ་ཅིན་ལོག་ཚུར་བལྟ་སྟེ་གི་ཁོ་གིས་ཚུར་མི་ལོག་ག། ཁོ་གིས་ཤི་རནམ་ད་ལུ་ཁོ་གི་སེམས་འདི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གི་ཐོག་ལུ་ཤི་སོང་པ་ཅིན་འཁོར་བ་ལས་ཡར་འདྲེན་ཚུགས་ནི་འདི་ལཱ་ཁག་ཡོད་ཟེར་ཐུགས་བཞེད་གནང་། ད་ཨ་ནི་བཞུགས་བཞུགསཔ་ཨིན་པས། ད་ཨ་ནི་གི་སྐབས་ལུ་རུང་ཁོ་གི་སེམས་འདི་དད་པ་དང་ངེས་འབྱུང་གི་ཐོག་ལས་སྦེ་ཤི་རནམ་ད་ལུ་ཏེ་མེ་བཟའ་འབུམ་སྐྱིད་ལུ་བཞིན་ཏེ་ག་མེད་གོ་མེད་སླབ་ནི་མེད་པར་ང་གིས་ཁྱོད་ལུ་ཨ་ནི་སྦེ་འབད་ཁྱོད་ཀྱིས་ཨ་ནི་སྦེ་ཟེར། ཨིན་རུང་རུང་མེ་བཟའ་འབུམ་སྐྱིད་ལུ་ཙིགཔ་མ་ཟ་བར་ཁོ་གིས་ད་ཨ་ནི་སྦེ་བཀའ་དྲིན་དགའ་ས་འདི་ཚུ་བསམ། ད་ཨ་ནི་འབད་ནི་འདི་གིས་གེ་སར་རྒྱལ་པོ་གནམ་མེད་ས་མེད་ཐུགས་མཉེས་གནང་སྟེ་གིས་སྦེ་ཏེ་བདུད་ཀླུ་བཙན་འདི་ལུ་ལེགས་སོ་ཟེར། གནམ་མེད་ས་མེད་ལེགས་ཤོམ་ཨིན་པས། བདུད་ཀླུ་བཙན་རྒྱལཔོ་ཁྱོད་ཟེར། ང་འདི་ཁྱོད་ཀྱིས་དུས་བར་དུ་སྡོད་དོ་བཟུམ་སྦེ་ཤི་རནམ་ད་ཡང་ཁྱོད་ཀྱིས་ཨ་ནི་ད་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གི་དབང་ལུ་ཐལ་ཏེ་གིས་སྦེ་ག་མེད་གོ་མེད་མེད་པའི་ཁར་མནོ་སྡོད་སྡོདཔ་ཨིན་ཟེར། ད་རེས་ཁྱོད་དེ་སྦེ་མེན་པས། ཁྱོད་གནམ་མེད་ས་མེད་ལེགས་ཤོམ་བཏང་ཡི་ཟེར་གེ་སར་གྱིས་ཁོ་ལུ་ཨ་ནི་སྦེ་ངོ་སོ་བསྟོད་གནང་ཡི་ཟེར་ཨིན་པས་ལགས། ད་ང་གིས་ཁྱོད་འཁོར་བ་སྡུག་བསྔལ་གྱི་རྒྱ་མཚོ་ལས་སྒྲོལ་ཏེ་གིས་སྦེ་དེ་ལས་ཏེ་ཁྱོད་ཤི་རནམ་ད་ལུ་ཨ་ནི་ཤི་ཁ་གི་འཕོ་བ་བཟུམ་ཅིག་སྦེ་གདམས་ངག་མ་འཛོལ་བར་སྦེ་ང་གིས་ཁྱོད་ལུ་བཏབ་ནི་མནོ་བསམ་བཏང་ཡི། ཁྱོད་ཀྱིས་ཨ་ནི་གི་སེམས་འདི་ལེགས་ཤོམ་སྦེ་སྡོད་ནི་འདི་གིས་གནམ་མེད་ས་མེད་ལེགས་ཤོམ་བཏང་ཡི་སྨ་རེ་ཟེར། ད་ཁྱོད་ར་བར་དོ་འཁྱམས་མི་དགོ་པར་ཤི་ཞིནམ་ལས་དམྱལ་བ་ལུ་འགྱོ་མི་དགོ་པར་ཨ་ནི་སྦེ་དག་པའི་ཞིང་ཁམས་ལུ་འགྱོ་མ་ཚུགས་པའི་གི་འོག་ལས་ལོག་ལྷ་དང་མིའི་ལུས་རྟེན་ཆོས་སྒྲུབ་མི་གི་ལུས་རྟེན་ལེགས་ཤོམ་ཅིག་ཁྱད་པར་ཅན་ཅིག་ཐོབ་ཚུགས་ནི་གི་ཁས་ལེན་འདི་གེ་སར་རྒྱལཔོ་ང་ལུ་ཡོད་ཟེར་གསུངམ་ད་ལུ་དེ་ལས་ཏེ་ཀླུ་བཙན་རྒྱལཔོ་འདི་གནམ་མེད་ས་མེད་སེམས་ཁ་ལས་ར་དད་པ་དང་ངེས་འབྱུང་སྐྱོ་ཤས་འདི་ཚུ་འོང་སྟེ་གིས་སྦེ་དབུགས་མ་ཐོནམ་ཅིག་ཁར་ལུ་ཏེ་ཟུག་ག་དེ་མི་རྐྱབ་ས་ཅིག་རུང་ར་ལགཔ་ཐལ་མོ་སྦྱར་སྦེ་འབད་ཞིནམ་དེ་ལས་ཏེ་གེ་སར་རྒྱལཔོ་ལུ་དེ་ལས་ཏེ་སྐྱབས་ཞུ་ཡི་གི་གླུ་འདི་ཏེ་ཁོ་གིས་ཨ་ནི་སྦེ་ཕུལ་ཡི་ཟེར་ཨིན་པས་ལགས། ད་ཏེ་བདུད་ཀླུ་བཙན་རྒྱལཔོ་འདི་ཏེ་ཤི་རནམ་ད་ལུ་ཁོ་རའི་གི་སེམས་ཁ་ལུ་ཏེ་གནམ་མེད་ས་མེད་འདོད་པ་དང་ཁོ་རའི་གི་འབད་བའི་གི་ལཱ་འདི་ལུ་གནམ་མེད་ས་མེད་འགྱོད་པ་སྐྱེས། གེ་སར་རྒྱལཔོ་ལུ་གནམ་མེད་ས་མེད་དེ་ལས་ཏེ་དད་པ་དཀོན་མཆོག་གསུམ་ངོ་ཤེས་དཀོན་མཆོག་གསུམ་སེམས་ཁར་དྲན་ཏེ་གིས་སྦེ་ད་ཨ་ནི་ཁོ་གིས་དེ་ལས་ཏེ་གླུ་ཅིག་ཕུལཝ་ཨིན་ཟེར་ཨིན་པས་ལགས། ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་ལུགས་རེད་ཟེར། ད་ད་རེས་བཟུམ་ཅིག་འབད་བ་ཅིན་འབད་དེ་ཁོ་གིས་དཀོན་མཆོག་གསུམ་ལུ་སྐྱབས་སུ་འགྲོ་བའི་ཚིག་ཅིག་ཏེ་ཐོནམ་ཨིན་པས་ལགས། སྐྱབས་བླ་མ་ཡི་དམ་དཀོན་མཆོག་གསུམ་ཟེར། འབྲལ་མེད་སྤྱི་བོའི་གཙུག་ན་བཞུགས་ཟེར། བཞུགས་ནས་བྱིན་གྱིས་བརླབ་ཏུ་གསོལ་ཟེར། བླ་མ་ཡི་དམ་མཁའ་འགྲོ་དེ་ལས་དཀོན་མཆོག་གསུམ་འབྲལ་བ་མེད་པར་ངེའི་སྤྱི་བོའི་གཙུག་ལུ་བཞུགས་གནང་། བཞུགས་ཞིནམ་ལས་ང་ལུ་བྱིན་གྱིས་བརླབ་གནང་ཟེར། ཨ་ནི་སྦེ་ལས་ངན་ང་ལུ་བྱིན་གྱིས་བརླབས་ཏེ་གིས་སྦེ་ཐར་པའི་ལམ་སྣ་སྟོན་གནང་ཟེར། ཐར་པའི་ལམ་དུ་འདྲེན་པར་མཛོད་ཅིག་ཟེར། ད་ལྟོ་ཚུན་ཚོད་ནང་ན་ལུ་ངེ་གི་སྟོབས་ཤུགས་ཀྱིས་སྦེ་ངེ་གི་ཧམ་པ་བཙོང་སྟེ་གིས་སྦེ་གླིང་གཞན་ལུ་ཡང་དབང་ནི་གི་མནོ་བསམ་བཏང་ང་གིས་ཨ་ནི་སྦེ་སྡོད་ཅི་ཟེར་ཨིན་པས་ལགས། ང་གི་དབང་གིས་སྦེ་ཨ་ནི་གླིང་གཞན་གླིང་ཕྲན་ནང་ཡོད་པའི་གི་མི་འདི་ཚུ་ག་ར་ངེ་གི་ཁ་ནང་ལུ་བཙུགས་ཏེ་ང་གིས་ཟ་ནི་ཟེར་ངེ་གི་མནོ་བསམ་བཏང་སྡོད་ཅི་ཟེར། ང་གིས་དེ་ལས་གཏི་མུག་གི་དབང་གིས་སྦེ་དེ་ལས་ཏེ་བདུད་ཀྱི་རྒྱལ་ཁབ་འདི་ཚུ་ཨ་ནི་སྦེ་བཟུང་། དེ་ལས་ང་གིས་བདག་འཛིན་འབད། ང་ར་དང་ང་ར་ཅོག་ར་གཅིག་གཙང་ས་གཅིག་ཁར་འཛོམས་ཏེ་གིས་སྦེ་ད་ཨ་ནི་སྦེ་སྡོད་ཅི་ཟེར། དེ་ལས་ཏེ་འདོད་ཆགས་ཀྱི་དབང་གིས་སྦེ་འབད་ཞིནམ་ཏེ་ཨ་ནི་སྦེ་འཁོར་བ་འཁོར་ནི་གི་ཏེ་རྒྱུ་ཙང་ཙ་སྒྲུབ་སྟེ་གིས་སྦེ་ད་ཨ་ནི་སྦེ་སྡོད་ཅི་ཟེར། དེ་ལས་ཏེ་ཕྲག་དོག་གི་དབང་གིས་སྦེ་ཕྲག་དོག་གིས་སྦེ་འབད་ཞིནམ་དཀོན་མཆོག་གསུམ་གྱི་དབུ་འཕང་འདི་ཚུ་ག་དེམ་ཅིག་མར་སྨད་སུ་སུ་སྨད། ཨ་ནི་སྦེ་དེ་ལས་ཏེ་སྡིག་པ་མི་འབད་དགུ་འབད་ཅིག་ད་ཨ་ནི་སྦེ་ང་གིས་འབད་ཡོད་ཟེར། ང་བཟུམ་མའི་གི་ལས་ངན་ང་བཟུམ་མའི་གི་སྲིནམོ་ཤ་ཟ་སྲིན་པོ་ཨ་ནི་བཟུམ་འདི་འཇིག་རྟེན་གྱི་ཁམས་ནང་ལུ་ཡོད་དོ་མནོ་བའི་དོགས་པ་ར་མེད་ཟེར། ལྟས་ངན་མི་འབད་དགུ་འབད་སྡིག་པ་མི་འབད་དགུ་འབད་འབད་མི་གི་ང་བཟུམ་ཤ་ཟ་སྲིན་པོ་ཅིག་འཇིག་རྟེན་གྱི་ཁམས་ནང་ཡོད་མནོ་བའི་དོགས་པ་མེད་ཟེར། ད་ད་རིས་ཁར་ལྷོདཔ་ད་ལུ་ཤི་ནི་གི་གདོང་ཁ་ཁར་ལྷོད་པའི་སྒང་ལས་ཏེ་བར་དོ་གི་འཇིགས་སྐྲག་སྡུག་བསྔལ་འདི་ཚུ་ང་ལུ་ཡང་བྱུང་ནི་འདུག། འདི་ག་གིས་སྐྱབས་འབད་མི་ཚུགས་པས་ཟེར། ངེ་གི་སྟོབས་དང་ནུས་པ་ང་གི་ཕྲག་དོག་འདི་དེ་ནང་འགྱོ་མི་བཏུབ་པས་ཟེར། ད་ད་རིས་ཨ་ནི་བར་དོ་གི་འཇིགས་སྐྲག་སྡུག་བསྔལ་གྱི་སྐྱབས་སུ་མི་འདི་ཏེ་ངེ་ར་གི་སྐྱབས་གནས་འདི་དེ་ལས་ཏེ་སེང་ཆེན་གེ་སར་ནོར་བུ་དགྲ་འདུལ་ཁྱོད་ཨིན་པས། ཁྱོད་ལུ་ཞུ་དོ་ཟེར། ད་ངེའི་ཚེ་འདི་གི་ལུས་ངན་འདི་སྤང་། དེ་ལས་ཏེ་ཚེ་ཕྱི་མ་གི་ལམ་སྟོན་འདི་མ་ནོར་བ་ཅིག་མ་འཛོལ་ཅིག་དེ་ལས་ཁྱོད་ཀྱིས་སྐྱབས་མཛད་གནང་ཟེར། ད་ང་ཨ་ནི་ཤི་རནམ་ད་གི་འགྱོད་པ་ཨིན། ཤི་རནམ་ད་གི་ངེ་གི་འགྱོད་པ་ཐ་མ་ཐ་མ་འདི་ཨིན་ཟེར་མས། ད་འགྱོད་པ་སྐྱེ་རུང་མ་པ་ཕྱིས་ནི་འདི་ཕྱིས་སོང་ལོ་ཟེར་སླབ་མས་ལགས། ད་འགྱོད་པ་སྐྱེ་སྟེ་གིས་སྦེ་དོན་དག་མིན་འདུག། ད་ཕྱིས་སོང་ལོ་ཟེར་ཨིན་པས། འཇིག་རྟེན་གྱི་དཔྱེ་གཏམ་ལུ་ཡང་སླབ་ནི་ཡོད་ཟེར་མས། ལྷ་དཀོན་མཆོག་གསུམ་གྱིས་ལྟ་བུ་ན་བུ་ར་རང་ལུ་ཞལ་གཟིགས་གཟིགས་ས་ར་ཨིན་ཟེར། དེ་འབདཝ་ད་ལུ་དུས་ཀྱི་སྐུ་མདུན་ལས་རང་གིས་དུས་རྒྱུན་དུ་རང་གིས་གསོལཝ་མ་བཏབ་པ་ཅིན་དེ་ལས་ཏེ་སེམས་འཇིགས་སྐྲག་དང་སྡུག་བསྔལ་ཨ་ནི་བཟུམ་བྱུང་མི་གི་སྐབས་ལུ་དེ་ལས་ཏེ་དཀོན་མཆོག་གསུམ་ལུ་སྐྱབས་སུ་འགྲོ་མི་འདི་དཀོན་མཆོག་གསུམ་མཚན་བཏོན་འབད་མི་འདི་ཏེ་དགོད་བྲ་གི་ལཱ་ཨིན་མས་ཟེར་མས། ནཱ་ཐོབ་ད་ཏེ་ཨ་ཝ་ཁམ་དང་དོང་སུ་ཟེར་མི་འདི་ཨིན་མས་སྨོ་ལགས། ཏེ་མ་ཉིནམ་དཀོན་མཆོག་གིས་རང་ལུ་ག་དེ་སྦེ་གཟིགས་ཟེར་ཅི་རུང་ར་ག་ནི་འབད་ནི་མེད། ཨ་ཙི་ཙི་འབད་བ་ཅིན་ཏེ་སྟབས་མ་བདེཝ་ཅིག་བྱུང་པ་ཅིན་དཀོན་མཆོག་མཁྱེན་ཟེར་ད་ཨ་ནི་སྦེ་ད་ནངས་པ་ཡང་མི་གིས་ཨ་ནི་སྦེ་སླབ་ནི་འདུག་པ་སྨོ་ལགས། ཏེ་མ་ཉིནམ་དཀོན་མཆོག་ཡོད་ག་མེད་ག་ཡང་མ་ཤེས་པས། ཨ་ནི་སྦེ་སླབ་ནི་ཡོད་ཟེར་མས་ལགས། དེ་བཟུམ་སྦེ་རང་ལུ་ བཀའ་དྲིན་ཅན་གྱི་དྲིན་ཅན་ཕ་མ་གཉིས་འདི་དེ་ལས་ཏེ་མ་ཤི་བར་སྡོད་པའི་གི་སྐབས་ལུ་གསོན་པོ་སྦེ་སྡོད་པའི་གི་སྐབས་ལུ་རང་དྲིན་ལན་ག་ནི་ཡང་མ་འཇལ། དྲིན་ཅན་ཕམ་གཉིས་གསོན་པོ་སྦེ་སྡོད་པའི་སྐབས་ལུ་ཕྱག་དང་ཞབས་ཏོག་ག་ནི་ཡང་མ་ཞུ། ཤི་ཡི་ཚེ་དེ་ལས་དེ་གི་མི་རྟ་ལམ་འཇུག་དགེ་བ་དགེ་རྩ་ཚུ་ག་ནི་ཡང་མ་འབད་འབད་འབད་ནཱ་ཏེ་ཤི་ག་ར་འབད་སོང་ད་ལུ་གནམ་མེད་ས་མེད་ཚ་གྱང་ཡོད་པའི་གི་ཁུངས་སྦེ་ལ་ལུ་གིས་གནམ་མེད་ས་མེད་ངུ་རེ་ལྕགས་དུ་ཐབ་ཨ་ནི་འབད་ནི་འདུག། འབྱུང་ཁུངས་མེད་པའི་གི་བློ་ཨིན་པས་ཟེར་མི་འདི་ཚུ་ཨ་ནི་འདི་ཚུ་དེ་ག་ལས་ཐལ་ཡི་ཟེར་སླབ་མས། འབད་དགོ་པའི་དུས་ཚོད་མ་འབད་ངུ་ངུ་གིས་དྲིན་ཅན་ཕམ་ལུ་དྲིན་ལན་སྦེ་འགྱོ་མི་བཏུབ། ཕན་པ་ག་ཅི་ར་གནོད་པ་ཨིན་ཟེར་མས། དེ་བཟུམ་སྦེ་ད་ང་བཅས་ར་གི་དམ་པའི་གི་ཆོས་སངས་རྒྱས་ཀྱི་ཆོས་གསུངས་མི་འདི་ཚུ་པོ་ཏི་པོ་ཏི་སྦེ་ཨ་ནི་སྦེ་སྡོད་ནུག་ཟེར་མས། དེ་ཚུ་རང་མ་ཤི་བར་སྡོད་པའི་སྐབས་ལུ་རང་གིས་མ་ཉན། དེ་ལས་རང་གིས་མ་སྒྲུབ། རང་གིས་མ་ལྷག་འབད་བ་ཅིན་དེ་ལས་ཏེ་ཆོས་ལྡན་གྱི་རྒྱལ་ཁབ་ནང་དཔོན་ཆོས་ཀྱི་རྒྱལ་པོའི་གི་སྐུ་མདུན་ལུ་སྐྱེས་སུ་བཅུག་རུང་ར་དེ་ལས་ཏེ་འགྱོད་པ་སྐྱེ་གཞི་ར་ཨིན། ཁུངས་ག་ནི་ཡང་མེད་ཟེར་མས། དེ་བཟུམ་སྦེ་རང་ལུ་ཡོད་པའི་གི་གཉེན་ཉེཝ་ཕམ་སྤུན་ཆ་ཨ་ནི་འདི་ཚུ་རང་ཧེ་མ་ཉིནམ་གཉེན་ཉེཝ་ཨིནམ་མ་ཤེས། ཕམ་སྤུན་ཆ་ཨིནམ་མ་ཤེས་པར་རོགས་ལུ་ཆ་བཞག་མ་བཀལ། ཨ་ནི་སྦེ་སྡོད་པ་ཅིན་ཏེ་ནམ་ཅིག་གི་ཚེ་རང་ནཱ་ཐོབ་ད་ལུ་རོགས་ལུ་འབོ་བ་ཅིན་ཏེ་འགྱོད་རོགས་ཀྱི་བློ་ཨིན་ཟེར་མས། ཏེ་འགྱོ་མི་བཏུབ་ཟེར་སླབ་མས་ལགས། ད་ཨ་ནི་བཟུམ་སྦེ་ཏེ་ཞིང་ཁ་གི་ས་གཞི་སོ་ནམ་འདི་ཚུ་ཨིན་པས་ལགས། ད་ཨ་ནི་འདི་ཚུ་གནམ་སོ་ཁ་གི་དུས་ཚོད་ལུ་ཏེ་ས་གཞི་སོ་ནམ་གྱི་ལཱ་འབད་བའི་དུས་ཚོད་ལུ་ལཱ་མ་འབད་བར་སྡོད་པ་ཅིན་གནམ་སེར་ཁ་གི་དུས་ཚོད་ལུ་དེ་ལས་ཏེ་རོགས་ཚུར་བསྡུ་ད་ལུ་རང་བསྡུ་ནི་མེད་ཟེར་སླབ་མས། ཨ་ནི་འབདཝ་ད་ལུ་རོགས་བསྡུ་ད་རང་ཡང་བསྡུ་དགོ་པ་ཅིན་དེ་ལས་རང་ཡང་གནམ་དེ་ལས་བྱཱར་གྱི་དུས་ཚོད་ནང་ལུ་ལཱ་འབད་དགོ་ཟེར་ཨིན་པས་ལགས། ད་དེ་བཟུམ་སྦེ་ཏེ་ནཱ་ལས་མར་ད་ཏེ་དེ་ལས་གནམ་བྱཱར་གྱི་དུས་ཚོད་ལུ་ཏེ་བ་དང་དེ་ཚུ་ཨོམ་མེན་གནམ་བྱཱར་ལུ་བ་ཨོམ་ལེགས་ཤོམ་སྦེ་བཞོ་དགོ་པ་ཅིན་གནམ་དགུན་གྱི་དུས་ཚོད་ལུ་རྩྭ་སྐམ་ཨ་ནི་འབད་བའི་དུས་ཚོད་ལུ་ཏེ་ནོར་དེ་ཚུ་ལུ་ཆག་མ་བཏུབ་བཏུབ་སྦེ་བྱིན་བཏང་ཟེར་མ་འབད་བ་ཅིན་གནམ་བྱཱར་ཐོནམ་ད་ལུ་དེ་ལས་ཏེ་བ་ལས་ཨོམ་འདི་རེ་བ་རྐྱབ་ཁུངས་མེད་ཟེར་མས་ལགས། དཔེ་ཨ་ནི་བཟུམ་ཅིག་ར་ཨིན་པས་ཟེར་མས། ལས་ངན་བདུད་ཀླུ་བཙན་རྒྱལཔོ་ང་ཡང་ཚེ་འདི་ལུ་དམ་པའི་གི་ཆོས་འདི་རྩ་དང་སྤུ་ལས་མ་སྒྲུབ་ཟེར་ཨིན་པས། ད་ཤི་རནམ་ད་ལུ་འདི་ནཱ་ལྟོ་དེ་གིས་སྦེ་སྐྱེ་ད་འཇིགས་སྐྲག་སྡུག་བསྔལ་འདི་ཚུ་སེམས་ཁར་འོང་། ཏེ་ག་དེ་སྦེ་འབད་ཟེར་ཅི་རུང་ར་ད་ཤི་སོ་ལོ་ཟེར་སླབ་པའི་ལོ་རྒྱུས་ཨིན་པས་ལགས། ད་དེ་ལས་ཏེ་ཨིན་རུང་ར་ང་རའི་གི་ལས་དང་སྐལ་བ་གིས་སྦེ་གེ་སར་རྒྱལཔོ་ཁྱོད་དང་མཇལ་ཏེ་གིས་སྦེ་ཏེ་སྐལ་བ་བཟང་ནུག་ཟེར་མས། གེ་སར་རྒྱལཔོ་ཁྱོད་ཀྱིས་ཆོས་དྲོ་པ་གསོད་པའི་གི་ཤན་པ་ཨིན་ཟེར་ཨིན་པས་ལགས། དེ་ལས་དེ་འབདཝ་ད་ལུ་ཕྱི་རུ་ཡར་འདྲེན་མི་གི་བླ་མ་ཨིན་ཟེར་མས། ངན་པ་ཚར་གཅིག་བཟང་པོ་ཡུལ་ལུ་སྟོན་མི་གི་ཁྱོད་མི་ཅིག་ཨིན་ཟེར་མས། ཨ་ནི་ཁྱོད་ཀྱིས་བསད་བསད་ཅིག་ཁྱོད་ཀྱི་ཕྱག་ལུ་ཚུད་ཚུད་ཅིག་ཏེ་གནས་སྐབས་ཅིག་ཏེ་དྲག་པོའི་གི་ཐོག་ལས་བསྒྲལ་ས་ཟེར་ཅི་རུང་ར་ངན་སོང་གསུམ་ལུ་མི་བཏང་ཟེར་མས། དེ་འབད་ནི་འདི་གིས་ཁྱོད་དྲོ་པ་གསོད་པའི་གི་ཤན་པ་འབད་ཟེར་ཅི་རུང་ར་ཕྱི་རུ་ཡར་འདྲེན་མི་གི་བླ་མ་ཨིན་ཟེར་དེ་ང་གིས་ཤེས་ཅི་ཟེར། ད་དེ་འབད་ནི་འདི་གིས་ང་སྡིག་ཅན་གྱི་ཀླུ་བཙན་རྒྱལཔོ་ང་ངན་སོང་གསུམ་ལུ་བཏང་ནི་མེདཔ་ཅིག་དཔོན་སེང་ཆེན་རྒྱལ་པོ་གེ་སར་རྒྱལ་པོ་ཁྱོད་ཀྱིས་ཐུགས་རྗེ་གཟིགས་དགོ་ཟེར། ད་ང་ལུ་སྐྱོབ་པའི་གི་ཕ་ཟེར་མི་འདི་མེད། དེ་ལས་འདི་མགོན་མ་ཟེར་མི་འདི་ང་ལུ་མེད་ཟེར་མས། ད་ཆོས་ཀྱི་རྒྱལ་པོའི་གི་སྐུ་མདུན་ལུ་ཤི་ཞིནམ་ལས་གཤིན་རྗེ་ཆོས་ཀྱི་རྒྱལ་པོའི་གི་སྐུ་མདུན་ལུ་ང་ཡང་འགྱོ་དགོ་པས་ཟེར་མས། ང་ད་ལྟོ་ཚུན་ཚོད་ནང་འཁོད་ལུ་ཨ་ནི་མ་ཤེས་ཟེར་མས། ད་ཤི་ཞིནམ་ལས་ང་གཤིན་རྗེ་ཆོས་ཀྱི་རྒྱལ་པོའི་སྐུ་མདུན་ལུ་འགྱོཝ་ད་ལུ་དེ་གི་ཕྱག་རྗེས་དམ་པའི་ཆོས་སྒྲུབ་སྒྲུབ་འདི་ང་ལུ་ག་ནི་མེད་ཟེར་ཨིན་པས། ད་ངེ་གི་སྐྱབས་དང་མགོན་འདི་གེ་སར་རྒྱལཔོ་ཁྱོད་ར་གིས་ར་མཛད་དགོ་ཟེར། ང་ངན་སོང་གསུམ་ལུ་མ་བཏང་རིན་པོ་ཆེ་ཟེར་ཞུཝ་ཨིན་པས་ལགས། ད་ངེ་གི་དེ་གི་ཨ་ནི་ཁྱོད་ཀྱིས་ང་ལུ་སྐྱབས་མཛད་དེ་གི་ཡོན། དེ་ལས་ཏེ་ཁྱོད་ཀྱིས་ང་ལུ་ཆོས་བཤད་ངེ་གི་ལམ་སྟོན་འབད་བའི་གི་ཡོན་བཟུམ་ཅིག་སྦེ་ངེ་གི་དེ་ལས་ཏེ་བང་མཛོད་ནང་ལུ་གཏེར་མཛོད་ནང་ལུ་རིན་པོ་ཆེ་གིས་མ་འདྲཝ་གསེར་དངུལ་གཡུ་བྱུ་རུ་དུང་དཀར་མུ་ཏིག་གཟི། དེ་ལས་ཨ་ནི་བཟུམ་སྦེ་ཏེ་མ་འདྲཝ་མ་འདྲཝ་ལེ་ཤ་ཡོད་ཟེར་མས་ལགས། རིན་ཆེན་སྣ་ལྔའི་བང་མཛོད་ཡོད་ཟེར་མས། ཨ་ནི་དེ་ད་རེས་ལས་ང་ལུ་དགོས་པ་ག་ཡང་མེད། ད་ལྟོ་ཚུན་ཚོད་ནང་འཁོད་ལུ་ང་གིས་ལོངས་སྤྱོད་མ་ཚུགས། དཀོན་མཆོག་མཆོད་པའི་གི་རྫས་འབདན་ཕུལ་མ་ཚུགས། ཏེ་ད་རེས་ལས་ཁྱོད་ཀྱིས་ང་ལུ་ཆོས་བཤད་ངེ་གི་ལམ་སྟོན་ང་ལུ་གོ་བརྡ་སྤྲོད་སྤྲོད་པའི་གི་དེ་ལས་འབུལ་བ་སྦེ་ཁྱོད་ལུ་ཕུལཝ་ཨིན་ཟེར། ང་ངན་སོང་གསུམ་ལུ་མ་བཏང་བར་ཐུགས་རྗེ་གཟིགས་གནང་ཟེར། དེ་ལས་ད་འབྲུ་ད་ཨ་ནི་གི་ཏེ་འབྲུ་ཡང་ཏེ་མ་འདྲཝ་མ་འདྲཝ་ལེ་ཤ་ཡོད་དོ་མས། ཨ་ནི་འདི་ཚུ་ག་ར་ངེ་གི་ཏེ་འབྲུ་ཡི་བང་མཛོད་ནང་ཡོད་མི་ཨ་ནི་འདི་ཚུ་ཁྱོད་ལུ་ཕུལ། ཁྱོད་ཀྱིས་བཞེས་གནང་། ང་ངན་སོང་གསུམ་ལུ་མ་བཏང་བར་ཐུགས་རྗེ་གཟིགས་གནང་ཟེར་ལགས། དེ་ལས་ངེ་གི་འོང་མི་གི་དེ་ལས་ཏེ་རྟ་དེ་ལས་ཏེ་ལུག་ར་མ་ཧེ་ག་ཅི་ར་ཨིན་ས་ཅི་རུང་ར་ཨ་ནི་གནམ་མེད་ས་མེད་གྱངས་ཁ་མ་ཆོདཔ་སྦེ་ཡོད་ཟེར་མས། ཨ་ནི་དེ་ཁྱོད་ལུ་ཕུལཝ་ཨིན། ང་ངན་སོང་གསུམ་ལུ་མ་བཏང་བར་ཐུགས་རྗེ་གཟིགས་གནང་ཟེར། ད་རེས་སྐྱེས་མཆོག་སྤྲུལ་པའི་སྐུ་ཁྱོད་ཀྱིས་ཐུགས་རྗེ་གཟིགས་གནང་ཟེར། དེ་ལས་དེ་ར་མ་ཚད་ད་ངེ་གི་དེ་ལས་ཏེ་བདུད་ཀྱི་ཕོ་བྲང་དེ་ལས་ཏེ་ཨ་ནི་ཤ་རུ་གནམ་རྫོང་གི་ནང་ན་ལུ་ཏེ་ང་རའི་གི་ཁོག་པའི་སྙིང་དང་འདྲ་བའི་གི་དེ་ལས་མེ་བཟའ་འབུམ་སྐྱིད་འདི་ཡོད་ཟེར་མས། མོ་ཡང་ཕྱི་ཁ་ལུ་བདུདམོ་བཟུམ་སྦེ་སྡོད་པའི་ནང་ན་མོ་མཁའ་འགྲོ་མའི་གི་སྤྲུལ་པ་ར་ཨིན་པས་ཟེར། ཨ་ནི་མོ་གིས་གཅིག། དེ་ལས་ངེ་གི་འོག་ལས་མར་ཡོད་མི་གི་བདུད་ཀྱི་སྡེ་དེ་ལས་ཏེ་སྡེ་ཚན་ དེ་ལས་ཏེ་དྭགས་ཉང་ཀོང་གསུམ་ཟེར་ཡོད་དོ་མས། ཨ་ནཱ་ལུ་ཕར་ཆ་རོགས་གཏོགས་པའི་གི་ཁོ་རའི་གི་མངའ་འོག་ལུ་ཡོད་མི་གི་ང་བཅས་བཟུམ་ཅིག་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རྫོང་ཁག་རོགས་རྒྱལ་ཁབ་གཞན་ཁར་བཟུམ་ཅིག་འབད་བ་ཅིན་མངའ་སྡེ། ཨ་ནི་བཟུམ་སྦེ་ཏེ་ཡོད་དོ་མས། ཏེ་ཁོ་གི་བདུད་ཀྱི་སྡེ་ཚན་ཨ་ནི་འདི་ཚུ་ད་རེས་ལས་འགོ་བཙུགས་ཏེ་གི་སྦེ་ཁྱོད་ལུ་ཕུལཝ་ཨིན་ཟེར། ཁོང་ཆ་ཁྱབ་སྦེ་ཁྱོད་ཀྱིས་རྗེས་སུ་འཛིན་གནང་ཟེར། ཁོང་ཆ་ཁྱབ་སྦེ་ད་ང་ར་བཟུམ་སྦེ་ར་ལོག་པའི་ལམ་ལུ་ཞུགས་ཏེ་གི་སྦེ་ཤ་ཚ་ཏོམ་ཟ་ཁྲག་ཚ་ཏོམ་འཐུང་ལས་ངན་སྡིག་པའི་ལཱ་ཙང་ཙ་འབད་སྡོད་མི་ཨིན། ཨ་ནི་འདི་ཚུ་ཁྱོད་ཀྱི་སྐྱབས་འོག་ལུ་བཙུགས་ཏེ་གི་སྦེ་ཁོང་ཡང་དེ་ལས་ཏེ་ཉན་བཏུབ་པ་ཅིན་ཞི་བའི་གིས་བཏུལ། ཉན་མ་བཏུབ་པ་ཅིན་དྲག་པོའི་གིས་ཚར་བཅད་དེ་གི་སྦེ་ངན་སོང་གི་སྐྱེ་སྒོ་བཅད་གནང་ཟེར། ཁོང་ཡང་ཨ་ནི་བཟུམ་གྱི་གོ་བརྡ་སྤྲོད་ཐར་པའི་ལམ་ལུ་འདྲེན་གནང་ཟེར། ང་ཀླུ་བཙན་རྒྱལཔོ་ཡང་ཐར་པའི་ལམ་ལུ་འདྲེན་གནང་ཟེར། ད་ངེ་གི་བང་མཛོད་ནང་ལུ་གཞན་དང་གཞན་ལེ་ཤ་ཡོད་པའི་གི་གྲལ་ཁ་ལས་ཏེ་དམག་རྐྱབ་ད་ལུ་འཁོར་ནི་གི་གནམ་མེད་ས་མེད་ཀྱི་བང་མཛོད་ཀྱི་གྲལ་ནང་ལས་ཁྱད་དུ་འཕགས་ཤོས་འདི་ར་ག་ཅི་སྨོ་ཟེར་བ་ཅིན་ཨ་ནཱ་ལུ་སྤྲུལ་པའི་གི་དམག་ཡོད་ཟེར་མས། བདུད་ཀྱི་སྤྲུལ་པའི་དམག། ད་ཨ་ནི་ཡང་ལྷ་གཅིག་གི་ལག་པར་ཡོད་དོ་མས། ཨ་ནི་འདི་མར་ལེན་ཞིནམ་ལས་ཏེ་རྫུ་འཕྲུལ་དམག་གི་པར་བུ་ཟེར་ང་བཅས་ར་བཟུམ་ཅིག་འབད་བ་ཅིན་ད་ཨ་ནི་ག་ཅི་ལོ། པར་བུ་ཟེར་ཡོདཔ་ཨ་ནི་ང་བཅས་ཀྱི་ཡེ་ཤེས་མགོན་པོ་དང་དེ་ཚུ་གི་ཕྱག་ལུ་ཨ་ནི་འབྲུ་དེ་བཞག་ཟེར་ང་བཅས་བླ་མའི་གི་སྐུ་མདུན་བསྐྱལ་ནི་ཡོད། ཨ་ནི་བཟུམ་ཅིག་ཡོད་ཟེར་མས། ཨ་ནི་གི་ནང་ན་ལུ་ཨ་ནི་ཁ་ཕྱེ་བཏང་ད་པ་ཅིན་དེ་ནང་ལས་བདུད་ཀྱི་དམག་བྱེ་བ་དུང་ཕྱུར་བསམ་གྱིས་མི་ཁྱབ་པ་སྦེ་ཐོན་འགྱོ་ནི་ཡོད་ཟེར་མས་ལགས། ད་ཨ་ནི་གིས་ག་ཏེ་ལས་ཕར་བཏང་རུང་ག་ར་ཐལ་བར་བརླག་བཏང་མི། ཨ་ནི་འདི་ད་གེ་སར་རྒྱལ་པོའི་གི་བྱམས་ཆེན་ཅིག་ཧོར་འདི་ཨིན་པས་ཟེར། ཨ་ནི་ཧོར་འདི་བཏུལ་ནི་གི་དོན་དག་ལུ་ཨ་ནི་ཁ་ཕྱེ་ཞིནམ་ལས་བཏང་ཞིནམ་ལས་ཏེ་ཧོར་གུར་དཀར་གྱིས་ཨ་ནི་འདི་ཚུ་ཏེ་གཏན་ལ་ཕབ་བཏང་ད་ཟེར་མས། ཨིན་རུང་དེ་ལྟ་བུ་ནང་སྦེ་དེ་སྦེ་བཞག་པ་ཅིན་ལེགས་ཤོམ་མེད། དེ་ལས་དེའི་འཕྲོ་ལས་ར་དེ་ཚུ་ལོག་སྟེ་གི་སྦེ་ལེན་ཞིནམ་ལས་ལོག་སྟེ་གི་ར་ཏེ་ཡར་དེ་གི་ལྷ་འདི་ག་ཨིན་རུང་དེ་གི་ཕྱག་ལུ་ཕུལ་ད་ཟེར། ནམ་ཅིག་གི་ཚེ་མ་འོངས་པ་ནང་ལུ་དོ་རུང་ཨ་ནི་བཟུམ་གྱི་ཐ་མ་ཟེར་བྱུང་ཟེར། ཨ་ནི་ཁར་ལུ་ཏེ་དགོ་པའི་གི་དུས་ཤར་འོང་། ཏེ་མ་ཉི་མ་དེ་ལག་ལེན་འཐབ་མི་བཏུབ་ཟེར། ད་ཨ་ནི་ཞུ་མས། ད་ཨ་ནི་ང་གིས་ཁྱོད་ལུ་ཕུལཝ་ཨིན་ཟེར། ད་ང་ཚེ་ཕྱི་མ་ཡར་འདྲེན་ནི་གི་ལམ་སྟོན་ཏེ་ཞུ་གནང་ཟེར། ད་ང་ཁོ་རའི་གི་མི་ཚེ་གི་སྐྱེ་རྒྱུ་དེ་བཅད་གནང་ཟེར། ང་ཤ་ཟ་ཁྲག་འཐུང་སྲིན་པོའི་གི་ཚུལ་ད་ཨ་ནི་ལས་ངན་པ་ཁོ་རའི་གི་སྐྱེ་རྒྱུ་དེ་ད་ད་རེས་ལས་ཁྱོད་ཀྱིས་མཇུག་སྦེ་བཟོ་བཏང་གནང་ཟེར། ང་གིས་བདུད་ཀྱི་ཡུལ་ལུ་སྐྱེས། བདུད་ཀྱི་ལཱ་མ་འབད་མནོ་ནི་གི་བསམ་པ་ག་ནི་ཡང་མེད་ཟེར། ད་ད་རེས་ངེ་གི་ཚེ་འདི་གི་སྐྱབས་མགོན་འདི་ཏེ་ཁྱོད་ཨིན་པས། ཨ་ནི་གེ་སར་ནོར་བུ་དགྲ་འདུལ་ཁྱོད་ར་མཁྱེན་ཟེར། ང་ལུ་ཁོ་རའི་གི་ཞེན་ཆགས་ཟེར་མི་འདི་སྤུ་ཙམ་ཅིག་ར་མེད་པར་ཆུང་ཀུ་ཅིག་ར་མེད་པར་ཡར་སོ་ཡི་ཟེར། ང་ལུ་ཞེན་ཆགས་མེད། ང་ཤི་རནམ་ད་ལུ་ཧིང་གི་གཏིང་ལས་ར་གཞན་དང་མ་འདྲ་བའི་གི་དད་པ། སྔར་ཅིག་གི་སྡིག་པ་ལུ་གནམ་མེད་ས་མེད་འགྱོད་སེམས་སྐྱེ་འོང་ཡི། ཨ་ནི་འབད་ནི་འདི་གིས་ད་ཁྱོད་ཀྱི་ཐུགས་རྗེ་ལྕགས་ཀྱུ་གིས་ང་བཟུང་ར་བཟུང་ཚུགས་འོང་ཟེར། ད་ང་གིས་ཟེར་མི་གི་གླུ་འདི་ཁྱོད་ཀྱི་ཐུགས་ལུ་བཞག་སྟེ་གི་སྦེ་ད་ཨ་ནི་སྦེ་ཏེ་མཛད་གནང་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་བདུད་ཀླུ་བཙན་རྒྱལཔོ་འདི་རུང་དེ་ལས་ཏེ་སྟོང་གསུམ་གྱི་ཁ་ནང་བཙུགས་མི་གི་མི་སྡིག་ཅན་དམ་ཉམས་ཅིག་ཨིན་ཟེར་ཅི་རུང་ར་ནཱ་ཏེ་ཤི་རནམ་ད་ལུ་ཏེ་ཤི་ཁ་ལུ་ཨ་ནི་བཟུམ་གྱི་གདམས་ངག་འདི་ཚུ་སེམས་ཁར་དྲན་ཐེབས། ཁོ་རའི་འགྱོད་པ་སྐྱེས། སེམས་ཀྱི་གཏིང་ལས་ར་བླ་མ་དཀོན་མཆོག་ཨ་ནི་ངོ་ཤེསཔ་ཅིག་འགྱོ་ནི། ཨ་ནི་གི་སྨོན་ལམ་གནང་མི་གི་མཚམས་སྦྱོར་བཟང་པོ་འདི་གིས་སྦེ་འབད་ཞིནམ་ཏེ་དེ་ཁ་ལུ་ཏེ་བླ་མ་འདི་དྲན་མི་འདི་དེ་ལས་ཏེ་བླ་མ་མ་འཛོལ་བར་དེ་ལས་ཏེ་གེ་སར་སྦེ་རང་གི་དད་པ་གཞན་དང་མ་འདྲཝ་ཅིག་ཨ་ནི་སྦེ་ཡོད་ནི་འདི་གིས་བདུད་ཀླུ་བཙན་རྒྱལཔོ་འདི་ངན་སོང་གསུམ་ལུ་སྐྱེ་མི་དགོ་པར་ཐེངས་མ་གཅིག། ད་ཨ་ནི་གི་གེ་སར་གྱི་ཐུགས་རྗེ་གི་ལྕགས་ཀྱུ་འདི་བཏབ་སའི་གི་ཨ་ལོང་འདི་དེ་ལས་ཏེ་ལེགས་ཤོམ་སྦེ་འགྱོ་སྟེ་གི་སྦེ་དེ་ལས་ཏེ་དཔེར་ན་ང་བཅས་ར་གི་དེ་ལས་ཏེ་མར་ཁུ་རྫོགས་ཀྱིས་བཀང་མི་བཟུམ་སྦེ་ཏེ་བདུད་ཀླུ་བཙན་འདི་ཤི་རནམ་ད་ལུ་དེ་བཞིན་ཏེ་སྡིག་ཅན་ཤི་རནམ་ད་ལུ་འཆི་ཁ་གནད་གཅོད་ཀྱི་སྡུག་བསྔལ་འདི་གནམ་མེད་ས་མེད་མྱོང་དགོ་པས། མ་ཤིཝ་ལས་དབུགས་འདི་བཏངམ་ད་བུང་འདི་ཐོན་འགྱོཝ་ད་ཨ་ནི་འདི་ཚུ་མ་ཐོན་པར་རུང་འཇམ་ཏོང་ཏོ་སྦེ་ད་ཨ་ནི་སྦེ་ཁོ་བདུད་ཀླུ་བཙན་འདི་དེ་སྦེ་དེ་ལས་ཏེ་ཤི་སོ་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཕྱི་འོག་འདི་ཕྱི་ནང་འོག་མ་ཕྱེ་ཅིག་ཁར་ལུ་གེ་སར་རྒྱལཔོ་འདི་གིས་དེ་ལས་ཏེ་བདུད་ཀླུ་བཙན་འདི་གི་རྣམ་ཤེས་འདི་བཙན་ཐབས་སྦེ་ཏེ་འཕོ་བ་གནང་སྟེ་གི་སྦེ་འབད་ཞིནམ་དཔེར་ན་མི་སྟོབས་ཅན་ཅིག་གིས་མདའ་རྐྱབ་དོ་བཟུམ་སྦེ་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་རྒྱལ་བ་འོད་དཔག་མེད་ཀྱི་སྐུ་མདུན་ལུ་བདེ་བ་ཅན་གྱི་ཞིང་ཁམས་ནང་ལུ་ཁོ་གི་རྣམ་ཤེས་འདི་ཡར་འཕང་བཏང་ད་ཡི་ཟེར་ཨིན་པས་ལགས། དེ་ལས་ད་ཨ་ནི་བདུད་ཀླུ་བཙན་འདི་གིས་དེ་ལས་ཨ་ནཱ་ལུ་དེ་ལས་ཏེ་ལུས་རྟེན་འདི་གི་ཐོག་ལུ་སངས་རྒྱས་འོད་དཔག་མེད་ཀྱི་སྐུ་མདུན་ལུ་ཆོས་སྒྲུབ་སྟེ་གི་སྦེ་རིམ་པ་བཞིན་དུ་དེ་ལས་བདུད་ཀླུ་བཙན་འདི་ཏེ་ཐར་པ་ཐོབ་པའི་གི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་ཏེ་བདུད་ཀླུ་བཙན་འདི་རྣམ་ཤེས་འདི་ཡར་འདྲེན་བཞག་སྦེ་ཏེ་དེ་འབདཝ་ད་ལུ་དེ་ལས་ཏེ་ཁོ་གི་ཕུང་པོ་འདི་ཤ་ཁྲག་གི་ཕུང་པོ་འདི་ག་དེ་སྦེ་འབད་ན་ཟེར་བ་ཅིན་ད་ཀླུ་བཙན་འདི་བཏུལ། ད་ཨ་ནི་སྦེ་སོངམ་ད་ལུ་དེ་གི་བཀའ་དྲིན་དགའ་ཚོར་གཏང་རག་བཟུམ་ཅིག་སྦེ་འབད་ཞིནམ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཚོགས་འཁོར་འདི་ཚུ་བསྐོརཝ་ད་ལུ་ད་ལས་སྟེང་ལས་སངས་རྒྱས་དང་བྱང་ཆུབ་སེམས་དཔའ་བར་ལས་ཡི་དམ་ལྷ་ཚོགས་འོག་ལས་ཆོས་སྐྱོང་སྲུང་མ་ཨ་ནི་འདི་ཚུ་ཆ་ཚང་སྦེ་སྤྱན་དྲངས་ཏེ་གི་སྦེ་དེ་ལས་ཏེ་ལྟ་བ་ལོག་པའི་གི་དམ་སྲི་རྒྱལ་འགོང་འདྲེ་བདུད་ཨ་ནི་མ་རུངས་པ་འདི་ཚུ་ལུ་དེ་ལས་ཏེ་དཀོན་མཆོག་གི་དབུ་འཕང་ལུ་ཏེ་སྨད་པ་རྐྱབ་མི་གི་འབྱུང་པོ་གི་རིགས་ཆ་མཉམ་ག་ར་ནཱ་ལས་ཕར་ནམ་ར་འབད་ཟེར་ཅི་རུང་ར་ཏེ་འཇིག་རྟེན་གྱི་ཁམས་ནང་ལུ་ མི་འགྱུར་ནི་གི་དོན་དག་ལུ་ཏེ་ཨ་ནི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་སྤྱན་དྲངས་བཞག་སྦེ་འཛོམས་པ་བཟུམ་ཅིག་སྦེ་ཏེ་ཨ་ནི་ནང་ལུ་ཏེ་བདུད་ཀྱི་ཕོ་བྲང་འདི་གི་ཏེ་ཨ་ནི་ས་གོ་ཅིག་ནང་ལུ་ཏེ་ས་གི་དོང་རིམ་པ་དགུ་བརྐོ། ཏེ་ཨ་ནི་འདི་ཏེ་བསྐལ་པ་མ་སྟོངས་ཀྱི་བར་ན་ཁོ་ལུ་ཡར་ལུ་ཐོན་མ་ཚུགས་པར་ས་འོག་གི་གཤིན་རྗེ་ལུ་ཏེ་རྩིས་སྤྲོད་གནང་སྦེ་ཏེ་ཀླུ་བཙན་རྒྱལ་པོའི་གི་ཕུངམ་འདི་ཨ་ནི་དོང་རིམ་པ་དགུ་གི་ནང་ན་བཙུགས་སྦེ་དེ་ལས་ཏེ་ཁ་ལས་མར་རྡོ་ལེབ་ཨེབ། དེའི་གུ་ལས་མར་ས་བཏབ། དེ་ལས་ཏེ་མི་འགྱུར་གྱི་དོན་ལུ་དེ་ལས་ཏེ་རྡོ་རྗེ་རྒྱ་གྲམ་འདི་ཚུ་བྲིས། ཨ་ནི་སྦེ་ཏེ་བདུད་ཀྱི་རིགས་འདི་ཚུ་རྩ་དང་སྤུ་ལས་ཡར་ཁ་མི་ལོང་། བདུད་ཀྱི་སྲི་འདི་ཚུ་མི་ལང་ནི་གི་དོན་དག་ལུ་དེ་ལས་ཨ་ནི་ནང་ལུ་དེ་ལས་ཏེ་སྲི་མནན་འདི་ཚུ་གནང་། དེ་ལས་ཏེ་དེ་གི་གུ་ལུ་ཏེ་ཁ་གནོན་སྦེ་དེ་ལས་ཏེ་མཆོད་རྟེན་གནགཔོ་དེ་ལས་ཏེ་སྒོམ་རྒྱུ་བློ་གཏད་ཀྱི་སྦེ་བཞེངས་ཅིག་བཞེངས། དེ་ལས་ཏེ་དྲག་པོའི་གི་བྲོ་འཁྲབ་འདི་ཚུ་གནང་། དེ་ལས་ཏེ་སངས་རྒྱས་ཀྱི་དཀོན་མཆོག་གི་དབུ་འཕང་འདི་ཚུ་ཡར་བསྟོད་ནས་སེམས་ཅན་ཆ་མཉམ་ལུ་བདེ་སྐྱིད་འབྱུང་ནས་དེ་ལས་ཏེ་དཀར་པོའི་གི་ཉི་མ་ཤར། ནག་པོ་རིགས་ཀྱི་བདུད་འདི་ཚུ་རྩ་དང་སྤུ་ལས་འཇིག་རྟེན་གྱི་ཁམས་ནང་མི་འབྱུང་མ། དེ་ལས་ཏེ་བཀྲ་ཤིས་པའི་གི་དེ་ལས་ཏེ་སྒོ་ཕྱེ། བདེ་སྐྱིད་ཀྱི་ཉིམ་ཤར། བསམ་དོན་ཆོས་བཞིན་འགྲུབ་ནི་གི་དོན་དག་ལུ་ཨ་ནི་གི་ལྟག་ལས་ཕར་དེ་ལས་ཏེ་མཆོད་རྟེན་དཀརཔོ་13་གྱངས་ཁ་13་བཞེངས་སྦེ་ཨ་ནི་སྦེ་རིམ་པ་བཞིན་དུ་དེ་ལས་ཨ་ནི་སྦེ་དེ་ལས་ཏེ་མཛད་གནང་ཡི་ཟེར་ཨིན་པས་ལགས། ད་དེ་གི་ནངས་པ་འབདཝ་ད་འབད་བ་ཅིན་དེ་ལས་ཏེ་དོ་རུང་བདུད་ཀྱི་ཨ་ནི་བདུད་ཀླུ་བཙན་འདི་གི་ཨའི་ཨིན་ཟེར་མི་ཨ་མ་ཨིན་ཟེར་མི་ཅིག་སྲིནམོ་མགུ་ཏོ་དགུ་འབད་མི་ཅིག་འདུག་ཟེར་ཨིན་པས་ལགས། སྲིནམོ་མགུ་ཏོ་དགུ་འབད་མི་ཅིག་སྲིནམོ་གི་ཆ་ལུགས་གནམ་མེད་ས་མེད་འདྲོག་སི་སི་མིག་ཏོ་ཡང་བལྟ་མ་ཚུགས་པས། དེ་གི་གཟི་བརྗིད་བཟོད་མ་ཚུགས་པར་གནམ་སྤུབ་དོ་བཟུམ་སྦེ་མོ་མེན་ང་ལས་འཇིགས་སྐྲག་ནང་དུང་དུ་སྦེ་དེ་ལས་ཏེ་ཁ་ལས་བྱི་སི་རྐྱབ་ནི་ཡོདཔ་ལུ་སྐད་དེ་ལས་ཙིར་སྒྲ་རྐྱབ་ནི་ཡོདཔ་ལུ་སྐད་ཀྱི་མི་སྙན་མི་གི་སྒྲ་རི་དང་ལུངམ་གང་སྟེ་གི་སྦེ་སྐད་རྐྱབ་སྟེ་གི་སྦེ་ངེ་གི་བུ་ཀླུ་བཙན་འདི་ག་ཏེ་ཡོད་ག་ཟེར་ཨ་ནི་བཟུམ་སྦེ་ཏེ་འགྱོ་འོངམ་ད་ལུ་ཏེ་མོ་ཡང་ཏེ་དེ་ལས་ཏེ་ནག་པོའི་གི་བདུད་ཀྱི་དེ་ལས་ཏེ་རིགས་འདི་ཚུ་དེ་ལས་ཏེ་དབུ་འཕང་མར་སྨད། དེ་ལས་ཏེ་ཁོང་ཆ་ཁྱབ་ཏེ་བསྒྲལ་ཚར་ནི་འདི་གིས་མོ་ཡང་རང་དབང་མེད་པར་དེ་ལས་ཏེ་ག་ལུ་ཡང་གནོདཔ་བཀལ་མ་ཚུགས། ལྷག་པར་དུ་གེ་སར་རྒྱལ་པོའི་གི་ཐུགས་རྗེ་བྱིན་རླབས་ཀྱིས་སྦེ་འབད་ཞིནམ་ཏེ་གནོདཔ་བཀལ་མ་ཚུགས་པར་ཏེ་ཨ་ནི་གེ་སར་རྒྱལཔོ་འདི་ངེ་གི་བུ་འདི་ག་ཏེ་ཡོད་ག་ཟེར་དྲིཝ་ད་ལུ་ཏེ་གེ་སར་རྒྱལཔོ་གིས་གསུངས་མི་ཟེར་མས། ཏེ་ཁྱོད་ཀྱི་བུ་འདི་ག་ཏེ་ཡོད་པ་ཟེར། དུས་ལ་བབ་པའི་གི་གདོན་ཟེར། དུས་ཚོད་རནམ་ད་གི་གདོན་འདི་གིས་བཟུང་ཡོད་ཟེར། ད་ཁྱོད་ར་གིས་འབད་ཚུགས་པ་ཅིན་ཁྱོད་ར་གིས་སྐོར་རྐྱབ་སྟེ་གི་སྦེ་སྐོར་ཐེངས་རྐྱབ་སྟེ་སོང་ཟེར། ཁྱོད་བུ་འདི་ཤི་སོ་ཡི་ཟེར་སླབ་མས། ཁྱོད་ར་གིས་འབད་ཚུགས་པ་ཅིན་འཛམ་བུ་གླིང་སྐོར་ར་རྐྱབ་སྟེ་གི་སྦེ་ཁྱོད་ཀྱིས་འཛམ་བུ་གླིང་གི་ས་ནང་འཛམ་བུ་གླིང་གི་ཆུ་ནང་ཨ་ནི་འདི་ཚུ་ལྷག་འཕྲོ་ར་མེད་པར་ཁྱོད་ཀྱིས་འབག་འོང་ཚུགས་པ་ཅིན་ང་གིས་ཁྱོད་ཀྱི་བུ་འདི་ཡར་ལྷོང་ཚུགསཔ་བཟུམ་ཅིག་ཡོད་ཟེར། ཨ་ནི་སྦེ་གསུངས་སྦེ་ཏེ་ཡ་ཁྱོད་ར་དེ་ལས་ཏེ་ཨ་ནི་གི་ས་ནང་དང་འཛམ་བུ་གླིང་གི་ས་ནང་དང་ཆུ་ནང་འདི་ཚུ་འབག་འོང་དགོ་པ་ཅིན་ཕད་ཙི་གཞན་གྱིས་མི་བཏུབ། ཕད་ཙི་ཨ་ནི་འབག་ཟེར། དེ་ལས་ཏེ་ཕད་ཙི་ཅིག་སྤྲུལ་སྦེ་ཏེ་དེ་དོང་འབད་མི་ཅིག་དོང་ཡོད་ཟེར་མས། ད་ཨ་ནི་དོང་ཟེར་ཅིག་ཕད་ཙི་དོང་ཟེར་ཅིག་དེ་ལས་ཏེ་སྤྲུལ་སྦེ་དེ་ལས་ཨ་ནི་བདུད་ཀྱི་ཨའི་འདི་ལུ་དུག་འབག་ཤོག་ཟེར། ཨ་ནི་དུག་འབག་ཐོན་པ་ཅིན་ང་ཁྱོད་ཀྱི་བུ་འདི་ཡར་ལྷོང་གེ་ཟེར་སླབ་ད་ལུ་ཏེ་བདུད་ཀྱི་ཏེ་ཨའི་འདི་དེ་སྒང་ལས་ཏེ་ལྷ་ཡི་དབུ་འཕང་ཡར་མཐོ། བདུད་ཀྱི་བསོད་ནམས་མར་ཟད་ད་ཁ་ཐུག་རྐྱབ་ནི་གིས་མོ་ཡང་འདི་མནོ་བསམ་ག་ནི་བཏང་མ་ཤེས་པར་མགུ་འཐོམ་འཐོམ་འགྱོ། ད་དེ་འདི་བདེནམ་འོང་ཟེར་མནོ་བསམ་བཏང་བུ་འདི་ཡར་ལྷོང་ནི་གི་དོན་དག་ལུ་དེ་ལས་ཏེ་གེ་སར་གྱིས་བཀའ་གནང་དོ་བཟུམ་སྦེ་ཕད་ཙི་དོང་འབད་མི་འདི་འབག་སྦེ་ཡར་སོ་ཡི་ཟེར་མས། དེ་ལས་ཏེ་གེ་སར་རྒྱལཔོ་དང་དེ་ལས་ཏེ་ཁོ་ར་དང་དེ་ལས་ཏེ་བློན་པོ་རོང་བློན་ག་དར་ཆིག་ཉན་ཟེར་མི་འདི་དེ་ལས་ཏེ་མེ་བཟའ་འབུམ་སྐྱིད་ལ་སོགས་པ་ཏེ་འཁོར་ལེ་ཤ་ཅིག་གིས་བསྐོར་ཏེ་གི་སྦེ་ཏེ་བདུད་ཡུལ་མུན་པ་ཐང་ཆེན་ཟེར་མི་འདི་ཁ་ལུ་ཨ་ནི་ནང་ལུ་གནམ་མེད་ས་མེད་གནམ་ཉི་མ་ཡང་གནག་དུང་དུ་སྦེ་དེ་ལས་ཏེ་བདུད་ཀྱི་ཏེ་འཛོམས་ས་ཅིག་ཨ་ནི་ཨིན་མས་ཟེར་ཨིན་མས་ལགས། ད་ཨ་ནི་ནང་ལུ་ཏེ་གེ་སར་རྒྱལཔོ་གིས་དེ་ལས་ཏེ་བཀའ་གནང་སྟེ་གི་སྦེ་ཁྱིམ་གྱི་སྦུག་ལུ་ཀཝ་ཕུད་རྡོག་གཅིག་འབད་མི་ཅིག་ཀཝ་ཁྱིམ་སྦོམ་ཅིག་བཞེངས། དེ་འབདཝ་ད་ཁྱིམ་གྱི་སྦུག་ལུ་ཀཝ་གཅིག་འབད་མི་ཅིག་ཨ་ནི་སྦེ་བཞེངས་སྦེ། ང་བཅས་ནཱ་ལུ་སླབ་ནི་ཡོད་ལགས། ཁྱིམ་གྱི་ནང་ན་ལུ་ཀཝ་གཅིག་སྦེ་བཞེངས་མི་བཏུབ་ཟེར། ཁྱིམ་འབད་རུང་ག་ཅི་ར་འབད་རུང་ཁྱིམ་ནང་ལུ་ཀཝ་གཅིག་སྦེ་རྩ་དང་སྤུ་ལས་མི་བཏུབ། ཨ་ནི་འདི་ང་བཅས་ཀྱིས་ད་ལྟོ་ཡང་སླབ་ནི་ཡོད་ལགས། ཨ་ནི་འདི་ཨིན་ཅི་མིན་ཅི་ར་ཨ་ནི་ངན་པ་སྦེ་བརྩི་ཡི་ལགས། ཁྱིམ་ནང་ལུ་ཀཝ་གཅིག་སྦེ་བཞག་ནི་འདི། ཀཝ་ཡང་གཉིས་ཡང་བཞི་ཨ་ནི་བཟུམ་སྦེ་ར་ཀཝ་འདི་གཅིག་སྦེ་རྩ་དང་སྤུ་ལས་མི་བཏུབ་ལགས། ཨ་ནི་བཞེངས་མ་ཚད་དེ་ལས་ཏེ་ཕྱོགས་བཞི་ལུ་དེ་ལས་གེ་སར་རྒྱལཔོ་ཁོ་རའི་གི་རྫུ་འཕྲུལ་གྱིས་སྦེ་དེ་ལས་ཏེ་ལྷ་ཁང་འདི་ཚུ་བརྩིགས། ད་ཨ་ནི་སྦེ་བཞེངས་གནང་ཡི་ཟེར་མས། ལྷ་ཁང་ཅིག་བཞེངས་ཅི་ཟེར་མས། དང་པ་ར་རྫུ་འཕྲུལ་གྱིས་སྦེ། དེ་ལས་ཏེ་བདུད་ཀྱི་ཨའི་འདི་གིས་སེམས་མགུ་མགུ་འབད་མི་འདི་གིས་ཏེ་རྒྱ་གར་རྒྱ་ནག་ལ་སོགས་པའི་གི་རྒྱལ་ཁབ་འདི་ཚུ་བསྐོར་ཏེ་གི་སྦེ་དེ་ལས་ཨ་ནི་ཕད་ཙི་འདི་ནང་ལུ་ས་བླུགས། ཕད་ཙི་འདི་ཚུ་ནང་ལུ་ཆུ་བླུགས་སྡོདཔ་ད་ལུ་ཆུ་སྡོད་མ་བཏུབ་པའི་སྒང་ལས་དེ་ལས་མོ་གིས་དེ་ལས་ཏེ་དོང་རེ་ནང་ལུ་མོ་རའི་སོ་རེ་སྦེ་དེ་ལས་མགུ་ཏོ་ཁ་གི་ཆ་པ་རེ་སྦེ་དེ་གི་སྦེ་སོ་དེ་ཁར་བཀལ་ཡོད་ཞིནམ་ཨ་ནི་ཕད་ཙི་འདི་ཚུ་དོང་བསུབ། ཨ་ནི་སྦེ་འབག་འོངམ་ད་ལུ་ཡུདཔ་ཅིག་ཁ་ལས་དེ་ལས་མོ་གི་མགུ་ཏོ་ཁ་གི་སྐྱ་ཡང་རྫོགས། ཁ་ནང་གི་སོ་དེ་ཚུ་ཡང་རྫོགས་སྦེ་ཕད་ཙི་དོང་བསུབ་སྟེ་གི་སྦེ་ཏེ་མོ་གིས་ས་དང་ཆུ་འདི་ཚུ་ཨ་ནི་སྦེ་དེ་ལས་འབག་ཐོན་ཡི་ཟེར་ཨིན་པས་ལགས། ད་ཨ་ནི་ཏེ་འོང་མི་སྒང་ལས་ཏེ་མོ་ཡང་སྲིན་པོའི་གི་ཨ་རྟག་གི་ཏེ་འཇིགས་སྐྲག་འདི་ཚུ་ཡང་ཡལ། དེ་ལས་ཏེ་སྲིན་པོའི་གི་མདངས་འདི་ཚུ་ཉམས། ད་ཨ་ནི་སྦེ་མཐོང་ནུག་ཟེར་ཨིན་པས་ལགས། ད་བདུད་ཀྱི་ཡུལ་ལུ་ལྷོད་པའི་སྐབས་ལུ་དེ་ལས་ཏེ་གེ་སར་རྒྱལཔོ་གིས་དེ་ལས་ཏེ་ཨ་ནི་སྲིནམོ་འདི་གིས་འབག་འོང་མི་གི་ས་སྣ་ཆུ་སྣ་འདི་ཚུ་ཕྱག་ལུ་བཞེས་ཞིནམ་ལས་དེ་ལས་ཏེ་བདུད་ཀྱི་ཨ་ནི་སྲིན་པོ་འདི་གི་སྐྱ་དང་སོ་ད་ཨ་ནི་འདི་ཚུ་དེ་ལས་ཏེ་སྤྲུལ་པའི་གི་ཕད་ཙི་ཨ་ནི་འདི་ཚུ་ཏེ་བདག་འཛིན་འཐབ་བཞག་པ་ཅིན་ནམ་ཅིག་གི་ཚེ་ཁག་ཆེཝ་ཨིན་ཟེར་ཐུགས་བཞེད་གནང་སྟེ་གི་སྦེ་དེ་ལས་ཏེ་ཚུར་རྩིས་ལུ་ལེན་ཞིནམ་ལས་གསུངས་ཡི་ཟེར་མས། ཡ་ད་འབདན་ཁྱོད་ཀྱིས་འབག་འོང་འདུག་ཟེར། ད་ཁྱོད་ཁྱོད་རའི་གི་བུ་ལུ་ཕན་ཐོགས་ནི་གི་དོན་དག་ལུ་ད་ཨ་ནི་ཀཝ་འདི་ཕངས་མ་བཏབ་ཞིནམ་ལས་ཀཝ་འདི་ཕངས་མ་བཏབ་བཟུང་ཞིནམ་ལས་འབོ་ཟེར། ཁྱོད་རའི་གི་བུ་ཀླུ་བཙན་རྒྱལཔོ་འདི་ལུ་ཡ་བུ་ངེ་གི་བུ་ཀླུ་བཙན་རྒྱལཔོ་ཨ་ནི་སྦེ་འབོ་ཟེར། ང་བཅས་མ་ཕམ་གཉིས་གླིང་གེ་སར་གྱི་རྗེས་སུ་འཛིན་མཛདཔ་ཨིནམ་ལས་ད་དཀོན་མཆོག་ལུ་བློ་མ་ལོག་སྨ་རེ་ཟེར་སླབ་ཟེར། དཀོན་མཆོག་གསུམ་ལུ་ནཱ་ལས་ཕར་ད་བློ་ལོག་ནི་མི་འོང་ཟེར། དཀོན་མཆོག་གསུམ་ལུ་ཡིད་ཆེས་བསྐྱེད་དེ་ར་སྡོད་དགོ་ཟེར་ཨ་ནི་སྦེ་ཚར་གསུམ་འབོ་ཟེར། དེ་ལས་ཀཝ་འདི་ཁྱོད་རའི་གི་ལགཔ་གིས་སྒྲིམ་སྟེ་སྦེ་བཟུང་ཞིནམ་ལས་མ་བཏང་པར་ཤུགས་སྦེ་འཐེན་ཞིནམ་ལས་སྐོར་ར་ཚར་དགུ་རྐྱབ་ཟེར། དེ་ལས་ཁྱོད་རའི་གི་བུ་ལུ་ཕན་ཐོགས་འོང་ཟེར། ཨ་ནི་སྦེ་གསུངམ་ད་ལུ་ཏེ་བདུདམོ་འདི་གིས་ཨིནམ་འདྲས་ཟེར་མནོ་སྟེ་གི་སྦེ་དེ་ལས་ཀཝ་གུ་བཟུང་སྐོར་ར་རྐྱབ། དེ་ལས་ཏེ་ཁོ་རའི་གི་བུ་ཀླུ་བཙན་རྒྱལཔོ་ལུ་འབོ་ཨ་ནི་སྦེ་སྦེ། དེ་ལས་ཏེ་ཀཝ་ལུ་ཤུགས་སྦེ་ཤེད་འཐེན་མི་ཟེརཝ་ད་ལུ་མོ་བདུདམོ་སྲིནམོ་འབད་ནི་འདི་གིས་ཤུགས་ཀྱིས་སྦེ་དེ་ལས་ཏེ་ཁྱིམ་གྱི་ཀཝ་འདི་རྡིབ་འགྱོ་སྟེ་གི་སྦེ་ཀཝ་འདི་མོ་འཐེན་བཏངམ་ད་ལུ་དེ་གི་ཤུགས་ཀྱིས་སྦེ་འབད་ཞིནམ་ཏེ་ཁྱིམ་ག་ར་ཨ་ནཱ་རྡིབ་སྟེ་གི་སྦེ་འབད་ཞིནམ་ཏེ་བདུདམོ་འདི་གིས་དེ་ལས་ཏེ་གཟུགས་ཕུང་འདི་དེ་ནང་འདྲེས་ཏེ་རྣམ་ཤེས་འདི་དེ་ལས་ཏེ་ངན་སོང་གི་སྐྱེ་སྒོ་ཨ་ནི་སྦེ་བཅད་གནང་ཡི་ཟེར་ཨིན་པས་ལགས། དེ་ལས་དོ་རུང་གེ་སར་ལུ་ཨ་ནེ་ཐུགས་རྗེ་ཅན་གྱིས་ཏེ་ལུང་བསྟན་ཅིག་བྱུང་ཡི་ཟེར་ཨིན་པས་ལགས། ཁྱོད་ཏེ་བདུད་ཀྱི་ཀླུ་བཙན་ཁོ་ར་བཏུལ། བདུད་ཀྱི་ཨའི་འདི་བཏུལ་ད་ཡི་ནོ། བློ་བདེ་སྡོད་ནི་མི་འོང་ཟེར། དོ་རུང་དེ་ནང་ལུ་གནམ་མེད་ས་མེད་གདུག་པ་ཅན་བདུད་ཀྱི་ཕོ་རྒནམ་འདུག་ཟེར་ཁོ་གི། དེ་ལས་བདུད་ཀྱི་ནུ་གཅུང་ཅིག་འདུག་ཟེར། བདུད་ཀྱི་ཨ་པ་དེ་ལས་གཟའ་ཡི་ལྷ་ཟེར་ཨ་ནི་སྦེ་འདུག་ཟེར། དེ་ལས་ཏེ་བདུད་ཀྱི་སྲིངམོ་ཐེའུ་རང་ཨ་ནི་ཚུ་ཡང་འདུག། ཨ་ནི་འདི་ཚུ་ག་ར་ཚུར་ངོ་མ་སྦེ་ཀླུ་བཙན་བཟུམ་སྦེ་ཐོན་མ་སྡོད་པས། དེ་འབདཝ་ད་ལུ་མིག་གིས་མ་མཐོང་མི་གི་བདུད་ཨིན་པས་ཟེར་མས་ཨ་ནི་འདི་ཚུ། ད་ཨ་ནི་འདི་ཚུ་ཡང་ཁྱོད་ཀྱིས་ད་ཁོང་དངོས་མེད་ཀྱི་ལྷ་འདྲེ་ཨིན་པས་ཟེར་མས། བདུད་ཀླུ་བཙན་ཁོ་ར་བཟུམ་སྦེ་མིག་ཏོ་ཁར་མཐོང་ནི་མེད་ཟེར་མས། ཨ་ནི་འདི་ཚུ་ཁྱོད་ད་ཁོང་ལུ་ཏེ་གཞན་དང་གཞན་གྱིས་གླགས་མི་ཁེལ། ད་ཨ་ནི་ཚུ་འབད་ང་ལས་དམིགས་པ་གི་ཐོག་ལས་སྦེ་ཏེ་ཚར་གཅད་དགོ་ཟེར། ཨ་ནི་འདི་ཚུ་ཁྱོད་ཀྱིས་དེ་ལས་ཏེ་ལྷག་མ་མ་བཞག་པར་དམིགས་པ་གི་ཐོག་ལས་སྦེ་དེ་ལས་ཏེ་ཕུད་རྡོག་ཅིག་ཡང་ལྷག་འཕྲོ་མ་བཞག་པར་བསྒྲལ་བཏང་དགོ་ཟེར། ད་ཨ་ནི་བསྒྲལཝ་ད་ལུ་དེ་ནང་གི་དེ་ལས་རྫས་བཟུམ་སྦེ་ད་ཨ་ནི་གི་བདུད་ཀྱིས་འབག་འོང་མི་གི་ཕད་ཙི་འདི། དེ་ལས་བདུད་ཀྱིས་འབག་འོང་མི་གི་ས་སྣ་ཆུ་སྣ་ཨ་ནི་སྲིནམོ་འདི་གི་སྐྱ་སྲིནམོ་འདི་གི་སོ་ཨ་ནི་འདི་ཚུ་བདུད་ཀྱིས་དེ་ལས་ད་ཨ་ནི་གི་གཞན་མི་འདི་ཚུ་བཀུག་ནི་གི་དོན་དག་ལུ་རྫས་ཨ་ནི་ཚུ་དགོ་ཟེར། རྫས་ཨ་ནི་ཚུ་གི་ཐོག་ལས་སྦེ་ཁོང་ཆ་ཁྱབ་བཀུག་པ་ཅིན་ཏེ་ཁོང་ཆ་ཁྱབ་འོང་བཏུབ་ཟེར། དེ་མེན་ཁོང་བཀུག་མི་ཚུགས་ཟེར། ད་ཨ་ནི་བཟུམ་སྦེ་བཀའ་གནང་དོ་བཟུམ་སྦེ་ར་དེ་ལས་ཏེ་ཨ་ནི་སྦེ་བདག་འཛིན་འབད་བཞག་པས། དེ་ལས་ཨ་ནེ་ཐུགས་རྗེ་ཅན་མའི་གི་ལུང་བསྟན་དང་འཁྲིལ་ཏེ་གི་སྦེ་དེ་ལས་ཏེ་གེ་སར་རྒྱལཔོ་འདི་གིས་ཏེ་ཨ་ནི་གི་ནངས་པ་དེ་ལས་ཨ་ནི་བདུད་ཀྱི་རིགས་ཅིག་ཡོད་དོ་མས། བདུད་ར་ཧ་ཤང་རྩེ་དགུ་ཟེར་མི་ཅིག་གནམ་མེད་ས་མེད་ལག་སྦོམ་ཅིག། བདུད་ར་ཧ་ཤང་རྩེ་དགུ་ཟེར་མི་འདི་གིས་ད་ཨ་ནི་གི་གུ་ལུ་དེ་ལས་ཏེ་བྱོན། རོང་བློན་བཀའ་དར་ཕྱི་ཉིན་དེ་ལས་ཏེ་དཔོན་གཡོག་གཉིས་དེ་ལས་ཏེ་བདུད་མོ་མེ་བཟའ་འབུམ་སྐྱིད་སྦེ་ད་ཨ་ནི་ཅ་ལ་ཚུ་ལེགས་ཤོམ་སྦེ་སྒྲུབ་འབག་སྦེ་འབད་ཞིནམ་ཏེ་ལ་འདི་ཁ་ལུ་ཕེབས་ད་ལུ་དེ་ལས་ཏེ་གླིང་གི་གཡུས་རྒནམ་འདི་གིས་དེ་ལས་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཕྱོགས་དར་འདི་ཚུ་འཕྱར། དེ་ལས་ཏེ་དང་པ་ར་ད་ཨ་ནི་བདུད་ར་ཧ་ཤང་རྩེ་དགུ་འདི་ལུ་ཏེ་ལྷ་ཁང་བཞེངས་ནི་གི་འགོ་བཙུགས། དེ་ལས་དེ་ནང་ལུ་བསང་དང་ཁྲུས་གསོལ་དཀོན་མཆོག་གི་དབུ་འཕང་བསྟོད་ནི་གི་དོན་དག་ལུ་བསང་འདི་ཚུ་མ་བཏུབ་བཏུབ་སྦེ་བཏང་། ནག་ཕྱོགས་བདུད་ཀྱི་རིགས་འདི་ཚུ་མར་ཉམས། དེ་ལས་དཀར་པོའི་གི་ཕྱོགས་ལུ་འགྱུར། ཨ་ནི་སྦེ་དེ་ལས་ཏེ་ཨ་ནི་སྦེ་འབད་སོངམ་ད་ལུ་དེ་ལས་སྲིན་པོའི་གི་སྐྱ་དང་སོ་ཕད་ཙི་ས་སྣ་ཆུ་སྣ་འདི་ཚུ་གི་རྫས་བཀོལ་ཞིནམ་སྦེ་དེ་ལས་བདུད་ཀྱི་ཕོ་རྒནམ་བདུད་ཀྱི་ནུ་གཅུང་ལ་སོགས་པ་གིས་གནོད་པའི་གི་ཨ་ནི་གི་དངོས་མེད་ཀྱི་ལྷ་འདྲེ་འདི་ཚུ་ག་ར་ཚུར་བཀུག་སྟེ་གི་སྦེ་འབད་ཞིནམ་དེ་ལས་ཏེ་དམིགས་པ་གི་ཐོག་ལས་སྦེ་རང་དབང་མེད་པར་ཚུར་བཀུག་སྟེ་གི་སྦེ་ཏེ་ཁོང་ཆ་ཁྱབ་སྦེ་ད་ཨ་ནི་བསྒྲལ། ད་ཨ་ནི་འབདཝ་ད་ལུ་ང་བཅས་ར་འཆམ་རྐྱབ། ཨ་ནི་འབདཝ་ད་ཏེ་ངོ་མ་བདུད་མཐོང་ནི་མིན་ནུག་མེན་ན་སྨོ་ལགས། དེ་འབདཝ་ད་ལུ་ཨ་ནི་དམིགས་པ་གི་ཐོག་ལས་ཚུར་བཀུག་སྟེ་དངོས་མེད་ཀྱི་ལྷ་འདྲེ་འདི་ཚུ་ཨ་ནི་སྦེ་དེ་ལས་ཏེ་དམ་ལ་བཏགསཔ་ཨིན་པས། ཨ་ནི་བཟུམ་སྦེ་ཏེ་རྣམ་ཤེས་ཆོས་ཀྱི་དབྱིངས་ལུ་འདྲེན་ཏེ་གི་སྦེ་ཏེ་ལ་ལུ་སངས་རྒྱས་ཀྱི་ཏེ་བསྟན་པ་སྲུང་མི་གི་བཀའ་སྲུང་སྦེ་བསྐོས་ཅི་ཟེར་མས། བདུད་ཧེ་མ་བདུད་སྦེ་སྡོད་མི་ཚུ་སངས་རྒྱས་ཀྱི་བསྟན་པ་སྲུང་མི་གི་བཀའ་སྲུང་སྦེ་བསྐོས། ཏེ་ལ་ལུ་ཅིག་ཏེ་རང་རང་སོ་སོ་གི་རོགས་སེམས་ཅན་རང་རང་སོ་སོ་གི་ཏེ་ས་གོ་ནང་ལུ་སྐྱེ་བ་ལེན་བཅུག། ཏེ་ངན་སོང་གསུམ་ལུ་མ་དག་པར་སྦེ་ད་ཨ་ནི་སྦེ་ཏེ་ཁོང་ཆ་ཁྱབ་ཀྱིས་དེ་ལས་ཏེ་གེ་སར་རྒྱལ་པོའི་གི་བཀའ་དང་དམ་ལས་མི་འགལ་གྱི་དེ་ལས་མནའ་ཆུ་འདི་ཚུ་འཐུང་། དེ་ལས་ཏེ་དམ་བཅའ་འདི་ཚུ་ཕུལ་སྦེ་ད་ཨ་ནི་སྦེ་འབད་ཡི་ཟེར་ཨིན་མས་ལགས། དེ་ལས་ཏེ་གེ་སར་རྒྱལཔོ་དང་དེ་ལས་ཏེ་བློན་པོ་བཀའ་དར་ཕྱི་ཉིན་ད་ཨ་ནི་འདི་ཚུ་ལུ་ཏེ་བཀྲ་ཤིས་པའི་གི་ཕྱག་ལཱ་ཡིད་ཆེས་ཏོག་ཏོ་སྦེ་མཛད་གནང་སྦེ་ཏེ་ལོག་སྟེ་གི་སྦེ་ད་དེ་ལས་ཏེ་སེམས་བློ་བདེ་སྟེ་གི་སྦེ་ཏེ་ལོག་སྟེ་གི་སྦེ་ཨ་ནི་བདུད་ཀྱི་ཡུལ་ལུ་དེ་ལས་ཁྱིམ་ནང་ལུ་ཏེ་ཕོ་བྲང་འདི་ནང་ལོག་བྱོན་ཡི་ཟེར་མས། ད་ཨ་ནི་སྦེ་བྱོནམ་ད་ལུ་ལམ་བདའ་སྟེ་གི་སྦེ་ད་རུང་ དར་ཡུལ་ཟེར་མི་ཡུལ་ཅིག་འདུག་ཟེར་མི་ཨིན་པས་ལགས། ཨ་ནི་གི་ས་ཆ་ལུ་ཏེ་དེ་ནང་གི་དཔོན་ཨིན་པས་ཏེ་ལགས། ད་ཨ་ནི་ནང་ལུ་ཏེ་མ་པ་ཨིན་ནི་བདུད་ཀྱི་གཡུས་ཁ་ར་ཨིན་མས་ཏེ་ལགས། ཏེ་བདུད་ཀྱི་གཡུས་ཁ་འབད་རུང་ར་ཏེ་ང་བཅས་ར་གི་ཏེ་རོགས་ཨ་ནི་བཟུམ་སྦེ་ལས་དང་སྐལ་བ་གིས་སྦེ་དེ་ལས་ཏེ་སྡིག་པའི་གི་ལཱ་མ་འབད་མི་གི་ཏེ་མ་པ་ཨིན་ནི་ཏེ་དེ་ནང་གི་དཔོན་ཅིག་མས་ཟེར་མས། ཁོ་གི་འོག་ལས་དེ་ལས་ཨ་ནི་ཏེ་ད་དེ་ཚུ་ལུ་ཏེ་བདུད་ཟེར་སླབ་སོ་ཅི་རུང་ར་ཀླུ་བཙན་བཟུམ་སྦེ་ཏེ་ཨ་ནི་ཤ་ཟ་ཁྲག་འཐུང་མི་སྡུག་ཅུང་སྡིག་པའི་ལཱ་འབད་མི་སྦེ་སྡོད་པས། དེ་འབདཝ་ད་ལུ་ཏེ་བདུད་ངོ་མ་ར་ཏེ་ཨ་ནི་བཟུམ་སྦེ་ར་མིན་འདུག་མས། ཏེ་ཨིན་རུང་ད་ཨ་ནི་གི་ཁོ་གི་འོག་ལས་བདུད་ཀྱི་སྡེ་ཚན་ཁྲི་གཅིག་གི་དཔོན་འབད་མི་གི་དེ་ལས་ཏེ་ཕ་ཉི་མ་ཁྲི་འཛིན་ཟེར་མི་ཅིག་འདུག་ཟེར་ཨིན་པས་ལགས། དེ་ལས་ཨམ་དེ་གི་ཁོ་གི་ཨམ་འདི་དེ་ལས་ཏེ་ཉི་ཁྲི་རྒྱལ་མཚོ་ཟེར་སླབ་མས་ཟེར་མས། ཏེ་ཁོ་གི་བུམོ་འདི་གི་མིང་འདི་དར་ཟ་གཡུ་སྒྲོན་མ་ཟེར་བུམོ་འདི། དེ་ལས་བུ་ཅིག་འདུག་ཟེར་མས། བུ་འདི་གི་མིང་འདི་ལྷ་རྒན་དཀར་པོ་ཟེར་སླབ་མས་ཟེར་མས། ཨ་ནི་ཆ་ཁྱབ་འདི་དེ་ལས་ཏེ་ཕངས་སེམས་ཟེར་མི་འདི་རྩ་དང་སྤུ་ལས་མེད་པར་རོགས་གནམ་མེད་ས་མེད་གཏོང་སེམས་ཅན་སྦྱིན་པ་བཏང་ནི་ལུ་དགའ་མི་ཙང་ཙ་ཨིན་མས་ཟེར་མས། དེ་ལས་ཁོང་ར་ཆ་ཁྱབ་བདུད་ཀྱི་གཡུས་ཁར་སྐྱེས་སོ་ཅི་རུང་ར་ཏེ་སྡིག་པའི་ལཱ་རྩ་དང་སྤུ་ལས་མ་འབད་བར་སྡོད་ནི་འདི་གིས་སྡུག་བསྔལ་ཟེར་མི་ག་ནི་མིན་འདུག་ཟེར་མས། ཏེ་སྡིག་པའི་གི་འབྲས་བུ་ཟེར་མི་འདི་ག་ནི་མེད་པར་དེ་ལས་ཏེ་ཁོང་ར་ཆ་ཁྱབ་རུང་དགའ་བ་དང་སྐྱིད་པ་སྦེ་བདུད་ཀྱི་ཡུལ་ལུ་སྐྱེས་སོ་ཅི་རུང་ར་དམ་པའི་གི་ཆོས་རྒྱུན་མ་ཆད་པར་སྦེ་འབད་སྡོད་མི་ཅིག་ཨིན་པས་ཟེར་མས། དཔེ་འབད་བ་ཅིན་ང་བཅས་ཀྱི་གནག་དུང་ནང་གི་རྐང་མེ་བཟུམ་ཅིག་སྦེ་ག་ར་གནག་དུང་དུ་འབད་སོ་ཅི་རུང་ར་ནང་ན་ལུ་མེ་ཅིག་བཏེག་བཞག་དོ་བཟུམ་སྦེ་ཏེ་བདུད་ཀྱི་ཡུལ་མུན་པའི་ཆོས་མ་དར་བའི་གི་ས་གོ་ནང་ལུ་ག་ར་གང་མེད་གོ་མེད་བཀྲམ་པ་ཅིག་འབད་སོ་ཅི་རུང་ར་ཨ་ནི་རོགས་ཁོང་གི་དེ་ལས་ཁོང་ཕ་བུ་བཞི་པོ་འདི་མ་ཕམ་བཞི་པོ་འདི་དེ་ལས་ཕ་བུ་བཞི་པོ་འདི་རུང་རྩ་དང་སྤུ་ལས་ར་སྡིག་པའི་གི་ལཱ་མ་འབད་མི་གི་ད་ཨ་ནི་སྡེ་ཚན་ཅིག་འདུག་ཟེར་ཨིན་པས་ལགས། ད་ཨ་ནི་སྲིན་པོའི་གི་སྦུག་ལས་དེ་ལས་ཏེ་སངས་རྒྱས་ཐོབ་མི་ཨ་ནི་སྦེ་ཏེ་ཡོད་དོ་མས། ཏེ་ཨ་ནི་གི་སྒོ་ཁ་ལས་མར་སྦེ་བྱོནམ་ད་ལུ་ད་ཨ་ནི་ཁོང་ཆ་ཁྱབ་ཀྱིས་གེ་སར་རྒྱལ་པོའི་གི་སྐུ་མདུན་ལུ་བཅར་ཕྱག་དབང་ཐོན་སྦེ་འབད་ཞིནམ་ཏེ་དེ་སྦེ་ཞུ་ཡི་ཟེར་མས། ཕ་ཉི་མ་ཁྲི་འཛིན་ཟེར་མི་འདི་གིས་ཨེ་མ་ཟེར་ང་བཅས་ར་འབད་བ་ཅིན་ཏེ་ཡ་མཚན་ཆེ་གི་ལོ་རྒྱུས་ར་མས། གནམ་མེད་ས་མེད་ཡ་མཚན་ཆེ་ཟེར་སླབ་མས་ལགས། ཡ་མཚན་ད་རེས་སངས་རྒྱས་ངེ་གི་སྒོ་ཁ་ལུ་བྱོན་འདུག་ཟེར་སླབ་མས་ལགས། ཚེ་འདི་གི་སྐྱབས་མགོན་ང་ཁྱོད་ལུ་ཞུཝ་ཨིན་ཟེར། ད་རེས་ལས་ཚེ་ཕྱི་མ་ངེ་གི་རྣམ་ཤེས་ཁྱོད་ལུ་བཅོལཝ་ཨིན་ཟེར། ཁྱོད་ག་ཏེ་བཏང་ན་ཁྱོད་ཀྱི་ཕྱག་ལུ་ཕུལཝ་ཨིན་ཟེར། ད་ང་བཅས་ར་སླབ་དོ་མེན་ན་སྨོ་ལགས། དགུང་སྟེང་ཐལ་མོའི་ཕྱོགས་ལས་ཁྲི་གདུགས་ཉི་མ་བརྒྱ་ཤར་སྟོང་ཤར་ཨིན་ཟེར་སླབ་མས་ལགས། དེ་ལས་ཏེ་ཁྲི་གདུགས་ཉི་མ་གིས་མ་ཤར་བའི་ས་འདི་ག་ཏེ་མེད་ཟེར་མས། ཁྲི་གདུགས་ཉི་མ་གིས་མ་ཕོག་པའི་གི་ས་འདི། ཨིན་ཟེར་ཅི་རུང་ར་ཨ་ནི་ནག་པོ་བདུད་འདི་ཨིན་ཟེར་མས། ནག་པོ་བདུད་འདི་ལུ་ཁྲི་གདུགས་ཉི་མའི་གི་འོད་ཕོག་མི་དེ་བ། ད་ད་རེས་ནངས་པ་ཏེ་གེ་སར་རྒྱལ་པོ་ཉི་མ་འདི་བདུད་ཀྱི་ཡུལ་ལུ་ཤར་ཡོད་ཟེར་ཨིན་པས་ལགས། ད་རེས་ནངས་པ་ནག་པོ་བདུད་ཀྱི་ཡུལ་ལུ་དམ་པའི་གི་ཆོས་འདི་དར་འདུག་ཟེར་ཏེ་གོ་ཡི་ཟེར་ལགས། ད་སངས་རྒྱས་ཀྱི་ག་ཏེ་ལས་ཕེབས་ཡི་ཟེར་སླབ་མས་ལགས། སངས་རྒྱས་བརྒྱ་དང་སྟོང་སྦེ་སེམས་ཅན་གྱི་དོན་དུ་ལུ་སངས་རྒྱས་ཀྱིས་མ་ཕེབས་པའི་གི་ས་འདི་ག་སྨོ་ཟེར་བ་ཅིན་ཨ་ནི་ཁྱོད་ར་མ་གསུངས་མི་འདི་ནག་པོ་གི་བདུད་འདི་བདུད་ཀྱི་ཡུལ་འདི་ཨིན་ཟེར་ཨིན་པས་ལགས། སངས་རྒྱས་ག་གིས་རྗེས་སུ་བཟུང་མ་ཚུགས་པར། ད་རེས་སངས་རྒྱས་སྐུ་དངོས་སྦེ་ནག་པོ་བདུད་ཀྱི་ཡུལ་ལུ་ཕེབས་འདུག་ཟེར་མས། ཨེ་མ་ངོ་མཚར་ཆེ་ཟེར། གནམ་མེད་ས་མེད་ཡ་མཚན་ཆེ་ཟེར་མས། ཀླུ་བཙན་རྒྱལཔོ་འདི་ཐར་པའི་ཞིང་ལུ་བཀོད་ད་ནུག་ཟེར་གོ་ཡི་ཟེར། བདུད་ཀྱི་ཡུལ་མུན་པ་འདི་ཆོས་ལུ་བསྒྱུར་ད་ནུག་ཟེར། དེ་ལས་ཏེ་འགྲོ་དོན་ཅན་གྱི་སྐྱེས་བུ་ཁྱོད་ད་རེས་ང་དང་ང་མཇལ་ནི་འདི་གིས་གནམ་མེད་ས་མེད་ངོ་མཚར་ཆེ་ཟེར། ཏེ་ད་ཞེ་ཡང་དང་ཡང་ལུ་མཇལ་བའི་སྨོན་ལམ་ཡོད་ཟེར། ང་ཡང་ཁྱོད་ཀྱིས་རྗེས་སུ་བཟུང་གནང་ཟེར། ད་ང་གིས་ཁྱོད་ལུ་ཞུ་ཧོང་འདི་གིས་མེན་ཟེར། ཨ་ནི་བཟུམ་སྦེ་ཏེ་སེམས་དད་པ་གི་ཐོག་ལས་སྦེ་ད་ཨ་ནི་སྦེ་ཞུ། དེ་ལས་ཏེ་ཕོ་བྲང་ནང་ལུ་གདན་དྲངས་ཞབས་ཏོག་བསྙེན་བཀུར་ཚུ་ཚད་མེདཔ་ཅིག་ཞུ་ཡི་ཟེར་ཨིན་པས་ལགས། ད་ཨ་ནི་ཁར་ལུ་ཏེ་གེ་སར་རྒྱལ་པོ་དེ་ལས་ཏེ་ཐུགས་ངལ་གསོ་སྦེ་ད་ཨ་ནི་ཁོ་གི་ཕོ་བྲང་འདི་ནང་ལུ་ཞག་13་བཞུགས་ཅི་ཟེར་ཨིན་པས་ལགས། ཞག་13་ཨ་ནཱ་བཞུགས་སྦེ་དེ་ལས་ཏེ་དེ་ནང་ལུ་ཏེ་ཡབ་ཉི་མ་ཁྲི་འཛིན་ཡུམ་ཉི་ཁྲི་རྒྱན་ཏེ་བུ་ལྷ་རྒོད་དཀར་པོ་དེ་ལས་བུམོ་དར་ཟ་གཡུ་སྒྲོན་འདི་ཚུ་ལུ་སྤྱིར་བཏང་གི་དམ་པའི་གི་ཆོས་དེ་གི་ནང་དུ་ཉིད་ལས་ཁོང་ཡང་ཏེ་ཨ་ནི་སྦེ་གཟིགསཔ་ད་ལུ་གསང་སྔགས་ཟབ་མོ་གི་གསང་སྔགས་ཀྱི་ཆོས་ཞུ་ཡི་གི་སྣོད་ལྡན་ཨིནམ་གཟིགས་ཞིནམ་ལས་དེ་ལས་གསང་སྔགས་ཀྱི་ཆོས་དཔག་ཏུ་མེདཔ་ཅིག་གནང་སྦེ་དེ་ལས་ཏེ་ཚེ་འདི་ལུ་དེ་ལས་ཏེ་སྐྱིད་དེ་བདེ་བ་ཐོབ། ཚེ་ཕྱི་མ་མཐོ་རིས་དང་ཐར་པའི་གི་ལམ་ཐོབ་པའི་གི་དེ་ལས་ཏེ་ཐུགས་རྗེ་གིས་རྗེས་སུ་བཟུང་གནང་ཡི་ཟེར་ཨིན་པས་ལགས་ཁོང་ཆ་ཁྱབ། དེ་ལས་ད་ཨ་ནཱ་ལུ་ཏེ་ལོ་རྒྱུས་ཕར་སླབ་ཚུར་སླབ་སྟེ་གི་སྦེ་དེ་ལས་ཏེ་ཁོང་ཆ་ཁྱབ་ཀྱིས་ད་ང་བཅས་ཚེ་འདི་དང་ཕྱི་མ་གཉིས་ཁྱོད་ལུ་ཕུལཝ་ཨིན། དེ་འབད་ནི་འདི་གིས་ད་ངེ་གི་ང་ར་དང་ངེ་གི་མངའ་འབངས་ག་ར་ཁྱོད་ལུ་ཕུལཝ་ཨིན་ཟེར། ད་ཨ་ནི་གེ་སར་རྒྱལཔོ་ལུ་ཕུལཝ་ད་ལུ་ཏེ་གེ་སར་རྒྱལཔོ་གིས་ག་ཅི་གསུངས་ཡི་ཟེར་བ་ཅིན་ད་ང་ལུ་ཕུལ་ཟེར་སླབ་རུང་ང་འབའ་འབའ་ལུ་ཟེརཝ་འདི་མེད། ཁྱོད་ར་འདི་ནང་སྡོད། ད་ལྟོ་འབད་དོ་བཟུམ་སྦེ་ཆོས་སྒྲུབ། ཁྱོད་ར་གི་འོག་ལུ་ཡོད་མི་གི་མངའ་འབངས་འདི་ཚུ་ཏེ་བྱམས་པ་དང་བརྩེ་བ་གི་ཐོག་ལས་བསྐྱངས་སྦེ་ཏེ་ཨ་ནི་སྦེ་སྡོད་ཟེར། ད་ངེ་ཁྱོད་ཀྱི་བུམོ་དར་ཟ་གཡུ་ཡི་སྒྲོན་མ་འདི་འབདན་ཏེ་མོ་ཡང་མཁའ་འགྲོ་མའི་གི་སྤྲུལ་པ་ཅིག་ར་ཨིན་པས་ཟེར། ད་ཨ་ནི་འདི་ད་ག་ཅི་ལོ་གནམ་ངོ་ གཡུ་སྟག་ཟེར་ཨ་ཁུ་སྤྱི་དཔོན་གྱི་བུ་ཅིག་ཡོད་པས། ཏེ་སྣང་ངུ་གཡུ་སྟག་ཟེར་མི་ཅིག་གནམ་མེད་ས་མེད་བུ་ཚུ་འཇའ་རིསམོ་ཡིད་ཁར་འོང་ཏོག་ཏོ་གནམ་མེད་ས་མེད་བྱམས་པ་དང་སྙིང་རྗེ་ཆེ་དྲགས་ཅིག་ཡོད་པས། ཨ་ནི་གེ་སར་ཁོ་ར་གི་ཚའོ་ཕོག་པས། ཨ་ཁུ་སྤྱི་དཔོན་གྱི་བུ་ཨིན། ད་ཨ་ནི་ཁོང་གཉིས་ན་ཚོད་མཉམ་ཏོག་ཏོ་ཚ་སུ་ཅིག་སྦེ་ཡོད་དོ་མས། ཨ་ནི་འབདན་ཏེ་ང་གིས་གླིང་ལུ་འཁྱིད་དེ་གི་སྦེ་ཏེ་ངེ་གི་སྤུན་ཆ་སྣང་ངུ་གཡུ་སྟག་གི་གནས་ཚང་སྦེ་ཨམ་སྲུ་སྦེ་དགོ་པས་ཟེར་གསུངས་སྦེ་དེ་ལས་ཏེ་ལོ་རྒྱུས་སླབ་སྟེ་གི་སྦེ་ད་ང་ད་རེས་ཐེངས་མ་ཅིག་ཏེ་བདུད་ཡུལ་འདི་ཆ་ཚང་ཆོས་ལུ་འགྱུར་དགོ། ནཱ་ར་སྡོད་དགོ། དོ་རུང་འདི་ནང་འབད་དགོཔ་བཅའ་དགོཔ་ལེ་ཤ་ཡོད། ད་ཁྱེད་ཆ་ཁྱབ་དུས་ཚོད་གཟའ་སྐར་ལེགས་ཤོམ་ཅིག་དང་བསྟུན་ཏེ་གི་སྦེ་གླིང་ཡུལ་ལུ་སོང་སྨ་རེ་ཟེར། ད་ཨ་ནི་སྦེ་ཏེ་གླིང་ལུ་བཏང་ཡི་ཟེར་མས། ད་ཨ་ནི་སྦེ་བཏངམ་ད་ལུ་ད་ཨ་ནི་གི་སྐབས་ལུ་དེ་ལས་ཏེ་གླིང་ལུ་སྡོད་མི་འདི་ཚུ་ཡང་ཚར་ཅིག་ཏེ་བློ་བདེ་ཡི་ཟེར་མས། མོ་ཕར་འགྱོ་མོ་གི་ནང་གི་གཏམ་འདི་ཚུ་ཏེ་ཕར་ལུ་བཤད་དེ་གི་སྦེ་ཏེ་གེ་སར་ཡང་ཕར་སྡོད་མི་ཚུ་དེ་ལས་ཏེ་ཡར་འགྱོ་ནི་གི་རང་དབང་མེད་བདུད་ཡུལ་ལུ། དེ་ལས་ཏེ་ཨ་ནི་འབདཝ་ད་ལུ་གེ་སར་གྱིས་ཡར་འོངམ་ཏེ་ད་ཨ་ནི་འབདཝ་ད་ལུ་གེ་སར་གཤགས་སོཔ་མེན་ན་ཟེར་གེ་སར་བདུད་ཀླུ་བཙན་གྱིས་ཟ་དཔ་མེན་ན་ཟེར་གྱི་ལོ་རྒྱུས། ད་ཨ་ནི་འབདཝ་ད་ལུ་དེ་ལས་ཏེ་ཕར་གླིང་ལུ་བཏང་ཡི་ཟེར་མས། དེ་ལས་ཏེ་གླིང་ལུ་སོང་སྨ་རེ་ཟེར། དེ་ལས་ཏེ་ཨ་ནི་སྦེ་མོ་ཕར་བསྣམས་སྦེ་དེ་ལས་ཏེ་ཁོ་ར་ཏེ་གེ་སར་ཁོ་ར་ལོག་སྟེ་ཡོད་པས། དེ་ལས་ཏེ་མར་ལས་ཏེ་བདུད་ཡུལ་གྱི་ཕོ་བྲང་གནམ་རུ་ཤ་རྫོང་ནང་ཕེབས་ཏེ་གི་སྦེ་དེ་ལས་ཏེ་བདུད་ཀྱི་དེ་ལས་ཁྱིམ་འདི་གི་ཐོག་ཁ་ལུ་དེ་ལྷ་ཡི་ཁང་བཟང་དེ་ལས་ཀྱི་དེ་ལས་གེ་སར་ཁོ་ར་གི་བཞུགས་སའི་གི་གཟིམ་ཅུང་ཅིག་གཟིམ་ཅུང་ཧོནམ་འབད་མི་ཅིག་ཨ་ནི་སྦེ་བཞེངས་སྦེ་འབད་ཞིནམ་ད་ཨ་ནི་གི་ནང་ན་ལུ་སངས་རྒྱས་ཀྱི་སྐུ་གསུང་ཐུགས་རྟེན་གྱི་རྟེན་འདི་ཚུ་བཞེངས། དེ་ལས་རིམ་པ་བཞིན་དུ་སྦེ་གི་བདུད་ཀྱི་ཡུལ་འདི་ནང་ལས་ཕར་ཏེ་དམ་པའི་གི་ཆོས་འདི་རིམ་པ་འདི་ཚུ་སྤེལ་ཏེ་གི་སྦེ་བདུད་ཀྱི་ཡུལ་ལུ་གནམ་གནང་དུང་དུང་ནང་ལུ་ཉིམ་ཤར་དོ་བཟུམ་བཟོ། དེ་ལས་ཏེ་བདུད་ཀྱི་ཡུལ་ཤེས་འགྱོ་སྟེ་གི་སྦེ་དེ་ལས་ཏེ་བཀའ་ཆོས་འདི་ཚུ་གནང་། དེ་ལས་ཏེ་སེམས་འདི་ཚུ་བཅོ་ཁ་རྐྱབ་སྟེ་གི་སྦེ་དེ་ལས་བདུད་འདི་ཚུ་གི་ཁ་ལས་མ་ཎི་བགྱང་ཤེསཔ་བཟོ་གནང་ཡི་ཟེར་ཨིན་པས་ལགས། ཏེ་མ་ཉི་མ་མ་ཤེས་མི་འདི་ཨ་ནི་དུས་ཚོད་ཨ་ནི་ལས་བདུད་འདི་ཚུ་གིས་ཏེ་ཨོཾ་མ་ཎི་པདྨེ་ཧཱུྃ་ཟེར་མ་ཎི་བགྱང་། ཏེ་མ་ཉི་མ་ལག་པ་ལྟ་བུ་ན་བུ་ར་མཚོན་ཆ་གི་རིགས་ཤེས་སི་དུམ་ཨ་ནི་སྦེ་སྡོད་མི་འདི་ཚུ་གི་ལག་ཆ་མ་ཎི་ལག་འཁོར་འདི་ཚུ་བསགས་ཞིནམ་ཨ་ནི་སྦེ་ཏེ་མཛད་གནང་ཡི་ཟེར་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་ལེའུ་གསུམ་པ་འདི་དེ་ལས་ཏེ་བདུད་བཏུལ་གྱི་ཏེ་ལེའུ་གསུམ་པ་འདི་ད་ཨ་ནི་གིས་རྫོགསཔ་ཨིན་ཟེར་ཞུ་ནི་ཨིན་ལགས། དེ་ལས་ལེའུ་བཞི་པ་དེ་ལས་ཏེ་གེ་སར་ག་དེ་སྦེ་འབད་ཡི་ག་ཟེར་དེ་ལས་ནཱ་ལས་མར་བལྟ་སྟེ་གི་དེ་ལས་ཏེ་བདུད་འདི་སྦེ་ཟེར་བཏུལ་བཞག་སྦེ་དེ་ལས་ཏེ་ཨ་ནི་མེ་བཟའ་འབུམ་སྐྱིད་འདི་གིས་གེ་སར་རྒྱལཔོ་ལུ་ཆགས་པའི་སེམས་འདི་གིས་སྦེ་དེ་ལས་དཀའ་ངལ་ཅིག་ཨ་ནཱ་མ་ཐོནམ་ཨིན་པས། ད་གེ་སར་ལོག་གླིང་ལུ་ལོག་མ་ཚུགས་པར་བདུད་འདི་སྦེ་ཟེར་བཏུལ་བཞག་སྦེ་ཏེ་མེ་བཟའ་འབུམ་སྐྱིད་འདི་གིས་དེ་ལས་གེ་སར་རྒྱལཔོ་འདི་གླིང་ལུ་བཏང་ད་པ་ཅིན་གླིང་ལུ་ལྷོད་པའི་སྒང་ལས་མོ་གྲལ་ཁར་མིན་འདི་མེན་ན་སྨོ་ཤིག་ལགས། མར་སེང་ལྕམ་འབྲུག་མོ་འདི་ཡོད་ནི་འདི་གིས། ད་ཨ་ནི་འབད་ནི་འདི་གིས་གེ་སར་རྒྱལཔོ་འདི་བདུད་ཀྱི་ཡུལ་ལུ་ར་བཞག་ནི་གི་དོན་ལུ་དེ་ལས་མོ་གིས་ནང་ན་མར་ལུ་དེ་ལས་ཏེ་ཐབས་ཤེས་འདྲ་མ་འདྲ་སྟོན། གེ་སར་རྒྱལཔོ་ལུ་སྨྱོ་ཆུ་དྲངས་རྫས་ངན་པ་དྲངས་ཏེ་གི་སྦེ་སེམས་དྲན་པ་ཉམས་བཅུག། ཨ་ནི་ཚུ་གི་ལོ་རྒྱུས་འདི་ད་ལེའུ་བཞི་པ་ནང་ན་མར་རིམ་པ་བཞིན་དུ་ཐོན་ནི་ཨིན་པས་ལགས། ད་ལེའུ་བཞི་པ་འདི་ཨིན་པས་སྨོ་ལགས། ད་ཁ་ཙ་ཡར་ལས་ཏེ་གེ་སར་རྒྱལཔོ་ཁོ་རའི་གི་ཏེ་མཛད་པ་འཕྲིན་ལས་དེ་ལས་བདུད་ཀྱི་ཡུལ་ལུ་ཡོད་མི་གི་མཁའ་འགྲོ་མའི་གི་སྤྲུལ་པ་མེ་བཟའ་འབུམ་སྐྱིད་ཨ་ནི་གི་རྒྱབ་སྐྱོར་ལུ་བརྟེན་ཏེ་གི་སྦེ་དེ་ལས་བདུད་ཀླུ་བཙན་འདི་ཏེ་དམ་ལ་བཏགས། ཏེ་བདུད་ཀླུ་བཙན་འདི་དམ་ལ་བཏགས་པའི་སྐབས་ལུ་ཏེ་རོགས་བདུད་ཀླུ་བཙན་ཁོ་ར་ཏེ་ནཱ་ཏེ་ར་ཤི་རནམ་ད་ལུ་ཏེ་འགྱོད་པ་སྐྱེས། ཏེ་བློ་སེམས་ཆོས་ལུ་འགྱུར་ནི་འདི་གིས་དེ་ལས་ཏེ་ཤི་ཞིནམ་ལས་ངན་སོང་གསུམ་ལུ་སྐྱེ་མི་དགོ་པར་ཏེ་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ནང་ལུ་ཁོ་གི་རྣམ་ཤེས་འདི་ཏེ་ཡར་བཏགས་ཏེ་གི་སྦེ་སྤར་བཏང་། དེ་ལས་ཏེ་ཁོ་གི་གཟུགས་ཕུང་འདི་ཏེ་མ་འོངས་པ་ནང་ལུ་བདུད་ཀྱི་བསྟན་པ་ཁ་མི་དར་བར་ཏེ་བདུད་ཀྱི་བསྟན་པ་འདི་ཚུ་མར་ཉམས་ཉམས་སར་སྡོད། སངས་རྒྱས་ཀྱི་བསྟན་པ་དཀར་ཕྱོགས་སྐྱོང་བ་འདི་ཚུ་གོང་ནས་གོང་འཕེལ་འགྱོ་ནི་གི་དོན་དག་ལུ་ཏེ་ག་དེ་སྦེ་མཛད་ཅི་ག་ཟེར་མི་གི་ལོ་རྒྱུས་འདི་ཁ་ཙ་ཡར་ལས་ཞུ་ཚར་ཡི་སྨོ་ཤིག་ལགས། ད་ད་རིས་ལེའུ་བཞི་པ་འདི་བཟུམ་ཅིག་འབད་བ་ཅིན་ད་དེ་ལས་ཏེ་ང་བཅས་ར་ཏེ་ད་བུད་མེད་ཨམ་སྲུ་འདི་ཚུ་ཏེ་མེད་ཐབས་མེདཔ་ཅིག་ཨིན་པས། ཆོས་དང་འཇིག་རྟེན་གྱི་བྱ་བ་ག་ཅི་ར་འབད་ཟེར་ཅི་རུང་ར་ལམ་བཟང་པོ་གི་ཁ་ཐུག་ལས་སྦེ་འགྱོཝ་ད་ལུ་ད་དེ་ལས་ང་བཅས་ར་གི་དེ་ལས་ཏེ་ཕོ་དང་མོ་གི་བར་ན་ཁོ་གི་དགའ་མཐུན། ཕོ་དང་མོ་གི་བར་ན་ཁོ་གི་ཆགས་སེམས་ཏེ་འདོད་ཆགས་ལུས་ཀྱི་དབང་དུ་ཐལ་བའི་སྒང་ལས་དེ་ལས་སྟབས་མ་བདེ་བ་ཡང་ཨ་ནི་སྦེ་ལེ་ཤ་བཟོཝ་ཨིན་པས། ད་ཨ་ནི་ལེའུ་བཞི་པ་འདི་ག་དེ་སྨོ་ཟེར་བ་ཅིན་ད་གེ་སར་རྒྱལཔོ་འདི་གིས་བྱང་གི་བདུད་ཀླུ་བཙན་འདི་བཏུལ་བཞག་སྦེ་ཏེ་བྱོན་རནམ་ད་ལུ་ཏེ་མེ་བཟའ་འབུམ་སྐྱིད་འདི་གིས་ཏེ་ད་གེ་སར་ཡར་སོང་པ་ཅིན་ཟེར་མོ་གི་སེམས་འདི་ཏེ་གེ་སར་ལུ་ཆགས་པའི་གི་ན་ཟུག་འདི་ད་ཨ་ནི་བཟོད་མ་ཚུགས་ནི་འདི་གིས་མོ་གིས་དེ་ལས་ཏེ་གེ་སར་ལུ་ང་བཅས་ར་འབད་བ་ཅིན་སེམས་དྲན་པ་མེད་ནི་གི་ཨ་ནི་བརྗེད་རྫས་ཟེར་ཏེ་སེམས་དྲན་པ་མི་འོང་ནི་གི་ཧེ་མ་ག་ཅི་འབད་ག་གུ་ཅི་མི་འོང་ན་ཨ་ནི་མ་འོང་ནི་གི་ད་སྨན་བཟུམ་ཏེ་རྫས་བཟུམ་ཨ་ནི་བཟུམ་ཏེ་བྱིན་སྦེ་དེ་ལས་ཏེ་གེ་སར་ཡར་ལྷོ་ལུ་བདུད་ཀྱི་ཡུལ་ལུ་ལོ་དྲུག་འགོར་སོང་ལོ་ལགས། ད་ཨ་ནི་ལོ་དྲུག་འགོར་བའི་གི་ཤུལ་མ་ལུ་ལོ་གསུམ་གྱི་མཚམས་ལུ་དེ་ལས་ཏེ་ཧོར་གྱི་དམག་གླིང་ལུ་གླིང་འདི་ཚུ་བཅོམ། དེ་ལས་ཏེ་ཁོ་རའི་གི་གེ་སར་ཁོ་རའི་གི་ བཙུནམོ་དེ་ལས་ཏེ་སེང་ལྕམ་འབྲུག་མོ་དེ་ཏེ་ཧོར་གྱིས་འཕྱོག་སྦེ་ད་ཨ་ནི་སྦེ་ལོ་དྲུག་ཏེ་ཨ་ནི་སྦེ་ར་བདུད་ཀྱི་ཡུལ་ལུ་ལུས་སོ་ལོ། དེ་ལས་ཏེ་མཐའ་མཇུག་མཐའ་མཇུག་ལུ་དེ་གིས་སྦེ་ལོག་སྟེ་མར་ལོག་པའི་གི་ལོ་རྒྱུས་འདི་ཚུ་ད་ནཱ་མར་རིམ་པ་བཞིན་དུ་ཐོན་ནི་ཨིན་པས་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་གེ་སར་གྱི་རྒྱལཔོ་གེ་སར་འདི་གི་ཐུགས་དགོངས་ལུ་ད་བདུད་ཀྱི་ཡུལ་གྱི་འགྲོ་དོན་འདི་ཚུ་བདུད་ཀྱི་ཡུལ་ཁ་ལུ་དེ་ལས་ཏེ་སེམས་ཅན་གྱི་དོན་དག་སངས་རྒྱས་ཀྱི་བསྟན་པའི་གི་དོན་དག་ཕྱག་ལཱ་འདི་ཚུ་མ་བཏུབ་བཏུབ་སྦེ་ད་སྒྲུབ་ཚུགས་ཅི་ཟེར། ད་ཡུན་རིངམོ་སྦེ་དེ་ནང་སྡོད་པ་ཅིན་དེ་ལེགས་ཤོམ་མེད་ཟེར། ད་ཨིན་ཅི་མིན་ཅི་ར་གླིང་ལུ་ལོག་སྟེ་གི་བྱོན་དགོ་ཟེར་ཨི་གི་ཐུགས་བཞེད་འདི་ཚུ་གནང་། ད་དེ་ལས་སེམས་ཁ་ལུ་ཡབ་དང་ཡུམ་དེ་ཁོ་རའི་གི་གཉེན་ཉེཝ་དེ་ལས་འབངས་མི་སེར་དེ་ལས་ཏེ་ཁོ་རའི་གི་བཙུནམོ་དེ་ལས་ཏེ་ཨ་ཞེ་སེང་ལྕམ་འདི་ཚུ་སེམས་ཁར་དྲན་སྦེ་ཏེ་ལོག་སྟེ་གི་སྦེ་ད་གླིང་ལུ་ལོག་བྱོན་ནི་གི་ཏེ་འཆར་གཞི་འདི་ཚུ་བཀྲམ། དེ་ལས་ཏེ་གསུང་གྲོས་འདི་ཚུ་གནང་སྦེ་ཨ་ནི་སྦེ་ངང་ལས་དེ་ལས་ཏེ་མེ་བཟའ་འབུམ་སྐྱིད་འདི་དེ་ལས་ཏེ་ཟུར་རྐྱབ་ད་ཡི་ཟེར་ཨིན་པས་ལགས། ད་མེ་བཟའ་འབུམ་སྐྱིད་འདི་གིས་དེ་ལས་མནོ་བསམ་བཏང་ཡི་ཟེར་མས། ད་རྒྱལཔོ་གེ་སར་འདི་ནཱ་ལུ་མ་བཞུགས་པར་ཏེ་ལོག་སྟེ་གི་སྦེ་གླིང་ལུ་བྱོན་ནི་ཨིནམ་བཟུམ་ཅིག་འབད་བ་ཅིན་ད་དེ་སྦེ་སྟབས་མི་བདེ་ཟེར། ད་ང་ལུ་དེ་ལས་ཏེ་རོགས་ཚེ་འདི་གི་སྐྱབས་གནས་ཏེ་བདུད་ཀླུ་བཙན་འདི་ཡོད། དེ་ནི་ཏེ་ཧེ་མ་ཡོད་ཟེར་སོང་བ་ཨིན། ད་དེ་ནི་ཏེ་མེདཔ་སྦེ་ཏེ་དམ་ལ་བཏགས་ད་ཡི་ཟེར། དེ་མེད་པའི་སྒང་ལས་ཏེ་ང་ར་ལུ་བློ་གཏད་ས་ཅིག་མིན་འདུག། དེ་ར་མ་ཚད་བདུད་ཀྱི་ཡུལ་ལུ་དཔོན་དང་ཏེ་རྒྱལཔོ་ཟེར་བ་ག་ཡང་མིན་འདུག་ཟེར། དེ་ལས་མེ་བཟའ་འབུམ་སྐྱིད་ང་ལུ་ཏེ་ངེ་གི་གཉེན་གྲོགས་ཟེར་བ་ཡང་མིན་འདུག། ད་དེ་འབད་ནི་འདི་གིས་ཨིན་ཅི་མིན་ཅི་ར་རྒྱལཔོ་གེ་སར་ཁོ་གླིང་ལུ་བཏང་ནི་མི་འོང་ཟེར། ཁོ་གླིང་ལུ་ལོག་མ་བཏང་པར་ཁོ་ནཱ་ར་བཞག་ནི་གི་ཐབས་ཤེས་ཅིག་འབད་དགོ་ཟེར། ཏེ་མོ་གིས་འཆར་གཞི་ཅིག་བཏིང་མནོ་བསམ་བཏངམ་ད་ལུ་ད་ཁོ་ལུ་ཞུ་བ་ཕུལ་རུང་ཁོ་གིས་གསན་མི་བཏུབ། ཐབས་ཤེས་གཞན་ག་ནི་ཡང་མེད་ཟེར་མནོ་བསམ་བཏང་ཞིནམ་ལས་དེ་ལས་འབདན་ཏེ་མོ་གིས་ད་ཨ་ནི་ང་བཅས་ར་གིས་འབད་བ་ཅིན་སེམས་དྲན་པ་མ་པ་ལས་ར་མེདཔ་བཟོ། དྲན་པ་འདི་ཚུ་འཇིག་འགྱོ་ནི་སེམས་ཁར་ག་ནི་ཡང་མ་དྲནམ་བཟོ་ནི་གི་ད་ལྟོ་གི་གདོང་ཁ་གི་ལཱ་འདི་རྐྱངམ་ཅིག་ཟ་ནི་འཐུང་ནི་དེ་ལས་དེ་ནང་གི་རང་གི་གདོང་ཁ་གི་ཨ་ནི་ཚུད་མི་འདི་མ་གཏོགས་ཅིག་ལུ་རང་གི་ཧེ་མ་གི་ག་ཅི་འབད་ཡི་ག་རང་ལུ་ག་ཅི་ཡོད་ག་ཕམ་སྤུན་ཆ་ལོ་ག་ཅི་ལོ་ཟེར་ཟེར་སེམས་ཁ་ལས་ར་དྲན་ནི་མེདཔ་སྦེ་འགྱོ་ནི་གི་དེ་ལས་ཏེ་རྫས་དང་ནུས་པ་སྨན་འདི་ཚུ་ཡོད་དོ་མས་ཏེ། ད་རེས་ནངས་པ་འབད་རུང་ད་རེས་ནངས་པ་འབད་རུང་དེ་བཟུམ་གྱི་ན་ཚ་ལེ་ཤ་འདུག་པ་ཏེ་སྨོ་ལགས། ད་རེས་ནངས་པ་མི་ལ་ལུ་ཅིག་ཨ་ནི་བཟུམ་གྱི་ན་ཚ་ཐོབ་སྟེ་གི་སྦེ་ཧེ་མ་ག་ཅི་འབད་ཡི་ག་སེམས་ཁར་མ་དྲན་པར་ད་ཨ་ནི་སྦེ་འགྱོ་ནི་གི་ཨ་ནི་འདི་ཚུ་འབད་ནི་གི་དོན་དག་ལུ་མོ་གིས་དེ་ལས་ད་དེ་ལས་འདི་བདུད་ཀྱི་ཐབས་ཁྲག་གི་མཚོ་མོ་ཟེར་ཡོད་དོ་མས་ལགས། ཨ་ནི་ནང་ལུ་བདུད་ཀྱི་ཡུལ་ལུ་ག་ནི་ཡོད་ནི་འདི་གིས་ཨ་ནི་གི་སྦུག་ལས་ད་སེམས་སྒྲིབ་གསལ་ཏོག་ཏོ་མེདཔ་བཟོ་ནི་གི་ཏེ་བརྗེད་ནི་གི་རྫས་ཨ་ནི་འདི་ཚུ་བླུགས། དེ་ནང་ལུ་དེ་ལས་འདི་རྫས་ཀྱི་ཆུ་འདི་ཚུ་བླུགས་སྦེ་ཞིནམ་ཏེ་གཙོ་བོ་ངོ་མ་འདི་དེ་ལས་འདི་ཆང་ནང་ལུ་བླུགས་ཏེ་མོ་གིས་ཆང་གནམ་མེད་ས་མེད་ཆང་ཞིམ་ཏོག་ཏོ་སྦེ་བཟོ། ཨ་ནི་ནང་ལུ་བླུགས་སྦེ་ཞིནམ་དེ་ལས་འདི་ཏེ་ཆང་འདི་དེ་ལས་འདི་ཆང་དྲང་སྲིད་ཀྱི་ཏེ་གསེར་གྱི་བུམ་པ་ཟེར་ང་བཅས་ཁྲུས་ཆུ་དྲང་སྲིད་འདི་ཏེ་མི་འོང་། ཏེ་ཆང་དྲང་སྲིད་ཀྱི་བུམ་པ་ང་བཅས་རྫོང་ཁ་ནང་འབད་བ་ཅིན་ཆང་གི་པ་ལ་བཟུམ་ཆང་གི་དམ་བཞེས་བཟུམ་ཨ་ནི་ནང་བླུགས་སྦེ་འབད་ཞིནམ་དེ་ལས་འདི་མོ་གིས་དེ་ལས་འདི་ཨ་རྟག་ཡང་གནམ་མེད་ས་མེད་འབད་བའི་ཁར་ལུ་ཏེ་དེ་ཚེ་ཏེ་གེ་སར་ལུ་དེ་ལས་འདི་ཨ་ནི་ཏེ་ཕོ་བྲང་འདི་གི་ནང་ན་ལུ་ཧེ་མ་འབད་བ་ཅིན་ཕོ་བྲང་འདི་མིང་འདི་འབད་བ་ཅིན་ཏེ་ལྕགས་མཁར་ཤ་རུ་གནམ་རྫོང་ཟེར་སླབ་ཨིན་སྨོ་ལགས། ད་བདུད་འདི་བཏུལ། དེ་ལས་ཕོ་བྲང་འདི་ལྷ་ཁང་སྦེ་བསྒྱུར་ཅི་ན་འབད་ང་ལས་ཏེ་བདུད་ཀྱི་ཕོ་བྲང་འདི་གི་མིང་འདི་ལུ་ཡང་ཏེ་ལྷ་མཁར་སྔོན་མོ་ཐོག་རྫོང་ཟེར་སླབ་ཨིན་ཟེར་ཨིན་པས་ལགས། ལྷ་ཁང་འདི་སྐུ་མདོག་ཨ་ནི་མདོག་འདི་ཧོནམ་སྦེ་ཡོད་དོ་མས། ད་ཨ་ནི་གི་ནང་ན་ལུ་དེ་ལས་ཏེ་མོ་གིས་གེ་སར་གྱི་སྐུ་མདུན་འགྱོ་སྦེ་ཞིནམ་ཏེ་གེ་སར་ལུ་གླུ་ཅིག་དེ་སྦེ་ཕུལ་ཡི་ཟེར་ཨིན་མས་ལགས། ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེད། ཐ་ལ་གླུ་ཡི་ལེན་རོགས་ཟེར་ཟེར་མས། ས་འདི་ས་ངོ་མ་ཤེས་པ་ཅིན་ད་ལྟོ་ཚུན་ཚོད་ཀྱི་ནང་ན་ལུ་དེ་ལས་ཏེ་ས་འདི་གི་ལོ་རྒྱུས་བཤད་པ་ཅིག་རྐྱབ་པ་ཅིན་ཏེ་ནམ་མཁའ་ལས་མར་ལུ་ཁྲག་གི་ཆརཔ་བབས་སྡོད་མི། བར་ན་ཀོ་ལས་མར་ལུ་ཏེ་རྣམ་ཤེས་འདི་ཚུ་འཁོར་བ་འཁྱམས་ཏེ་གི་སྦེ་སེམས་ཅན་ལེ་ཤ་བསད་མི་ལེ་ཤ་བསད་པའི་སྒང་ལས་དེ་གི་རྣམ་ཤེས་འདི་ཚུ་ཨ་ནཱ་འཁྱམས་འཁྱམས་སྡོད། རྣམ་ཤེས་འདི་ཚུ་བར་ན་ཀོ་ལུ་བ་བུ་ཡུག་འཚུབ་དོ་བཟུམ་སྦེ་འཚུབ། མར་འོག་གི་ས་གཞི་འདི་ཚུ་ནང་བ་ཏེ་ཤ་གི་སེམས་ཅན་བསད་བསད་པའི་གི་ཤ་གིས་གང་། ཤ་དང་རུ་ཏོ་གིས་དེ་ལས་ཏེ་ཨ་ནི་སྦེ་རྩིགཔ་བཟུམ་སྦེ་བརྩིགས། ད་ཨ་ནི་སྦེ་སྡོད་མི་གི་ཆོས་མེད་པའི་གི་མུན་པའི་གི་ཡུལ་དེ་ལས་བདུད་ཀྱི་ཡུལ་ཟེར་སླབ་ཨིན་ཟེར་ཨིན་པས་ལགས། གནམ་མེད་ས་མེད་དགེ་བ་ག་ཅི་ཨིན་ན་སྡིག་པ་ག་ཅི་ཨིན་ན་འབད་མ་ཤེས་པའི་གི་སྲིན་པོའི་གི་ཡུལ་ངོ་མ་ར་ཨིན་ཟེར་མས་ལགས། དེ་ར་མ་ཚད་དམ་པའི་ཆོས་མ་དར་བའི་གི་ཏེ་བདུད་ཀྱི་ཡུལ་ར་ཨིན་ཟེར་མས། ད་གེ་སར་རྒྱལཔོ་ཁྱོད་ནཱ་ལུ་བྱོན་མི་ཉིནམ་ལས་འགོ་བཙུགས་ཏེ་གི་སྦེ་ད་སྟེང་གི་ནམ་མཁའ་ལས་ཕར་ཧིང་སངས་ས་ཐལ། དེ་ལས་ཏེ་ནམ་མཁའ་ལས་ཕར་ཁྲག་གི་ཆརཔ་ཟེར་མི་འདི་ཕར་བཞག། ནམ་མཁའ་ལས་ཕར་ལུ་འཇའ་དང་འོད་ཀྱི་ཏེ་གུར་འདི་ཚུ་སྤུབས། དེ་ལས་ཏེ་འོག་ལས་དེ་ལས་ཏེ་ཀླུ་དང་འདི་ཚུ་གིས་དེ་ལས་ཏེ་གུས་པའི་ཕྱག་འཚལ། དེ་ལས་ཏེ་ས་གཞི་ལོ་ཏོག་མེ་ཏོག་འདི་ཚུ་ཤིང་རིགས་སྣ་ཚོགས་འདི་ཚུ་མ་བཏུབ་བཏུབ་སྦེ་འཁྲུངས། བར་ན་ཀོ་ལས་མེ་ཏོག་གི་ཆརཔ་བབས། ད་བདུད་ཀྱི་ཡུལ་ཟེར་མི་འདི་གི་མིང་འདི་ལྷག་འཕྲོ་ར་མེད་པར་ བྱང་དག་པའི་ཞིང་ཁམས་ཟེར་སླབ་རུང་བཏུབ་ཡར་སོ་ཡི་ཟེར་ཨིན་པས་ལགས། བྱང་དག་པའི་ཞིང་ཁམས་ཟེར། ད་ཨ་ནི་ནང་ལུ་ད་ཁྱིམ་འདི་གི་མིང་འདི་ལས་ལྷ་ཁང་ཨིན་ཟེར་མས། ད་ལྷ་ཁང་སྔོན་པོ་ཐོག་རྫོང་ཟེར་སླབ་ཨིན་ཟེར་མས། ཨ་ནི་ནང་ལས་ང་ག་སྨོ་ཟེར་བ་ཅིན་ངེ་གི་མིང་འདི་དེ་སྒང་ང་ར་སྐྱེ་བའི་སྐབས་སུ་ལུ་ངེ་གི་ཕམ་འདི་ཚུ་གིས་ང་ལུ་མེ་ཏོག་སྒྲོན་མ་ཟེར་བཏགས་བཏགསཔ་ཨིན་ཟེར་མས། གནམ་མེད་ས་མེད་འཇའ་རིསམོ་ཡོད། ཨ་ནི་འབད་ནི་འདི་གིས་ངེ་གི་ཕམ་གྱིས་ང་ལུ་སྐྱེ་བའི་མིང་འདི་ཏེ་མེ་ཏོག་སྒྲོན་མ་ཟེར་སླབ་ཨིན་ཟེར་མས་ལགས། ང་ར་གི་བླ་མ་རྗེ་བཙུན་སྒྲོལ་མ་བཟུམ་ཅིག་ཨ་ནི་གི་མིང་འདི་མཁའ་འགྲོ་སྒྲོན་ནེ་ཟེར་བཏགས་བཏགསཔ་ཨིན་ཟེར་ཨིན་པས་ལགས། དེ་ལས་དེ་གི་སྐབས་ལུ་ཏེ་རྒྱལ་ཁབ་འདི་ནང་སྡོད་མི་མོ་ཡང་ནི་དཔོན་ཅིག་གི་སྲསམོ་ཨིན་མས་པ། རོང་ཡུལ་གྱི་དཔོན་ཅིག་གི་སྲསམོ་ར་ཨིན་མས། ཨ་ནི་གིས་དེ་ལས་དེ་གཞན་མི་འདི་ཚུ་གིས་ཏེ་ང་བཅས་བཟུམ་ཅིག་མེ་ཏོག་ལྷ་མཛེས་ཟེར་མཛངས་མ་ལྷ་མཛེས་ཟེར་ཏེ་ཨ་ནི་སྦེ་བཏགས་ཡི་ཟེར་མས། བུམོ་ཆུང་སེམས་གསལ་དྲགས་ལྷ་མཛེས་ཟེར་ཨ་ནི་སྦེ། བདུད་ཀྱི་ཡུལ་ལུ་ལྷོདཔ་ད་ལུ་ཀླུ་བཙན་རྒྱལཔོ་འདི་གིས་ངེ་གི་མིང་འདི་ཏེ་མེ་བཟའ་འབུམ་སྐྱིད་ཟེར་ཨ་ནི་སྦེ་བཏགས་བཏགསཔ་ཨིན་ཟེར་མས། ང་མི་གཅིག་ལུ་མིང་མ་འདྲཝ་ཨ་ནི་སྦེ་ཡོད་ཟེར་མས་ལགས། ད་གེ་སར་རྒྱལཔོ་ཁྱོད་ར་གིས་ངེ་གི་མིང་འདི་ག་དེ་སྦེ་བཏགས་ནི་ཨིན་ན། ཨ་ནི་གི་ཁྱོད་ར་ཐུགས་བཞེད་གནང་བཏགས་ད་ཟེར་མས། ང་ལུ་མི་རིགས་ཀྱི་མིང་མ་འདྲཝ་ར་ཨ་ནི་སྦེ་བཏགས་ཏེ་ཡོད་ཟེར་མས། ད་དུས་ད་རེས་ལས་གེ་སར་རྒྱལཔོ་ཁྱོད་ཀྱིས་ང་ལུ་ངེ་གི་མིང་འདི་ཁྱོད་ཀྱིས་ག་དེ་སྦེ་བཏགས་ནི་ཨིན་ན་ཟེར་ཨ་ནི་སྦེ་ཨིན་ཟེར་མས། འཛམ་བུ་གླིང་ནང་ལུ་གེ་སར་རྒྱལཔོ་ཁྱོད་རའི་གི་ཐུགས་ལུ་བབས་མི་གི་དེ་ལས་ཏེ་སྨན་ཆུང་བུམོ་མི་སྲིད་དགུ་སྲིད་ཅིག་འོང་ཟེར་སླབ་མས། གནམ་མེད་ས་མེད་ཅིག་ཡོདཔ་འོང་ཟེར་མས། ཁྱོད་ལུ་ཁྱོད་ར་གིས་ཕར་ད་ཐུགས་ཉིད་ཕར་ལས་ཚུར་ད་ཏེ་ཕྱག་དང་ཞབས་ཏོག་ཞུ་མི་གི་མི་དེ་གྱངས་ཀྱིས་མ་ཆོདཔ་ཅིག་འོང་ཟེར་མས། ཨིན་རུང་དེ་གི་ནང་དོན་ཉིད་ལས་ང་བཟུམ་མའི་གི་བཀའ་དྲིན་ཆེ་དྲགས་ཅིག་ཁྱོད་ལུ་མི་འོང་སྨ་རེ་ཟེར། ཁྱོད་ལུ་བཀའ་དྲིན་འདི་ང་བ་ཆེཝ་ཅིག་ག་ཡང་མི་འོང་ཟེར། ད་ག་དེ་སྦེ་ཨིན་རུང་གེ་སར་རྒྱལཔོ་ཁྱོད་ར་ནཱ་གསན་ཟེར་མས། ངེ་གི་ལགཔ་ལུ་ཤེད་ཡོད་མི་གི་ལགཔ་ལུ་བཟུང་ཡོད་མི་གི་བུམ་པ་འདི་རྒྱལ་པོའི་གི་ཚེའི་བུམ་པ་ཨིན་ཟེར། སྐུ་ཚེ་སྲིང་ནི་གི་ཚེའི་བུམ་པ་ཨིན་ཟེར། ཨ་ནི་གི་ཡོད་པའི་གི་བདུད་རྩི་འདི་འབད་བ་ཅིན་སྐྱེ་ལས་ལྷ་མོའི་གི་མཐོང་སྣང་ལུ་བཟུམ་ཅིག་འབད་བ་ཅིན་དེ་ལས་ཏེ་ཚེ་འཛིན་མི་གི་ལྷ་མོའི་གི་ཚེ་ཆང་ཨིན་ཟེར་མས་ལགས། མི་ཕལ་པ་འདི་ཚུ་གིས་བཟུམ་ཅིག་མནོ་བསམ་བཏང་ད་པ་ཅིན་ཏེ་ཆང་ཨིན་ཟེར་མས། ཏེ་ཆང་ཡང་ཆང་སྤྱིར་བཏང་གི་མ་འདྲ་བའི་གི་ཆང་ཨིན་ཟེར་མས། ང་བཅས་ར་གི་ཏེ་འབྲས་སཱ་ལུ་ཟེར་ང་བཅས་ར་བཟུམ་ཅིག་འབད་བ་ཅིན་བྱཱ་ཨིན་མས། ད་ཨ་ནི་གི་བཙོ་བཙོ་གི་ཆང་ཨིན་ཟེར་མས། སྨན་གྱི་ལྡེ་གུ་ཨིན་ཟེར་མས། ང་དེ་ལས་ཏེ་ལགཔ་ཤེད་མི་གི་དཀར་ཡོལ་འདི་བཟུམ་ཅིག་འབད་བ་ཅིན་གེ་སར་རྒྱལཔོ་ཁྱོད་ཀྱིས་བཞེས་ནི་གི་ཁྱོད་ཀྱི་ཞལ་དཀར་ཨིན་ཟེར་སླབ་མས་ལགས། ཨ་ནི་ནང་ལུ་ཡོད་མི་གི་འདི་བཞེས་ཏེ་འབད་བ་ཅིན་ཚེ་གི་དངོས་གྲུབ་དེ་ལས་ཏེ་ཚེ་ལུ་བར་ཆད་འདི་ཚུ་ག་ནི་མེད་པར་ཨ་ནི་ཚེ་མཐར་ཕྱིན་ནི་གི་དངོས་གྲུབ་ཡོད་ཟེར་མས། དེ་ལས་ཏེ་དེ་གི་བྱིན་རླབས་ཀྱིས་སྦེ་ཚེ་ཕྱི་མ་དག་པའི་ཞིང་ཁམས་ལུ་དེ་ལས་ཨ་ནི་སྦེ་འགྱོ་འོང་ཟེར་ཨིན་པས་ལགས། དེ་ལས་དེ་ནང་ཡོད་མི་གི་བདུད་རྩི་གི་ཆང་འདི་ད་ལྟ་བཤད་པ་རྐྱབ་ཨིན་པས། ཆང་བཤད་རྐྱབ་ཨིན་པས། རྒྱ་ནག་ཡུལ་གྱི་གྲོ་ཆང་ཨིན་ཟེར་སླབ་མས་ལགས། གྲོ་ཡི་ཆང་ཨིན་ཟེར་མས། ལྷོ་འབྲས་མོ་གཞུང་གི་འབྲས་ཆང་ཨིན་ཟེར་ཨིན་མས་ལགས། ནུབ་བལ་པོའི་ཡུལ་གྱི་བུར་ཆང་ཨིན་ཟེར་མས། ཚ་བ་རོང་གི་རྒུན་ཆང་ཨིན་ཟེར་མས། གློ་སྙིང་སྟོབས་སྐྱེད་པའི་རིལ་བུ་ཨིན་ཟེར་མས། ད་ནི་ཆང་འདི་གི་ཏེ་བཤད་པ་རྐྱབ་ཨིན་མས་ལགས། ཆང་འདི་བཅུད་ག་ར་ཚང་ན་ཟེར་མས། ཆང་འདི་འཐུང་པ་ཅིན་གློ་གི་སྙིང་སྟོབས་འདི་ཚུ་ཡར་སྐྱེད་པའི་གི་རིལ་བུ་ར་ཨིན་ཟེར་མས། ཁམས་རླུང་རྟ་དར་ཡི་གི་དམ་རྫས་ཨིན་ཟེར་མས། ཕྱི་སྐུ་ལུས་གཟི་མདངས་རྒྱས་པའི་གི་རྒྱས་ཐབས་ཨིན་ཟེར་མས། ཆང་འདི་འཐུང་པ་ཅིན་ཕྱི་གི་སྐུ་ལུས་ཀྱི་གཟི་བརྗིད་འདི་ཚུ་ཡར་རྒྱས་པའི་ཟེར་མས། རྩ་འཕར་ཏེ་གི་སྦེ། ནང་ཐུགས་སེམས་བདེ་ཏོག་ཏོ་ཟེར་གྱི་སྨན་བཟང་དྲུག་སྨན་ཨིན་ཟེར་མས་ལགས། སྡང་དགྲ་བོ་སྡང་ཡི་དགྲ་བོ་གི་ཟིལ་གྱིས་གནོན་ནི་གི་སྐྱེས་པ་ཕོ་ཡི་གི་དཔའ་ཆང་ཨིན་ཟེར་ཨིན་པས་ལགས། དེ་ལས་བདུད་ནག་པོ་ཀླུ་བཙན་འདི་ཐར་པའི་ལམ་ལུ་འདྲེན་ས་མི་གི་ཏེ་དགའ་སྟོན་གྱི་ཆང་ཨིན་ཟེར་ཨིན་པས་ལགས། དེ་ལས་བདུད་ཀྱི་ཡུལ་འདི་ཆོས་ལུ་བསྒྱུར་ཡི་གི་ཞལ་འདྲེན་ཨིན་ཟེར་མས། ཞལ་ཆབ་ཨིན་ཟེར་མས། དེ་ལས་རྗེ་གེ་སར་རྒྱལཔོ་ཁྱོད་རའི་གི་དབུ་འཕང་དགུང་ལས་མཐོ་ཡི་གི་དེ་ལས་ཏེ་སྐྱེམས་ཤོག་ཨིན་ཟེར་མས། དེ་ལས་ཕུན་སུམ་ཚོགས་པའི་གི་རྫས་ཨིན་ཟེར་མས། ད་རིས་ང་གིས་ཁྱོད་ལུ་ཨ་ནི་བདུད་རྩི་ཆང་འདི་ཕུན་སུམ་ཚོགས་པའི་རྫས་སྦེ་ཁྱོད་ལུ་ཕུལཝ་ཨིན་ཟེར་ཨིན་པས་ལགས། དེ་ལས་ཏེ་ངེ་གི་བུམོ་མེ་བཟའ་འབུམ་སྐྱིད་མཛེས་པའི་གི་བུམོ་མེ་བཟའ་འབུམ་སྐྱིད་ང་གིས་ཕུལ་གྱི་གླུ་འདི་བདུད་ཆོས་ལ་བསྒྱུར་བའི་དགའ་སྟོན་ཨིན་ཟེར་ཨིན་པས་ལགས། དགྲ་ཆམ་ལ་ཕབ་པའི་གི་དགའ་སྟོན་གྱི་གླུ་ཨིན་ཟེར་ཨིན་པས་ལགས། ད་གེ་སར་རྒྱལཔོ་ཁྱོད་ར་ཆང་འདི་ཁྱོད་ལུ་དྲང་མི་གི་དེ་ལས་ཏེ་སྒོ་ཕྱེ་དོ་བཟུམ་ཅིག་ཨིན་ཟེར་ཨིན་པས་ལགས། ཡང་ལས་ཡང་དུ་དྲང་མི་གི་རྟེན་འབྲེལ་ཨིན་ཟེར་མས། ང་གིས་ཞུ་མི་གླུ་འདི་ཁྱོད་ཀྱི་སེམས་ཁར་བཞག། ཐུགས་ཁར་བསྣམས་ཟེར་མས། མ་གསན་པ་ཅིན་གླུ་ལུ་འགྲེལ་བ་མེད། འགྲེལ་པ་རྐྱབ་ནི་མེད་ཟེར། ཨ་ནི་སྦེ་ཞུཝ་ད་ལུ་གེ་སར་རྒྱལཔོ་ཁོ་ར་ཏེ་གནམ་མེད་ས་མེད་ཡུན་མ་རིངམ་ར་ཏེ་མེ་བཟའ་འབུམ་སྐྱིད་དང་དེ་གི་གྲོགས་རམ་ལས་ཏེ་བདུད་གཏན་ལ་ཕབ། ཆམ་ལུ་ཕབ། དེ་ལས་ཏེ་བདུད་ཀྱི་ཡུལ་འདི་དེ་ལས་ཏེ་ཆོས་ལུ་བསྒྱུར་ཚུགས་ནི་འདི་གིས་དེ་ལས་ཏེ་གེ་སར་རྒྱལཔོ་ཐུགས་བཞེད་གནང་ཡི་ཟེར་མས། ད་ངེ་གི་ལཱ་ཡང་འགོ་བཙུགས་སྦེ་ཏེ་ལཱ་ཕྱེད་ཀ་དེ་ཅིག་ཕྱག་ལཱ་ཕྱེད་ཀ་དེ་ཅིག་གྲུབ་སོང་ཅི་ཟེར། ད་ཤ་ཟ་སྲིན་པོ་འདི་ཚུ་ཆ་མཉམ་ཆོས་ལུ་བསྐྱལ་ད་ཡི་ཟེར། ད་ནག་ཕྱོགས་རིགས་ཀྱི་བདུད་རིགས་ཚུ་ཏེ་ཆ་མཉམ་དཀར་ཕྱོགས་ལུ་འགྱུར་ཏེ་གི་སྦེ་དཀོན་མཆོག་གསུམ་གྱི་བསྟན་པ་འདི་ཉི་མ་ཤར་དོ་བཟུམ་སྦེ་བཟོ་ཡི་ཟེར། ད་ཐེངས་མ་གཅིག་ངེའི་ཚོགས་སྦེ་ཏེ་མེ་བཟའ་འབུམ་སྐྱིད་ཀྱིས་ཏེ་འཐུང་མི་གི་ དྲངས་མི་གི་ཆང་དེ་དེ་ལས་ཏེ་འཐུང་སྦེ་དེ་ལས་ཏེ་ད་ངལ་འཚོ་སྡོད་དགོ་པས་ཟེར་གནང་ནི་གི་ཐུགས་བཞེད་གནང་སྟེ་གི་སྦེ་དེ་ལས་སྣང་དག་ག་ནི་མེད་པར་དེ་ལས་ཏེ་མེ་བཟའ་འབུམ་སྐྱིད་ཀྱིས་དྲངས་མི་གི་ད་ཨ་ནི་ཆབ་ཆུ་དེ་དེ་ལས་བཞེས་ད་ཡི་ཟེར་ཨིན་པས་ལགས། ད་དེ་ལས་ཏེ་ཆང་དེ་བཞེས་པའི་རྐྱེན་གྱིས་སྦེ་འབད་ཞིནམ་ཏེ་ཐུགས་ལུ་ག་ནི་དྲན་ནི་མེད་པར་དེ་ལས་དྲན་མེད་པའི་བཟུམ་དྲན་མེད་ཟེར་མེན་པར་ད་ཨ་ནི་གི་སྦེ་ཧེ་མ་གི་གནས་ཚུལ་ག་ཅི་ནཱ་ལས་ཕར་འབད་ནི་གི་འཆར་གཞི་ཧེ་མ་གི་ལོ་རྒྱུས་ག་ནི་དྲན་ནི་མེདཔ་ཐལ་ཏེ་གི་སྦེ་འབད་ཞིནམ་ཁོ་རའི་གི་གཡུས་གླིང་དཀར་སྟོད་དེ་ལས་དེ་ནང་ཡོད་མི་གི་ཁོ་རའི་གི་ཡབ་དང་ཡུམ་གཉེན་གྲོགས་དེ་ལས་ཏེ་ད་དེ་སེམས་ཁ་ལས་བརྗེད་དེ་གི་སྦེ་དེ་ལས་ཏེ་ལོ་གསུམ་དེ་ཅིག་ད་ཨ་ནི་སྦེ་ལང་སོ་ཡི་ཟེར་ཨིན་པས་ལགས། ད་ཨ་ནི་ལོ་གསུམ་འབད་བ་ཅིན་གནམ་ལོ་བཟུམ་ཅིག་འབད་བ་ཅིན་གནམ་ལོ་མེ་ཕོ་འབྲུག་ཟེར་མི་དེ་ཨིན་པས་ལགས། ཨ་ནི་མེ་ཕོ་འབྲུག་གི་ལོ་ལུ་བཟུམ་ཅིག་འབད་བ་ཅིན་ད་དེ་ལས་ཏེ་མི་ཆུང་ཁ་བདེ་ཟེར་མི་དེ་ཡར་མགུ་ལས་འཐོན་པ་སྨོ་ལགས། གེ་སར་གྱི་གསོལ་དཔོན་དེ་ཏེ་ལམ་འཛོལ་ཏེ་གི་སྦེ་ཧོར་ལུ་ལྷོད་སོ་ཡི་ཟེར། ད་ཨ་ནི་ཧོར་ལུ་ལྷོད་པའི་གི་ནི་ཁོ་གིས་ཏེ་ལོ་རྒྱུས་ག་ར་ཧོར་གུར་དཀར་འདི་ལུ་དེ་ལས་ཏེ་ཞུ་དོ་མེན་ན་ལགས། ད་ཨ་ནི་གེ་སར་འདི་ཡར་ཞུ། ཏེ་ཨིན་རུང་ར་གེ་སར་ད་ལྟོ་བདུད་ལུ་ཡོད་ཟེར་བདུད་ལུ་ཏེ་བདུད་བཏུལ་ཡི་ང་ཡོད་ཟེར་འདི་གིས་ཁོང་ཧོར་གྱི་འདི་ཚུ་གླིང་ལུ་དམག་རྐྱབ་པར་འགྱོ་མ་ཁོམ་མས་པ་ལགས། ཏེ་ཨིན་རུང་ལོ་གསུམ་ཡར་སོང་རུང་གེ་སར་བྱང་ལས་མར་ལོག་བྱོན་ནི་མེད་པའི་སྒང་ལས་དེ་ལས་ཧོར་འདི་ཚུ་གིས་ད་འབདན་གེ་སར་འདི་ཧོར་གྱི་བདུད་འདི་གིས་ཟ་དཔ་ཨིན་མས་ཟེར། གེ་སར་འདི་བདུད་བཏུལ་མ་ཚུགས་པར་བདུད་ཀྱིས་ཁོ་ར་ཟ་དཔ་འོང་ནི་མས་ཟེར་གི་དེ་ལས་ཏེ་སྤོབས་པ་ཤར་ཡོད་ཞིནམ་དེ་ལས་ཏེ་ཧོར་གྱི་དམག་གླིང་ལུ་བཙུགས་པའི་ཤུལ་དེ་ལས་ཏེ་ཧོར་གྱིས་ཏེ་གླིང་བཅོམ་སྟེ་གི་སྦེ་འབད་ཞིནམ་ཏེ་ལོ་གསུམ་འགོར་སོ་ཡི་ཟེར་མས། ཏེ་དེམ་ཅིག་གི་བར་ན་ལུ་དེ་ལས་གེ་སར་ཁོ་ར་གི་རྩིསམོ་དེ་ལས་ཏེ་སེང་ལྕམ་འབྲུག་མོ་ཡང་དེ་ལས་ཏེ་ཧོར་གྱིས་ཡར་འཕྱོག་འབག་ཅི་ཟེར་མས། ད་ཨ་ནི་གི་སྐབས་ལུ་ད་ཨ་ནཱ་ལུ་ཏེ་ལོ་རྒྱུས་ལེ་ཤ་ད་ཧོར་གྱི་འདི་ད་ཨ་ནི་གླིང་གེ་སར་རྒྱལ་པོའི་གི་གཏམ་རྒྱུད་འདི་ཨ་ནི་གཅིག་ལས་གཅིག་ཕར་མཆེད་དེ་གི་སྦེ་གཅིག་ལས་གཅིག་ཕར་འཕྲོས་འགྱོཝ་མས་པ། ད་ཨ་ནཱ་ལུ་ཏེ་ད་ཧོར་དེ་ལས་ཏེ་ད་གེ་སར་ཡར་བྱང་ལུ་ལོ་གསུམ་ལོ་དྲུག་འགོར་བའི་གི་རིང་ལུ་ལོ་གསུམ་ཧོར་དང་གླིང་དམག་ག་དེ་སྦེ་རྐྱབ་ཅི་ག། དེ་ལས་ཏེ་ལོ་གསུམ་གྱི་རྒྱབ་ཁ་ལས་དེ་ལས་ཏེ་ཧོར་གྱིས་ཏེ་གླིང་བཅོམ་སྟེ་གི་སྦེ་དེ་ལས་ཏེ་སེང་ལྕམ་འབྲུག་མོ་འདི་ཧོར་གུར་དཀར་རྒྱལཔོ་གི་ཨམ་སྲུ་སྦེ་བཙུནམོ་ཨམ་སྲུ་སྦེ་ག་དེ་སྦེ་འཁྱིད་འགྱོ་ཡི་ག་ཟེར་གྱི་ལོ་རྒྱུས་འདི་ད་ཨ་ནཱ་ལུ་ཐོན་དགོཔ་ཨིན། ད་རྒྱས་ཤིང་རྒྱསཔ་སྦེ་ད་དུས་ཚོད་ནངས་པ་ལས་ནངས་པ་གནངས་ཚེ་ལས་ཨ་ནི་མར་མཇུག་བསྡུ་སྦེ་ཏེ་དུས་ཚོད་ཡོད་པ་ཅིན་ཞུ་གེ། ད་དུས་ཚོད་མེད་པ་ཅིན་ཏེ་ལཱ་ཁག་རྐྱབ་འོང་ཟེར་མནོཝ་ཨིན་པས་ལགས། འདི་ནང་ལུ་ཏེ་སེམས་འཁྲུལ་སི་སི་དེ་རིང་གི་ལོ་རྒྱུས་ཅིག་ཨ་ནཱ་ཨིན་ལགས། ཏེ་གེ་སར་བྱང་ལུ་བྱོན་སོང་སེང་ལྕམ་ཧོར་གྱིས་འཁྱིད་ཡར་སོང་སྦེ་ད་ཨ་ནི་ནང་ལུ་ཏེ་གཉེན་གྲོགས་ཀྱི་བར་ན་ཁོ་གི་དམ་ཚིག་འཁྲུགས་ཏེ་གི་སྦེ་ཏེ་སྟབས་མ་བདེཝ་ལེ་ཤ་ནང་ཐོན། དེ་ལས་འདི་དང་བསྟུན་ཏེ་སྦེ་གི་ཏེ་ཨ་ནི་གི་མཇུག་མཇུག་ལུ་ཏེ་ལོ་གསུམ་གྱི་རྒྱབ་ཁ་ལས་དེ་ལས་ཏེ་སེང་ལྕམ་འདི་གིས་ཏེ་སེང་ལྕམ་འབྲུག་མོ་འདི་གིས་ཏེ་ཧོར་ལུ་ཡུན་རིངམོ་སྦེ་གེ་སར་འོང་མི་གི་བྱོན་མི་གི་རེ་བ་བསྐྱེད་དེ་རུང་གེ་སར་བྱོན་ནི་མེད། དེ་ལས་ཏེ་ལྟཝ་ད་ལུ་མོ་གིས་ཏེ་ཁོང་ཡང་དེ་ལས་ད་ཨ་ནི་བཟུམ་སྦེ་ཏེ་མེ་ལོང་གི་བཟུམ་གྱི་ནང་ལུ་ཨ་ནི་ལྟ་ནི་འདུག་པ། ཨ་ནི་ལྟཝ་ད་ལུ་ཏེ་གེ་སར་འདི་བདུད་ཀྱི་ཡུལ་ལུ་ཏེ་མེ་བཟའ་འབུམ་སྐྱིད་དང་གཅིག་ཁར་ལུ་སྤྲོ་བ་སྟོན་ཏེ་ས་མེ་བཟའ་འབུམ་སྐྱིད་ཀྱི་ཕང་མ་ལུ་མགུ་ཏོ་བཀལ་སྦེ་ཞག་ཉལ། ད་ཨ་ནི་སྦེ་སྡོད་སྦེ་སྡོདཔ་ད་ལུ་དེ་ལས་ཏེ་གཡུས་ཁ་གི་དེ་མེ་དྲན་ནི་མེད། སེང་ལྕམ་མེ་དྲན་ནི་མེད། དེ་ལས་ཏེ་གླིང་དཀར་སྟོད་ཀྱི་ལོ་རྒྱུས་དྲན་ནི་མེད་པའི་ངང་ལས་ག་ར་འུ་སྡུག་ཐང་ཆད། ཏེ་མཐའ་མ་སེང་ལྕམ་འབྲུག་མོ་འདི་གིས་ཏེ་ཧོར་གུར་དཀར་དང་གཅིག་ཁར་ལུ་འཐུས་ཤོར་ཏེ་གི་སྦེ་དེ་ལས་བུ་ཅིག་སྐྱེས་ནི་ཡོད་ལགས། ཨ་ནི་བཟུམ་གྱི་ལོ་རྒྱུས་འདི་ཚུ་དེ་ལས་ཏེ་གེ་སར་ཧོར་ལོག་ཅི་གླིང་ལུ་བྱོན། དེ་ལས་ཧོར་དང་དམག་རྐྱབ་པའི་ལོ་རྒྱུས་འདི་ཚུ་ད་ཨ་ནི་ཧོར་གྱི་ལོ་རྒྱུས་འདི་ནང་ཐོན་འོང་ཟེར་ཞུ་ནི་ཨིན། ད་ལྟོ་ད་ཨ་ནཱ་ལུ་དེ་ལས་ཏེ་མཇུག་མཇུག་ལུ་དེ་ལས་ཏེ་ཧེ་མ་ལེ་ཤ་འདུག་ལགས། ཏེ་མཇུག་རུ་དོ་རུང་དེ་ལས་མཐའ་མཇུག་མཐའ་མཇུག་ལས་ཏེ་སེང་ལྕམ་འབྲུག་མོ་འདི་གིས་ད་མཇུག་ཨིན་ཟེར་མནོ། ད་གེ་སར་ད་རེས་བ་རེ་ར་ལོག་མ་བྱོན་པ་ཅིན་ཟེར་མནོ། ཨིན་རུང་མོ་རའི་གི་སེམས་ཀྱི་རེ་བ་རྫོགས་མ་ཚུགས་པར་དོ་རུང་མོ་གིས་ལོག་སྟེ་གི་སྦེ་མོ་རའི་གི་དེ་ལས་གླིང་གི་ལྷ་བྱ་ཁྲུང་ཁྲུང་སྤུན་གསུམ་ཟེར་ཡོད་པས་ལགས། ཨ་ནི་འདི་ཚུ་གིས་ཏེ་ད་རེས་ནངས་པ་བྱ་ཨ་ནི་སྦེ་འདུག་པ་རུང་ཨ་ནི་ང་བཅས་ར་གི་ཕི་ལིམ་འདི་ཚུ་དང་དང་ཕུ་གི་ཨ་ནི་ཏེ་མོ་གློག་བརྙན་འདི་ཚུ་བལྟ་སྦེ་འབདཝ་ད་ལུ་ཨ་ནི་ནང་ལུ་ཏེ་བྱ་འདི་ཚུ་རྐངམ་ཡུ་གུ་བཏགས་སྦེ་འཕུར་བཏང་ནི་འདུག་པ་སྨོ་ལགས། ཨ་ནི་བཟུམ་སྦེ་དང་ཕུ་དེ་གི་ནང་དོན་ཉིད་ལས་ཏེ་ཨ་ནི་གླིང་གི་དེ་ལས་ཏེ་ཁྲུང་ཁྲུང་སྤུན་གསུམ་ཟེར་མི་འདི་ཚུ་ཏེ་མ་པ་ལས་ར་བྱ་ཕྱི་ཁར་འབད་ཚེ་བྱ་སྦེ་སྡོད་པའི་ཏེ་ནང་ན་ར་ཏེ་དཔའ་བོ་དང་མཁའ་འགྲོ་མའི་གི་སྤྲུལ་པ་ར་ཨིན་མས་ལགས། བྱ་འདི་ཚུ་གིས་ཏེ་མི་གི་སྐད་གོ་ཡི་མི་གིས་སླབ་མི་འདི་ཤེས་པས་ལཱ་ག་ཅི་འབད་ཤེས་པས་པ་ལགས། ཨ་ནི་འབད་ནི་འདི་གིས་ཨ་ནི་བཏང་ཞིནམ་ལས་དེ་ལས་ཏེ་གེ་སར་ལོག་སྟེ་གི་སྦེ་དེ་ལས་མར་བྱོན་མི་གི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་ག་དེ་སྦེ་ཨིན་རུང་ར་ཏེ་མེ་བཟའ་འབུམ་སྐྱིད་འདི་གིས་ད་ཨ་ནི་འདི་རྫས་འདི་དྲངས་བཞག་སྦེ་ལོ་དྲུག་གེ་སར་རྒྱལཔོ་ཡར་ཧོར་ལུ་མེན་བྱང་ལུ་ཏེ་དེ་སྦེ་ར་འགོར་སོ་ཡི་ཟེར་ཨིན་མས་ལགས། ཕྱག་ལཱ་ག་ནི་མེད། ཡང་ཆོས་ཟེར་བ་མེད། ཡང་རྒྱལ་ཁབ་སྐྱོང་ཡི་ཟེར་བ་མེད། བཞེས་སྒོ་གསོལ་པོ་དུད་པོ་གསུམ་དེ་བཞེས། དེ་ལས་ཏེ་མེ་བཟའ་འབུམ་སྐྱིད་ཀྱིས་དྲངས་མི་འདི་ར་བཞེས། མེ་བཟའ་འབུམ་སྐྱིད་དང་གཅིག་ཁར་ལུ་ང་བཅས་ར་འཇིག་རྟེན་གྱི་ཁ་ཐུག་གི་སྤྲོ་བ་འདི་ར་སྟོན་སྦེ་ད་ཨ་ནི་སྦེ་ལོ་དྲུག་འགོར་སོ་ཡི་ཟེར་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་སེང་ལྕམ་འབྲུག་མོ་འདི་ཧོར་ལུ་འཁྱིད་ཅི་སྦེ་ཚར་གཅིག་འབདཝ་ད་ལུ་དེ་ལས་ཏེ་སེང་ལྕམ་འབྲུག་མོ་འདི་གིས་ད་མཐའ་མཇུག་མཐའ་མཇུག་གི་དེ་བཟུམ་ཅིག་སྦེ་དེ་ལས་ཏེ་གླིང་གི་དེ་ལས་ཨ་ནི་བྱ་སྤུན་གསུམ་འདི་ཏེ་བདུད་ཀྱི་གཡུས་ཁ་ལུ་བཏང་ཡི་ཟེར་ཨིན་པས་ལགས། ད་ཨ་ནི་སྦེ་བཏངམ་ད་ལུ་ཏེ་ དེ་ལས་ཏེ་བློན་པོ་དེ་གི་ནང་དོན་ཉིད་ལས་ཏེ་བློན་པོ་ཨ་ནི་ག་དར་ཆིང་ཉིན་ཟེར་མི་འདི་གིས་ཏེ་གནམ་མེད་ས་མེད་གེ་སར་རྒྱལ་པོའི་ཕྱག་མ་ཐུབ་ཐུབ་སྦེ་ཞུ་ཡི་དོ་མས། ད་ཨ་ནི་སྦེ་འབདཝ་ད་ལུ་ཉིནམ་ཅིག་འབདཝ་ད་ལུ་ཏེ་བློན་པོ་ག་དར་ཆིང་ཉིན་གྱིས་ཏེ་གེ་སར་རྒྱལཔོ་འབད་ཟེར་ཧེ་མ་ལས་ག་དེ་སྦེ་ཞུ་རུང་ར་དེ་ལས་ཏེ་ག་ནི་གསན་ནི་མེད། ག་ཅི་ཟེར་ཅིག་མེད་པར་ཏེ་ཚ་སུ་ཅིག་སྦེ་ར་ཨ་ནི་སྦེ་ལུས་དོ་མས། ཁོ་ག་ནི་དྲན་ནི་མེད་པས། ད་ལྟོ་ར་ཚར་གཅིག་ཞུ་ཡི་ཟེར་མས། བློན་པོ་ག་དར་ཆིང་ཉིན་གྱིས་ཚར་གཅིག་འབདཝ་ད་ཡ་ཨ་ནི་མེ་བཟའ་མེདཔ་ཅིག་ཁར་ལུ་རྒྱལཔོ་ཁྱོད་ལུ་བྱོན་ས་གི་འགྱོ་ས་གི་ལམ་ཟེར་བ་ཡང་མེད་པོ་ཟེར། སྡོད་ས་གི་ས་ཟེར་བ་ཡང་མེད་པོ་ཟེར། རང་གི་ཕ་ཡུལ་ཟེར་བ་ཡང་མེདཔ་ཨིན་ན་ཟེར། རང་གི་གཉེན་གྲོགས་ཟེར་བ་ཡང་ཁྱོད་ལུ་མེདཔ་ཨིན་ན་ཟེར། ད་ཨ་ནི་ག་ནི་ཁྱོད་ལུ་མེདཔ་ཨིན་ན་ཟེར། ད་ཁྱོད་ཡོད་པ་ཅིན་ད་འབདན་ཁྱོད་ཀྱི་ཐུགས་ཀྱིས་ནན་ཏན་ར་ཨ་ནི་མཁྱེན་རན་སྨ་རེ་ཟེར། ཐུགས་ཁ་ལུ་ནན་ཏན་ར་བསྣམ་རན་སྨ་རེ་ཟེར། ག་དེ་སྦེ་ཞུ་རུང་ར་ཏེ་རྒྱལཔོ་གེ་སར་འདི་ད་ཨ་ནི་གི་རྗེས་འཛིན་འདི་གིས་སྦེ་སྒྲིབ་སྟེ་གིས་སྦེ་འབད་ཞིནམ་ཏེ་ཁྲི་རལ་སྐབས་གཉིས་ཐོན་དོ་བཟུམ། དེ་ལས་ཏེ་ཁྲི་རལ་སྐབས་གཉིས་ལས་ལོག་རེ་གཟིགས་ཐོབ་ཐོབ་ཚ་སུ་ཅིག་ག་ནི་དྲན་ནི་མེད་པར་སྦེ་སེམས་ཁ་ལུ་ཨ་ནི་སྦེ་ཡ་རུ་ཡུ་རུ་ད་ཨ་ནི་སྦེ་ཏེ་ལུས་དོ་མས་ལགས། ཏེ་ཁྲི་རལ་སྐབས་ཏེ་གནམ་མེད་ས་མེད་སྐུ་ཆེ་མི་གི་སྤྲོ་བ་ནང་སྦེ་ཏེ་རྐངམ་ཕར་བརྐྱངས་ཉིམ་ཚུ་ཁ་སོང་ཟེར་སླབ་དོ་བཟུམ་སྦེ་ཏེ་གན་རྐྱལ་ཉལ་རྐངམ་བརྐྱངས་གཉིད་ལོག་ཧོབ་བཏོན་ད་ཨ་ནི་སྦེ་ར་སྡོད་པས་ཟེར་ཨིན་པས་ལགས། ག་ནི་མ་ཤེསཔ་ཅིག་བཟུམ་སྦེ་ཨ་ནི་སྦེ་ར་སྡོད་པས། དེ་ལས་ཏེ་མེ་བཟའ་འབུམ་སྐྱིད་འདི་ཏེ་གེ་སར་ཡོད་ནི་འདི་གིས་དེ་སྦེ་ཏེ་སྤྲོ་བ་ནང་སྦེ་ཨ་ནི་ལུས་སོ་ལོ། ད་ཨ་ནི་སྦེ་ཞུཝ་ད་དེ་ལས་ཏེ་རྒྱལཔོ་གེ་སར་སླབ་ཡི་ཟེར་མས། ཝའི་བློན་པོ་ཁྱོད་ག་ཅི་སླབ་པའི་ལོ་རྒྱུས་ཨིན་སྨོ་ཟེར། ང་ལུ་གཡུས་ཡོད་པ་ཅིན་འགྱོ་འོང་མས་ཏེ། ཏེ་མི་ང་ལུ་ཏེ་གཡུས་ཟེར་བ་ག་ཏེ་འོང་ནི་ཟེར། ཕམ་ཟེར་བ་ག་ཏེ་ཡོད་པས་ཟེར། དེ་ལས་འདི་ར་མ་ཚད་ག་ཅི་ཨིན་ན་མ་ཤེས། ད་ངེ་གི་སེམས་ཁ་ལུ་ག་ནི་དྲན་ནི་མིན་འདུག་ཟེར། ཨ་ནི་སྦེ་ང་འདི་ནང་ལུ་བྱང་སྟོད་འདི་ནང་ལུ་བྱང་གི་གཡུས་ལུ་ཏེ་ང་ལུ་ངོ་ཤེསཔ་ཟེར་རུང་ཆ་མེད་ཡ་མེད་ཅིག་ཡོད་པའི་གི་སྣང་བ་ཅིག་ཤརཝ་ཨིན་པས་ཟེར། དེ་ག་ཅི་ཨིན་ན་མ་ཤེས་ཟེར་ཨ་ནི་སྦེ་གསུངས་སྦེ་བློ་ཡང་ཏེ་དེ་དང་དེ་ཚུ་ཅིག་ག་ནི་གསུང་ནི་མེད་པས། ཨ་ནི་སྦེ་ལུས་པས། ཏེ་འདི་བློན་པོ་འདི་གནམ་མེད་ས་མེད་ཐུགས་སྡུག་ནི་ཟེར་མས། ཝའི་མེ་བཟའ་འབུམ་སྐྱིད་འདི་གིས་མེ་བཟའ་འབུམ་སྐྱིད་འདི་དང་ནི་ཁོང་གཉིས་སྤུན་ཆ་ནང་ག་ཅི་ནང་ཅིག་ཨིན་མས། ང་བལྟཝ་ད་ལུ་ཨ་ནི་བློན་པོ་ག་དར་ཆིང་ཉིན་འདི་དང་མེ་བཟའ་འབུམ་སྐྱིད་འདི་མི་གཅིག་ཕོག་དོ་བཟུམ་ཅིག་ཁོང་གཉིས་ས་གོ་ར་ཅིག་ནང་ལུ་ཨིན་མས་པ། ད་ཨ་ནི་འབདཝ་ད་ལུ་ཏེ་ཁོ་ཡང་ཨ་ཚ་ཁ་མ་ཚུད་སྨ་རེ་ཨ་ཁ་ཁ་ཟེར། ཨ་ནི་མོ་རེངམ་མེ་བཟའ་འབུམ་སྐྱིད་འདི་གི་འབད་བཞག་འདི་གིས་ཝའི་ཟེར། མོ་མོ་ར་གི་སྤྲོ་བ་མོ་ར་རྐྱངམ་གཅིག་གི་མནོ་བསམ་བཏང་སྟེ་གིས་སྦེ་མི་སྤྱིར་བཏང་གི་མནོ་བསམ་མི་བཏང་མས། ཏེ་གེ་སར་རྒྱལཔོ་ལུ་མོ་གི་དགའ་བའི་སེམས་འདི་གིས་སྤང་མ་ཚུགས་པར་མོ་ཨ་ནེམ་རྐྱངམ་གཅིག་གི་མནོ་བསམ་བཏང་སྟེ་གིས་སྦེ་མོ་ཨ་ནི་ཚུན་ཚོད་ཀྱི་ལཱ་ངན་པ་འབདཝ་ཨིན་པས་ཟེར་མོ་གིས་འབད་བཞག་ཟེར། ཏེ་མནོ་བསམ་བཏང་སྟེ་ཁོ་ཡང་བློ་འགྱོད་པ་ཚད་མེདཔ་ཅིག་སྐྱེས་ཅི་ཟེར་མས། ཏེ་འབད་རུང་འབད་ཐབས་ག་ནི་མེད་པས། དེ་སྦེ་ར་ལུས་པས། དོ་རུང་ཏེ་ཁོ་གིས་ལོག་ཅི་ལོག་ཅི་སྦེ་ར་ཏེ་དུས་ཚོད་ཐོབ་ད་ར་ཏེ་ཨ་ནི་གེ་སར་རྒྱལ་པོའི་སྐུ་མདུན་བཅར་དྲན་པ་འོང་བཅུག་ནི་སྦེ་ཏེ་དོ་རུང་རྒྱལཔོ་ལུ་ཞུ་ཡི་ཟེར་མས། ཚར་གཅིག་འབདཝ་ད་ལུ་རྒྱལཔོ་རིན་པོ་ཆེ་ཟེར། ནངས་པ་ཉིམ་ཤརཝ་ད་གཟིམ་ཅུང་ནང་ར་དེ་སྦེ་ར་བཞུགས། ཁམས་དུབ་སངས་ནི་གི་དོན་དག་ལུ་ཏེ་ནངས་པ་འབདན་ཉིམ་ཤརཝ་ད་ཡར་གཟིམ་ཅུང་གི་ཐོག་ཁ་ལུ་ད་ནི་ཏེ་ང་བཅས་བཟུམ་ཅིག་འབད་བ་ཅིན་ཏེ་གཟི་རལ་ཁང་བཟུམ་སྦེ་ཏེ་ཨ་ནི་སྦེ་ཉིམ་རྡེབ་སྡོད་ས་དེ་ལས་ཕྱོགས་བཞི་ལུ་གཟིགས་སྐོར་གནང་ས་གནམ་མེད་ས་མེད་ས་གོ་དགའ་ཏོག་ཏོ་ཡོད་དོ་མས། ཨ་ནི་ཁར་བྱོན་ཞིནམ་ལས་དེ་ལས་ཕྱོགས་བཞི་མཚམས་བརྒྱད་ལུ་ལྟདམོ་རེ་གཟིགས། དེ་ལས་ཏེ་ཁམས་དུབ་མི་འདི་ཚུ་ཡང་ཧིང་སངས་ས་བྱུང་། ཨ་ནི་སྦེ་ཚར་གཅིག་ཧིང་སངས་ས་སྦེ་བྱོན་གེ་མེན་ན་ཟེར། དེ་ལས་ཨ་ནཱ་ལྷོདཔ་ད་ལུ་ཡང་ཁྱོད་རའི་གི་ཕ་ཡུལ་ཁྱོད་རའི་གི་ཧེ་མ་གི་འདི་ཚུ་ཡང་སེམས་ཁ་ལུ་ཁྱོད་ཀྱིས་དྲན་དགོ་ཡང་མི་ཤེས་ཟེར། ད་ཨ་ནི་སྦེ་ཞུཝ་ད་ལུ་ཏེ་རྒྱལཔོ་འདི་གིས་ཨིན་པས། བློན་པོ་ཁྱོད་ཀྱིས་སླབ་དོ་བཟུམ་སྦེ་ཁྱིམ་ཐོག་ཁ་ལུ་ཚར་གཅིག་ཕེབས་གེ་ཟེར་ཏེ་ཨ་ནི་སྦེ་གསུངས་པས། ཏེ་ཨ་ནི་གི་ནངས་པ་ཕྱོགས་བཞི་མཚམས་བརྒྱད་ལུ་ལྟདམོ་གཟིགས། ད་ཨ་ནི་ཕ་ཡུལ་འདི་ཚུ་ཏེ་ཐུགས་ཁར་དྲན་འོང་ནུག། བློན་པོ་འདི་གིས་གནམ་མེད་ས་མེད་ཐབས་ཤེས་འདྲ་མ་འདྲ་ཅིག་ཏེ་ག་དེ་སྦེ་བཏོན། ཏེ་གེ་སར་ཁོ་རའི་གི་སེམས་ཁར་དྲན་རུང་ག་ནི་དྲན་ནི་མེད་པར་སྡོད་ཞིནམ་ལས་ཏེ་ཁོ་རའི་སེམས་ཁ་ལུ་ཨ་ནི་གི་སྐབས་ལུ་ཨ་ཙི་ཅིག་ཐུགས་ལུ་སྐྱོ་བ་ཅིག་ཆགས་ཡི་ཟེར་ཨིན། ཟེར་ཁོ་རའི་གི་སེམས་ཁ་ལུ་སེམས་ཨ་ཙི་ཅིག་འཁྲུལ་སྣང་ལ་ཅིག་མ་གཏོགས་ཅིག་བློ་སྦྱོང་གཞན་ག་ནི་དྲན་ནི་མེད། ཏེ་བློན་པོ་འདི་གནམ་མེད་ས་མེད་སེམས་འཁྲུལ་ཏེ་གི་སྦེ་དེ་ལས་ལོག་སྟེ་གི་སྦེ་དེ་ལས་མར་ཕོ་བྲང་ནང་བྱོན་སྦེ་བྱོནམ་ད་ལུ་ཏེ་ཕོ་བྲང་ནང་ལྷོདཔ་ད་དོ་རུང་བློན་པོ་འདི་གིས་ཏེ་རྒྱལཔོ་ལུ་དྲིས་ཡི་ཟེར་མས། ད་ཅི་ཡར་ཁྱིམ་གྱི་ཐོག་ཁ་ལུ་ཕོ་བྲང་གི་ཐོག་ཁ་ལུ་ལྟདམོ་གཟིགས་པར་བྱོནམ་ད་ལུ་ཏེ་མཐོང་སྣང་ག་ཅི་ར་གཟིགས་ཅི་ཟེར་ག་དེ་སྦེ་ར་ཐུགས་ཁར་ཆགས་ཡི་ཟེར་ཞུཝ་ད་ལུ་ཏེ་རྒྱལཔོ་གེ་སར་གྱིས་གསུངས་མས་ཟེར་མས། ཁོ་ཡང་ཨ་ཙི་སེམས་འཁྲུལ་ཏེ་གི་སྦེ་རོགས་གངས་ཀྱི་སེང་གེ་དཀརམོ་འདི་འདི་ནི་ཏེ་ཕ་ཡུལ་འདུག་ཟེར། ཕ་ཡུལ་གངས་ལུ་འགྲིམ་སྡོདཔ་མས་ཟེར། རོང་གི་དེ་ལུ་འབྲོང་འདི་ཚུ་རོགས་ཁྲ་ཡ་རྫ་ཟེར་ཁོ་རའི་གི་རྫ་རོང་ནང་ལུ་སྡོདཔ་ལས་དེ་ནི་རོགས་ཁོ་རའི་གི་ཕ་ཡུལ་འདུག་ཟེར། ནགས་ཚལ་སྦུག་ལུ་སྡོད་མི་གི་སྟག་འདི་ཚུ་བཙན་འདི་ནགས་ཀྱི་སྦུག་ལུ་སྡོད་དེ་གི་སྦེ་རོགས་ཁོ་གི་ཕ་ཡུལ་འདུག་ཟེར། ནམ་མཁའ་ལུ་འཕུར་བའི་བྱ་ཐང་དཀར་རྒོདཔོ་འདི་ཚུ་རོགས་དེ་ལས་ཏེ་བྱག་གི་སྦུག་ལུ་སྡོདཔ་ལས་ཏེ་ཁོ་ལུ་ཏེ་སྡོད་སའི་གི་ཕ་ཡུལ་ཚུ་འདུག་ཟེར། སེམས་མེད་ཉ་མོ་འདི་ཚུ་ཆུ་ནང་སྡོད་མི་གི་ཉ་འདི་ཚུ་རོགས་ཆུ་ནང་ལུ་སྡོད་དེ་དེ་ལས་ཏེ་དེ་ནང་ལུ་ཆུ་དང་རྒྱ་མཚོ་ཚུ་ནང་ལུ་སྡོདཔ་ལས་རོགས་ཁོང་ལུ་ཕ་ཡུལ་འདུག་ཟེར། དེ་ར་མ་ཚད་རོགས་གཞན་སེམས་ཅན་ག་ར་རང་རང་སོ་སོ་སེམས་ཅན་ཆ་མཉམ་ལུ་རང་རང་སོ་སོ་གི་ཕ་ཡུལ་རེ་ཕ་གཞིས་རེ་ཕ་ཁང་རེ་རེ་རེ་འདུག་ཟེར། མེདཔ་ག་ཡང་མིན་འདུག་ཟེར། ང་ཨིན་པས་ཟེར། ཕ་ཡུལ་ཟེར་བ་ཡང་མེད། ང་ལུ་ཕམ་ཟེར་བ་ཡང་མེད་པའི་སྡོད་མི་འདི་ ཏེ་ང་ལུ་ག་ནི་མ་མཐོང་སྨ་རེ། ང་སེམས་ཁར་ག་ནི་དྲན་མ་ཚུགས་ཟེར་ཨ་ནི་སྦེ་བཞུགས་ནུག་ཟེར་ཨིན་པས་ལགས། ད་དེ་ལས་ནི་གི་ནངས་པ་དེ་ལས་ཏེ་དོ་རུང་ཏེ་བློན་པོ་ཁ་དར་ཕྱེ་ནི་འདི་གིས་ཏེ་རྒྱལཔོ་གེ་སར་གྱི་སྐུ་མདུན་བཅར་སྦེ་འབད་ཞིནམ་དེ་ལས་ཏེ་ད་ཕོ་བྲང་གི་ཐོག་ཁ་ལུ་ཏེ་ཁམས་སངས་དང་འདྲཝ་ཅིག་སྦེ་ཡར་འཁྱིད་བྱོན་སྦེ་འབད་ཞིནམ་ད་ཨ་ནཱ་ལུ་བཞུགསཔ་ད་ལུ་དེ་ལས་ཏེ་ཁོང་གཉིས་ཨ་ནཱ་བཞུགས་སྦེ་ཏེ་དེ་ལས་ཏེ་ང་བཅས་འབད་བ་ཅིན་ཁམས་འདི་ཚུ་སངས་སྦེ་ཨ་ནི་སྦེ་བཞུགསཔ་ད་ལུ་ཏེ་དེ་ནང་ལུ་ཏེ་ཕྱོགས་གཅིག་གི་ཁ་ཐུག་ལུ་ཏེ་ཧེ་མ་ནི་དམག་རྐྱབ་སྟེ་འབདཝ་འབད་ནི་འདི་གིས་ཏེ་རྡོ་ཆག་གྲུམ་གྲུ་བཞི་ཅིག་འདུག་ཟེར་ཨིན་པས་ལགས། ཨ་ནི་ཁ་ལས་མར་ལུ་གནམ་ཁ་ལས་མར་ལུ་ག་ཏེ་ལས་འོང་མི་གུས་པ་ཨིན་ཟེར་བ་ཅིན་བྱ་གི་གྱིབ་མ་ནཱ་ཡོམ་ཡོམ་བཏང་སྟེ་གི་སྦེ་ད་ཨ་ནི་སྦེ་ཕོག་ཅི་ཟེར་ཨིན་པས་ལགས། ཝ་བློན་པོ་འདི་གིས་ག་ཅི་ཟེར་མི་འདི་ན་སྨོ། ཨ་རྟག་དང་མ་འདྲ་བའི་གི་ཏེ་བྱ་གི་གྱིབ་མ་བྱ་སྦོམ་ཟེར་མནོ་ཁོ་གིས་ནམ་མཁའ་ལྟ་ཡར་ལྟཝ་ད་འབད་བ་ཅིན་ཁྱིམ་གྱི་ཐོག་ཡུལ་ལས་མར་གླིང་གི་བྱ་ཁྲུང་ཁྲུང་སྤུན་གསུམ་འདི་ཨིན་པས་ཟེར་མས། ད་ཨ་ནི་ཁོ་གིས་ཤེས་དོ་མས། བློན་པོ་འདི་གིས་ཏེ་གེ་སར་གྱི་སྐོར་ལས་ཁོ་གེ་སར་དད་པ་ཡོད་མི་ཅིག་མས་པ། ཧེ་མ་ལས་གླིང་གི་ག་ར་ཆ་རྒྱུས་འདུག་པ་ཁོ་གིས། ད་ཨ་ནི་འབད་ནི་འདི་གིས་གླིང་གི་ཡུལ་ལུ་ཡོད་མི་གི་བྱ་ཁྲུང་ཁྲུང་སྤུན་གསུམ་འདི་ཨིན་མས་ཟེར་ཁོ་གིས་ཧ་གོ་ཞིནམ་ལས་དེ་ལས་ཏེ་བློན་པོ་ཁ་དར་ཕྱེ་ནི་འདི་གིས་གླིང་གི་བྱ་འདི་ཚུ་ལུ་ཏེ་ངོ་ཤེས་ཞིནམ་ལས་དེ་ལས་ཏེ་ཁོ་མནོ་བསམ་བཏང་ཡི་ཟེར་མས། ཁོ་དེ་ལས་བློ་འགྱོད་ཅིག་སྐྱེས་ཅི་ཟེར་མས། ཁོ་ཚ་གྱང་ཅིག་ལངས་ཅི་ཟེར་མས། ཨ་ཁ་ཁ་ཟེར། ད་གླིང་གི་བྱ་འདི་ཚུ་དེ་སྦེ་ཁ་ཕྱེཝ་ད་མ་གཏོགས་ཅིག་བཏང་ནི་མེད་སྨ་རེ་ཟེར། ད་ག་ཅི་ཟེར་མི་འདི་ཨིན་ན་སྨོ་ཟེར་མནོ་བསམ་བཏང་སྟེ་གི་སྦེ་དེ་ལས་ཏེ་ཁོ་གིས་གེ་སར་རྒྱལཔོ་ལུ་ཞུ་ཡི་ཟེར་མས། ཡ་གླིང་སེང་ཆེན་ནོར་བུ་དགྲ་འདུལ་གེ་སར་རྒྱལ་པོ་གེ་སར་རྒྱལ་པོ་ལགས་ཟེར། ད་ཡར་ཚར་གཅིག་གཟིགས་ད་ཟེར། ཡ་ནམ་མཁའ་ལས་མར་འཕུར་འོང་མི་གི་བྱ་འདི་ཚུ་ཁྱོད་ཀྱིས་ངོ་ཤེས་པས་ག་ཟེར། ཨ་ནཱ་དེ་སྦེ་ཚར་གཅིག་གཟིགས་སྨ་རེ་ཟེར་ཞུཝ་ད་ལུ་དེ་ལས་ཏེ་གེ་སར་རྒྱལཔོ་འདི་གིས་ཏེ་བྱ་འདི་ཚུ་ལུ་ཏེ་ང་བཅས་འབད་བ་ཅིན་མིག་ཏོ་མ་པ་ལས་མ་བཙུམ་པར་སྤྱན་མ་པ་ལས་ར་མ་བཙུམ་པར་སྦེ་བྱ་འདི་ཚུ་ཐད་རི་བ་རི་སྦེ་གཟིགསཔ་ད་ལུ་ཏེ་དོ་རུང་ཁོ་གི་སེམས་ཁར་དྲན་མ་ཚུགས་ཟེར་སླབ་མས། ཏེ་བློ་འདི་དེ་སྦེ་གསུངས་པས་ཟེར་མས། དཔའ་བོ་ཟེར། བྱ་འདི་ཚུ་ཏེ་ང་ག་ཏེ་ངོ་ཤེས་ནི་ཏེ་ཟེར་བས། ཏེ་བྱ་མར་ནམ་མཁའ་ལུ་འཕུར་མི་བྱ་ཡོད་ཟེར་ཅིག་ཏེ་ག་དེ་སྦེ་ངོ་ཤེས་ནི་ཟེར། བྱ་ལེ་ཤ་འོང་ཟེར་ཏེ་ཨ་ནི་སྦེ་གསུངས་པས། ཏེ་དེ་ལས་ཏེ་ག་ནི་གསུང་ནི་མིན་ནུག་ཟེར་མས། ཏེ་ཁོ་རའི་སེམས་འཁྲུལ་ཏེ་ཐུགས་འཁྲུལ་ག་ཅི་དྲན་མ་ཚུགས་པས། དེ་ལས་ཏེ་མིག་ཏོ་ནང་ལས་མིག་ཆུ་ཐོན། ཏེ་དེ་ལས་ཏེ་ཨ་ནི་སྦེ་སེམས་ཨ་ཙི་ཙི་སྐྱོ་སྣང་ལངས་མས་ཟེར་མས། ཐུགས་འཁྲུལ་གྱི་འཁྲུལ་སྣང་ཅིག་ལངས་ཏེ་གི་སྦེ་སེམས་འཁྲུལ་སྣང་ལངས་ཏེ་གི་སྦེ་བྱ་འདི་ཚུ་མཐོངམ་ད་ཨ་ནེམ་ཅིག་ཐོན། ཏེ་སེམས་འཁྲུལ་སྣང་ལངས་པའི་ངང་ལས་ཏེ་མིག་ཏོ་ནང་ལས་མིག་ཆུ་ཐོན་སྦེ་མ་གཏོགས་ཅིག་ལུ་བྱ་འདི་ཚུ་གླིང་གི་བྱ་ཨིན། དེ་ལས་ག་ཏེ་ལས་འོང་བའི་ཨིན་ན་ར་རྩ་དང་པོ་ལས་མ་ཤེས་པའི་ངང་ལས་གསུངམ་ད་ལུ་དེ་ལས་བློན་པོ་ཁ་དར་ཕྱེ་ནི་འདི་གིས་དེ་ལས་ཏེ་བྱ་འདི་ཚུ་ལུ་ཏེ་གྱིབ་ཁ་བགོ་སྦེ་འབད་ཞིནམ་དེ་ལས་ཏེ་བྱ་ལུ་ཏེ་ལོ་རྒྱུས་དྲི་དོ་ཨིན་ཟེར་མས། གཏམ་དང་ལོ་རྒྱུས་ཁོ་གིས་ངོ་ཤེས་ནི་འདི་གིས་ཡ་ཟེར། ཁྱེད་གླིང་གི་བྱ་ཆ་ཁྱབ་ད་རེས་ནཱ་འོང་མི་གི་དོན་དག་ག་ཅི་སྨོ་ཟེར། གླིང་གི་ཡུལ་འདི་ཁམས་བཟང་ཏོག་ཏོ་སྦེ་འདུག་ག་ཟེར། ག་དེ་སྦེ་སྟབས་མ་བདེཝ་འདུག་ག་ཟེར། ཁྱེད་ལྷ་བྱ་ནཱ་འོང་དགོ་མི་དོན་དག་ཚུ་ག་ཅི་སྨོ་ཟེར་གྱི་ལོ་རྒྱུས་འདི་ད་ཨ་ནི་དེ་ལས་ཏེ་གླུ་ཅིག་བཏང་ཡི་ཟེར་མས། ཨ་ནི་གླུ་གི་ཐོག་ལས་སྦེ་ཏེ་ཁོ་གིས་བཏང་ཡི་ཟེར་ཨིན་པས། ཨོཾ་མ་ཎི་པདྨེ་ཧཱུྃ་ཟེར། གླུ་ཨ་ལ་ཐ་ལ་ཐ་ལ་རེད་ཟེར། ཐ་ལ་གླུ་ཡི་ལེན་ལུགས་རེད་ཟེར། ད་གླུ་འདི་ལུ་ཏེ་གླུ་ལེན་ལུགས་གླུ་ལེན་ཐངས་གླུ་མ་འདྲཝ་ལེ་ཤ་ལེན་ནི་ཡོད་ཟེར་ཨིན་པས་ལགས། རང་སེམས་སྐྱོ་སྡོད་པའི་སྐབས་སུ་ཏེ་རང་གི་སེམས་སྐྱོ་ཡི་གི་སྐྱོ་གླུ། དེ་ལས་རང་གི་སེམས་སྐྱོ་སྡོདཔ་ད་ལུ་རོགས་ཀྱི་སེམས་སྐྱོ་རུང་སྐྱོ་རང་གི་སེམས་སྐྱོ་རུང་སྐྱོ། ཨ་ནི་སྦེ་གི་དེ་ལས་སེམས་གསོ་ནི་གི་དེ་ལས་སེམས་གསོ་ཡི་གི་གླུ་ཟེར། དེ་ལས་ཏེ་སྐྱིད་པ་ཅིན་དགའཝ་སྐྱིདཔ་འཛོམས་ད་ལུ་སྐྱིད་པའི་གི་སྐྱིད་གླུ། ཇ་དང་དགའ་བ་ཅིན་དགའ་ཡི་གི་དེ་ལས་ཏེ་དགའ་གླུ། ཇ་དང་ཆང་འཐུང་བའི་སྐབས་སུ་ལུ་ཏེ་ཇ་དང་ཆང་གི་གླུ་ཟེར་ཨ་ནི་སྦེ་མ་འདྲཝ་ལེ་ཤ་ལེན་ནི་ཡོད་ཟེར་མས། སེམས་སྡུག་པའི་སྐབས་ཀྱི་ཏེ་སྡུག་པའི་གི་གླུ་ལེན་ནི་ཡོད་ཟེར་ཨིན་མས་ལགས། ད་ད་རེས་འདི་སེམས་དགའ་ཡི་གླུ་ཡང་མེན། སྐྱོ་ཡི་སྐྱིད་པའི་གི་གླུ་ཡང་མེན་མས་ཟེར་མས། ཅ་ཆས་འདོད་དགུ་འཛོམས་པའི་གི་གླུ་ཡང་མེན་མས་ཟེར་མས། ད་རེས་སེམས་སྡུག་སྟེ་གི་སྦེ་ཡིད་མུག་པའི་གི་སྐྱོ་གླུ་ཨིན་ཟེར་མས་གླུ་འདི་ལགས། ང་ངོ་མ་ཤེས་པ་ཅིན་ད་ཁོ་རའི་གི་བཤད་པ་རྐྱབ་མས། ཨ་ནཱ་ལུ་ཁོ་ཨ་ནི་བློན་པོ་ཁ་དར་ཕྱེ་ནི་ཟེར་མི་འདི་ང་ཧེ་མ་ཡུལ་རོང་ཡུལ་ཟེར་ཨ་ནཱ་ལས་ཨིན་ཟེར་མས། རོང་ཡུལ་ལུ་ཏེ་རོང་ཡུལ་གཉིས་ཡོད་ཟེར་མས། རོང་ཡུལ་སྟོད་དང་སྨད་ཟེར་ཡར་ཐག་དང་མར་ཐག་ཟེར་ཡོད་རུང་མས། སྟོད་དང་སྨད་ཟེར། ཨ་ནི་གི་ནང་ན་ལས་དེ་ལས་ད་ཨ་ནི་གི་དུས་ཀྱི་རོང་བློན་ཁ་དར་ཕྱེ་ནི་ཟེར་མི་འདི་ཨིན་ཟེར་ཨིན་པས་ལགས། ད་ང་ངེ་གི་ལོ་རྒྱུས་ཆ་ཚང་ཅིག་ཁྱོད་ལུ་བཤད་པ་ཅིན་ང་ཡང་མི་ཕལ་པ་འདི་མེན་ཟེར་མས། ང་རོང་གི་ནང་ལུ་རོང་གི་རྒྱལཔོ་རྒྱལ་བ་དབུ་དཀར་ཟེར་མི་འདི་གི་སྲས་ཨིན་ཟེར་མས་ང་ཡང་། ཏེ་ང་ལོ་13ལོན་སྡོད་པའི་གི་སྐབས་ལུ་ད་ཨ་ནི་ཁོ་རའི་གི་རྒྱལཔོ་ཁོ་གི་ཨ་ནི་ཁོ་རའི་གི་ཡབ་ཨ་རྒྱལ་ཟེར་མི་འདི་གིས་ཏེ་རྒྱལ་བ་དབུ་དཀར་ཟེར་མི་འདི་གིས་ཏེ་ཁོ་དང་ཨ་ནི་རོང་བཟའ་ཨ་ནི་མེ་བཟའ་འབུམ་སྐྱིད་གཉིས་ཏེ་དང་ཕུ་དུ་བ་མེ་ཏོག་འཐུ་བར་འགྱོ་ཟེར་ཨ་ནི།